ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཤུལ་ལུ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་རྩེ་ལུ་ཐོག་གསུམ་འབད་མི་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་རྐྱབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་ཁྲོམ་དེ་ཡང་སང་ཕོད་རྐྱབ་ཚར་བའི་གི་རྩིས་ཨིན་མས། ད་རེས་བསམ་རྩེ་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ཁར་གཞི་རྟེན་མཐུན་རྐྱེན་ལེགས་ཤོམ་མེདཔ་ལས་ཚོད་བསྲེ་བཙོང་མི་ཚུ་འཚེབ་ཚ་སྟེ་ལཱ་ཁག་རྐྱབ་དོ་ཡོདཔ་མ་ཚད་ཨེབ་ད་རྐྱབ་སྟེ་སྡོད་ས་མཐོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སོ་ནམ་པ་ཚུ་ཡང་གཟའ་ཟླཝ་ཨ་རྟག་ར་ཐོན་སྐྱེད་ཚུ་སྒེར་གྱི་ས་ཆ་ནང་གུ་སྤུབས་ཏེ་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་རྫོང་ཁག་གི་ཁྲོམ་གྱི་རྒྱབ་ལུ་ཡོད་པའི་ཚོད་བསྲེ་ཁྲོམ་རྙིངམ་གི་ས་གོ་ནང་ཟད་འགྲོ་དངུལ་ཀྲམ་ས་ཡ་45དེ་ཅིག་གནས་པའི་ཚོད་བསྲེ་ཁྲོམ་ཐོག་གསུམ་འབད་མི་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། ཏེ་ཁྲོམ་གསརཔ་འདི་ས་ཆ་ཨེ་ཀར་1ལྷགཔ་ཅིག་ནང་རྐྱབ་ནི་ཨིནམ་ད་དེ་གི་འོག་ཐོག་ལུ་ཚོད་བསྲེ་བཙོང་མི་60དང་70གི་བར་ན་ཤོངམ་ནི་ཨིན་མས། ད་རུང་ཐོག་རེ་ནང་ཚོད་བསྲེ་ཚུ་བཞག་སའི་མཛོད་ཁང་ཚུ་རྐྱབ་ནི་ཨིནམ་མ་ཚད་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་བཙུགས་འོང་ཟེར་བཤད་ཅི། དེ་བཟུམ་སྦེ་ཤ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཡང་སོ་སོ་སྦེ་བཟོ་ནིའི་ལཱ་འགོ་འདུག། ཏེ་ཚོད་བསྲེ་ཁྲོམ་གྱི་ཐོག་གསུམ་པ་འདི་སྟོངམ་སྦེ་བཞག་ཞིནམ་ལས་ཤུལ་ལས་དགོས་མཁོ་དང་འཁྲིལ་ལག་ལེན་འཐབ་ནིའི་འཆར་གཞི་ཨིནམ་ད་ཚོད་བསྲེ་ཁྲོམ་གྱི་ཕྱི་ཁ་ལུ་སྣུམ་འཁོར་60དེ་ཅིག་ཤོང་པའི་ས་གོ་ཅིག་བཟོ་ནི་ཨིན་ཟེར་བཤད་ཅི། ཚོད་བསྲེ་ཚོང་རྐྱབ་མི་ཚུ་གིས་སླབ་མིའི་ནང་ཁྲོམ་གསརཔ་འདི་གིས་ཁོང་ཆ་ཁྱབ་ལུ་ཕན་ཐོགས་ནི་ཨིནམ་མ་ཚད་ཚོད་བསྲེ་ཉོ་བར་འོང་མི་ཚུ་ཡང་སྟབས་བདེ་ཏོག་ཏོ་འོང་ཟེར་ཨིན་མས། ཏེ་ད་ཚོད་བསྲེ་བཙོང་ས་གོ་འདི་ཏེ་རོགས་ད་གཞོན་ཁ་བཟུམ་སྦེ་སྟབས་ཅིག་སྦེ་ཏེ་ནཱ་གསརཔ་ཅིག་ཏེ་རྐྱབ་ནི་གི་འགྱོ་ནི་གི་འཆར་གཞི་འདུག། ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ད་གཙོ་ཆེ་ད་འབདཝ་ད་ཏེ་ནི་ཚོད་བསྲེ་བཙོང་ས་འདི་པུ་ར་སྟབས་ཅིག་སྦེ་ཚོད་བསྲེ་ཤིང་འབྲས་ཨ་ནི་ཚུ་ག་སྟབས་ཅིག་སྦེ་བཙོང་སའི་ས་གོ་འབད་བ་ཅིན་ཏེ་ག་ར་གུ་སྟབས་བདེ་ཏོག་ཏོ་སྦེ་ཏེ་གོང་ཚད་ཀྱི་ཐད་ཁར་ཏེ་ད་ག་ཡང་འདྲ་མཉམ་མེད་ཅོག་ར་གཅིག་སྦེ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཡར་ཡར་མར་མར་འགྱོཝ་ལས་ཏེ་གོང་ཚད་ཕར་དང་ཚུར་སྦེ་སྟབས་མ་བདེ་ཁག་ཁ། བསམ་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྒེར་གྱི་ས་ཆ་ཚོད་བསྲེ་བཙོང་སའི་ས་གོ་འདི་ནང་སྒྲིང་ཁྱིམ་ཚུ་རྐྱབ་ནི་གི་ལཱ་འགོ་ཡོདཔ་ལས་ཚོད་བསྲེ་ཁྲོམ་གསརཔ་རྐྱབ་ནིའི་ལཱ་ཚུ་དུས་ཚོད་ཁར་ཀྲིག་ཀྲི་འགོ་བཙུགས་ཡི་ཟེར་བཤད་ཅི། ཏེ་འགོ་དཔོན་ཚུ་གིས་ཧེ་མ་ཚར་གཅིག་ཚོད་བསྲེ་ཁྲོམ་གསརཔ་འདི་མཆོད་རྟེན་གྱི་ས་གནས་ནང་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་གི་རྩ་བར་རྐྱབ་ནི་སྦེ་ཁ་སླབ་ཡོད་རུང་དེ་ཁར་ས་ཆ་མ་ལང་པའི་དཀའ་ངལ་ལས་བརྟེན་ས་གོ་འདི་སོར་དགོཔ་ཐོན་ནུག། ཚོད་བསྲེ་ཁྲོམ་གསརཔ་རྐྱབ་ནི་གི་ལཱ་འདི་ཡང་ཧེ་མའི་ཟླཝ་ལས་འགོ་བཙུགས་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་བསམ་རྩེ་ལུ་ཚོད་བསྲེ་གི་ལཱ་འབད་མི་དང་ཚོང་ལཱ་འབད་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་གི་དགོན་སྤུངས་དང་དགའ་མོང་གཡུས་ཚན་ཚུ་ནང་ཉིནམ་ཨ་རྟག་ར་ཆུའི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཆུའི་གཙོ་རིམ་ལས་རིམ་དང་འབྲེལ་ཏེ་ཆུའི་པམཔ་གི་ལས་འགུལ་གསརཔ་ཅིག་གྲུབ་ཡོདཔ་ལས་བརྟེན་ཏེ་ཨིན་མས། ཤུ་མར་རྒེད་འོག་དགའ་མོང་དང་དགོན་སྤུངས་ཀྱི་མི་སེར་ཚུ་ཁོང་རའི་ཆུའི་པམཔ་གསརཔ་ཡོད་ས་ལུ་འཛོམས་ཡོདཔ་ད་དེ་ཁར་ལུ་རྒཔོ་དང་རྫོང་ཁག་གི་འགོ་དཔོན་ཚུ་གིས་པམཔ་དེ་ག་དེ་སྦེ་ལཱ་བཀོལ་དགོཔ་ཨིན་ན་འགྲེམས་སྟོན་འབད་ནུག། ཏེ་ཆུ་བསུབ་ཚུ་ཡང་བཏོན་ཏེ་ཡོདཔ་ད་ཆུ་བཀལ་ནི་དང་བཀྲམ་ནི་གི་ལཱ་ཚུ་འཛིན་སྐྱོང་འབད་ནིའི་དོན་ལུ་འཕྲུལ་ཆས་ཧེནཌ་སེཊ་ཚུ་ཡང་བྱིན་ཡོདཔ་ཨིན་མས། ཆུ་གཉེར་པ་གསུམ་བཀལ་ཏེ་ཡོད་ཟེར་ཞུ་ནི་ལགས། ཨ་ནི་འདི་གིས་ཡང་བདུན་ཕྲག་གཅིག་ལུ་ཆུ་ཚར་རེ་སྦེ་བཏང་ནི་ཁས་བླངས་ཕུལ་དོ་ཟེར་ཞུ་ནི། ད་བདུན་ཕྲག་རེ་ལུ་ད་ཆུ་ཚར་རེ་གི་མི་སེར་འདི་ཚུ་དཀའ་ངལ་སེལ་མ་ཚུགས་པ་ཅིན་ཏེ་ཚར་གཉིས་གཉིས་ཨ་ནི་སྦེ་བཏང་ནི་གི་ད་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ལས་བརྟེན་ནོར་ཚུ་ལུ་ཆུ་ཡང་ལངམ་སྦེ་བྱིན་མི་ཚུགས་པས། དེ་མ་ཚད་སོ་སོ་གི་ལཱ་ཡང་འབད་མི་ཚུགས་པས། ད་ལས་ཕར་ཁྱིམ་ཡང་གཙང་ཏོག་ཏོ་སྦེ་བཞག་ཚུགས་པའི་རེ་བ་ཡོད། ཆུ་ལངམ་སྦེ་འོང་ནི་ཨིནམ་ལས་ཚོད་བསྲེ་གི་ལཱ་ཡང་ཧེ་མ་བ་ལྷགཔ་སྦེ་འབད་ནི་གི་མནོ་བསམ་བཏང་དོ། ཏེ་ཆུའི་པམཔ་དེ་གིས་བདུན་ཕྲག་རེ་ནང་ཀ་ཁ་ལས་ཆུ་ཚར་རེ་འཐེན་ཏེ་ཆུ་མཛོད་ནང་བསྐྱལ་ནི་ཨིནམ་ད་དེ་ཁ་ལས་ཁྱིམ་ཚུ་ནང་བཀྲམ་ནི་ཨིན་མས། གི་པམཔ་སི་ཊེ་ཤཱན་གསུམ་དེ་ཅིག་ཀི་ལོ་མི་ཊར་འབད་བ་ཅིན་2་ལྷག་ཙམ་ཅིག་གི་ས་ཁོངས་ནང་ལུ་བཙུགས་ཏེ་གི་སྦེ་དཀའ་ངལ་འདི་ཚུ་ག་ར་སེལ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ད་འཆམ་ཁྱིམ་འདི་ཚུ་གི་ཁོང་མི་སེར་འདི་ཚུ་གིས་ར་སྦེ་དེ་བ་སྦོམ་སྦེ་དཀའ་ངལ་ཐོན་པ་ཅིན་ང་བཅས་རྫོང་ཁག་དང་གཞུང་ལུ་ཞུ་ནི་གི་འཆར་གཞི་དང་སྲིད་བྱུས་འདི་ཚུ་ཨ་ནི་སྦེ་བརྩམས། ཏེ་མི་འདི་ཚུ་སྦེ་གོ་ཨ་ནི་སྦེ་སྤྲོད་སྦེ་ད་རིས་འདི་རྩིས་སྤྲོད་ཨིན་ཟེར་ཞུ་ནི་འདི་ལགས། དངུལ་ཀྲམ་ས་ཡ་15་ལྷགཔ་ཅིག་གནས་པའི་ལས་འགུལ་འདི་གིས་དགོན་སྤུངས་ཤ་ལི་སྤྱི་འོག་གི་ཁྱིམ་གུང་པ་100་མ་ལངམ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐིམ་ཕུག་ལུ་ཡོད་པའི་NLD་སྦྱོང་བརྡར་སྤེལ་ཁང་དང་གཅིག་ཁར་མཉམ་འབྲེལ་འབད་དེ་འབྲུགཔ་100་ལས་ཅིག་མི་ཚུ་ལུ་འབྲུག་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། རྩི་རང་ལུ་བདུན་ཕྲག་གཅིག་གི་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ད་སྦྱོང་བརྡར་འདི་ཡང་བདེ་སྲུང་རིག་རྩལ་ལས་རིམ་དང་ཡོངས་གྲགས་ཅན་གྱི་ཟ་ཁང་ཅིག་ནང་བཞེས་སྒོ་འབད་དེ་ལོ་14་ལྷགཔ་ཅིག་གི་ཉམས་མྱོང་ཡོད་མི་ཚེ་རིང་སྒྲོལ་མ་གིས་འགོ་ཁྲིད་འབད་དེ་བྱིན་ནུག། ཁོང་ཆ་ཁྱབ་ཀྱིས་ཟ་ཁང་ནང་ལཱ་འབད་མི་དང་ནང་གི་ཨམ་སྲུ་དེ་ལས་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་ལུ་རྒྱལ་སྤྱི་དང་འབྲུག་པའི་བཞེས་སྒོ་ལྷམ་30་དེ་ཅིག་འབད་ཐངས་ཚུ་སྟོན་བྱིན་ཡོདཔ་ཨིན་མས། ད་རེས་ནངས་པ་ཨ་ནི་བཟུམ་རིག་རྩལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཤེས་ཡོན་མེད་དེ་གིས་ར་འབད་རུང་ང་བཅས་ར་འཛམ་གླིང་འདི་བཟུམ་ཅིག་ནང་ལྷོདཔ་ད་ང་བཅས་ར་མི་ཚེ་སྐྱོང་ཚུགསཔ་སྦེ་སྡོད་ཚུགས་ནི་ཨིན་མས་ལགས། ཟླཝ་གཉིས་གསུམ་དེ་ཅིག་རྒྱབ་ཁ་ལས་ཟ་ཁང་ཅིག་བཙུགས་ནི་སྦེ་འཆར་གཞི་ཅིག་ཡོད་ལགས། ཏེ་དེ་ཐོག་ཁར་ཨ་ནི་བཟུམ་ཅིག་ཊེ་ནིང་འདུག་ཟེར་སླབ་སྟེ་ཧིང་གི་སྤྲོ་བ་ཅིག་སྐྱེས་སྦེ་ཏེ་གོ་སྐབས་ཅིག་ལེན་འོང་ཡི་ལགས། སོ་སོ་ཚོདམ་འདི་ཚུ་འདི་ད་ང་བཅས་ར་བྷུ་ཊཱན་བུ་ཌིསཊ་གི་ཌིཤ་འདི་ཤེས་པས་པ་ལགས། ཨ་ཙི་ད་པི་ཛ་ལོ་ཀེག་ལོ་ཨ་ནི་བཟུམ་འདི་ཚུ་ཨ་ཙི་མངམ་ཧ་གོ་ཡི་ལགས། དེ་བཟུམ་མའི་སྦྱོང་བརྡར་ཅིག་ཁ་ཙ་ཁ་ཉིནམ་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་ནུག། ཏེ་ནངས་པ་གནངས་ཚེ་མ་འོངས་པ་ནང་ཕྱི་རྒྱལ་གྱི་མི་ག་ཏེ་གུ་ཏེ་འཛམ་གླིང་ག་ཏེ་གི་མི་ནང་ལུ་འོང་ནི་ཨིན་ཟེར་བྱོན་ནི་ཨིན་ཟེར་ང་བཅས་ཀྱིས་ཤེས་ཅི་སྨོ་ལགས། ཨ་ནི་འབད་ནི་དེ་གིས་ད་ཕྱི་རྒྱལ་གྱི་མི་བྱོནམ་ད་ལུ་ནངས་པ་གནངས་ཚེ་ཏེ་ཨ་ནི་ང་བཅས་བྱོནམ་ད་ལུ་བཞེས་སྒོ་མ་འདྲཝ་མ་འདྲཝ་དྲང་ནི་གི་གོ་སྐབས་གནམ་མེད་ས་མེད་ཐོབ་ཅི་ལགས། ང་བཅས་མ་པ་དུམ་གྲ་རེ་འདི་ང་བཅས་ཀྱིས་ཤེས་པས་པ་ལགས། བཟོ་ཤེས་པས། ཨིན་དེ་གིས་འབད་རུང་ད་རུང་ཨ་ནི་ཁོང་ཨ་ནི་ཚོདམ་བཟོ་སྟེ་གིས་འབད་རུང་ལྟོ་བཟོ་སྟེ་གིས་འབད་རུང་ཕར་དྲང་ཐངས་ལས་འབད་རུང་ཕར་གེམ་འདི་ཚུ་དྲང་ཐངས་ལས་འབད་རུང་ད་ཨ་ཙི་ང་བཅས་ཀྱིས་ཨ་རྟག་འབད་མི་འདི་དང་ཁྱབ་ད་ལུ་སོ་སོ་སྦེ་འདུག་པ་ལགས། དེ་ལས་ལྟོ་བཟོ་ནི་འབད་རུང་ཕར་ཚོདམ་ནང་ལུ་ག་ཅི་བླུག་དགོཔ་ཨིན་ན་དང་པ་ག་ཅི་འབད་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་ཁོང་གོ་རིམ་སྦེ་འདུག་པ་ལགས། ང་བཅས་འབད་བ་ཅིན་ཨ་ནི་ལུ་ག་བླུག་བཏུབ་མི་ཅིག་ག་ར་ཡོད་མེདཔ་ག་ར་ཨ་ནི་བླུག་སྦེ་ང་བཅས་ཀྱིས་བཟོ་སྦེ་ཨ་ནི་སྦེ་དྲང་འདུག་པ་ལགས། སྦྱོང་བརྡར་བྱིན་མི་ཚེ་རིང་སྒྲོལ་མ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་མ་རྩ་བཙུགས་མི་ཚུ་འོང་མི་དང་བསྟུན་རྒྱལ་སྤྱིའི་བཞེས་སྒོ་ཚུ་མཁོ་འདོད་བསྐྱེད་མི་ཡང་མང་སུ་སྦེ་ཐོན་དོ་འོང་ཟེར་ཨིན་མས། དེ་འབདཝ་ལས་བཞེས་སྒོ་འབད་ཐངས་ཚུ་ལྷབ་པ་ཅིན་ཁོང་རའི་ཚོང་ལཱ་ལེགས་ཤོམ་འགྱོ་སྟེ་འོང་འབབ་ཡར་སེང་འབད་ནི་ལུ་ཕན་ཐོགས་ཟེར་བཤད་ཅི། བིཛ་ནེསི་ལུ་འདི་ཕན་ཐོགས་ར་ཐོགས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ང་གིས་ཨ་ནི་ཨེ་པི་ཊའི་ཛར་མེན་ཀོརསི་ཌི་ཛརཊ་ཟེར་དབྱེ་བ་གསུམ་ཡོད་པའི་ནང་ལས་འདི་ཚུ་ག་ར་ད་སུབ་དང་ས་ལཌ་འདི་བཟུམ་སྦེ་ཨ་ནི་མེན་ཀོརསི་འདི་ཚུ་དེ་ལས་ཌི་ཛརཊ་སླབ་པ་ཅིན་ཀེག་དང་ཀྲིམ་ཀེ་ར་མེལ་སླབ་པའི་ཌི་ཛརཊ་ལྷམ་པ་མ་འདྲཝ་ག་ར་བཙུགས་ད་ལུ་ད་ཨ་ནཱ་ལས་ཁོང་ར་ག་དེ་སྦེ་སརབ་འབད་དེ་འབད་རུང་སྟབས་བདེ་ཏོག་ཏོ་ཟ་ཁང་སྦོམ་ནང་བཙུགས་ཏེ་འབད་རུང་ཧོ་ཊེལ་སྦོམ་ནང་སརབ་འབད་དེ་འབད་རུང་ཟ་ཁང་ཆུང་ཀུ་བཙུགས་ཏེ་འབད་རུང་འདི་ག་ཅི་ཡང་འགྱོ་བཏུབ་ནི་ཨིན་ཟེར་ཞུ་ནི། དེ་བཟུམ་མའི་སྦྱོང་བརྡར་ཚུ་དགེ་ལེགས་ཕུག་དང་རྩི་རང་གིས་མ་དོ་བར་བུམ་ཐང་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་དང་གཞལམ་སྒང་ལུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་མ་ཧ་རི་ཤི་མར་ཀན་དེ་ཤྭ་ར་གཙུག་ལག་སློབ་སྡེ་ནང་གསོ་བའི་དཔེ་ཆ་ལྟ་མི་འབྲུག་པའི་སློབ་ཕྲུག་དན་ཇི་ཏ་མང་གིས་ལོ་གཅིག་གི་སློབ་ཕྲུག་དྲག་ཤོས་ཀྱི་རྟགས་མ་དང་གཅིག་ཁར་གསེར་གྱི་རྟགས་མ་10ཐོབ་ཡོདཔ་ཨིན་མས། ཏེ་དན་ཇི་ཁོ་ར་བློ་ལྡན་གཞི་ཚོགས་ཀྱི་སློབ་གཉེར་གྲོགས་རམ་བརྒྱུད་དེ་ད་རེས་སློབ་རིམ་མཐོ་རིམ་ལོ་ངོ་གསུམ་པ་ནང་ལྷབ་པའི་བསྒང་ཨིན་མས། ཏེ་དན་ཇི་གིས་རྟགས་མ་བསྡོམས་17དང་སློབ་ཕྲུག་དྲག་ཤོས་ཀྱི་རྟགས་མ་ཡང་ཐོབ་སྟེ་ཡོདཔ་ལས་གཙུག་ལག་སློབ་སྡེ་དེ་ནང་གི་མཐོ་རིམ་ལོ་ངོ་མཇུག་གི་སློབ་ཕྲུག་ཚུ་དང་ཕྱདཔ་ད་ལུ་དྲག་ཤོས་ཀྱི་མིང་གཏམ་ཐོབ་མི་སྦེ་ཐོ་ནང་ཚུད་ཡོདཔ་ཨིན་མས། དེ་བཟུམ་མའི་རྟགས་མ་དང་དེ་ལས་ངོས་འཛིན་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ལགས། ད་དེ་སྦེ་ཐོབ་ཟེར་འདི་རེ་བ་འདི་མ་ཏེ། ད་ཨིན་དེ་འབད་ཟེར་ཅི་རུང་ད་ངེའི་ཕམ་དང་སྤུན་ཆ་དེ་ལས་མི་དབང་མངའ་བདག་རིན་པོ་ཆེ་དེ་ལས་བློ་ལྡན་ཕའུན་ཌེ་ཤཱན་དེ་ལས་འབྲུག་མི་ཡོངས་ག་ར་གིས་ད་ད་ལྟོ་ཚུན་གྱི་རིང་ང་བཅས་ད་སློབ་ཕྲུག་ནཱ་ཕྱི་རྒྱལ་ཁབ་དཔེ་ཆ་ལྷབ་སྡོད་མི་ཚུ་གིས་དེ་ལས་ད་རྒྱབ་སྐྱོར་དང་དེ་ལས་ང་བཅས་ལུ་ལེགས་ཤོམ་སྦེ་ད་ལྟོ་ཚུན་བལྟ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་3པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི། མནའམ་གཏོང་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི། ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་གི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི། ཁྱིམ་རབ་གནས་འབད་ནི། ཁྱིམ་གསརཔ་ནང་འཛུལ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་ལེགས་པའི་བསྟུན་གྲོས་འབད་ནི། དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་ཕྱི་ཚེས་30ལས་སྤྱི་ཟླ་5པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨོན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445དང་17908267། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་བཙུན་མཆོག་གི་སྐྱབས་བཙན་གྱི་མངའ་འོག་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་པ་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ཞབས་དྲུང་སྐུ་ཕྱྭའི་གཟུངས་གསོལ་ཡོད་མི་དེ་དུས་ཅི་ཡང་རང་ཟླ་3པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་སྦས་པའི་ནང་སྒྲོལ་མའི་ལྷ་ཁང་ནང་ལུ་སྦེ་མཚོ་རྒྱལ་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཞབས་དྲུང་སྐུ་ཕྱྭའི་གཟུངས་ནི་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་སྦྱིན་བདག་ཡོངས་ཀྱིས་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17837738 དང་17999959 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དེད་གཡོགཔ་གཅིག་དང་འཕྲུལ་རིགཔ་གཉིས་དེ་ལས་ཁག་འབག་གི་ཐོག་ESP གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ནང་ལུ་སྤྱི་ཟླ་5པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322་6000ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ད་རིས་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ལས་རྫོང་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་དང་རྒྱ་གར་ཨ་སམ་ལུ་གཟིགས་སྐོར་གནང་ཡོདཔ་ཨིན། རྩིས་ལོ་2024དང་2025ལོའི་འགོ་ཐོག་གི་ཟླཝ་དྲུག་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་ཧེ་མའི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་དགེ་ལེགས་ཕུག་ལུ་གཟིགས་སྐོར་གནང་མི་དང་འབྲེལ་མི་སེར་ཚུ་དང་ཕྱད་གནང་སྟེ་ལུང་ཕྱོགས་ཀྱི་མ་འོངས་པའི་འཆར་སྣང་ཚུ་གི་སྐོར་ལས་གསུངས་གནང་ནུག། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གཞི་བཙུགས་འབདཝ་དང་འབྲེལ་མི་སེར་གྱི་མཐའ་དོན་འདི་གཙོ་རིམ་བཟུང་ཟེར་ཨིན་མས། ད་རུང་མི་དབང་མཆོག་གིས་གྲོས་ཐག་བཅད་ནི་གི་གནད་དོན་ཚུ་དྲང་བདེན་གྱི་སྒོ་ལས་འབད་ནི་ཨིནམ་ལས་བཟའ་ཚང་ག་ར་ལུ་རྒྱབ་སྐྱོར་དང་སྐྱིད་སྡུག་ཚུ་འཕྲོ་མཐུད་དེ་ར་འབད་འོང་ཟེར་བའི་བཀའ་སློབ་ཡང་གནང་ཡི། མི་དབང་མཆོག་གིས་དགེ་ལེགས་ཕུག་ལུ་བཞུགས་པའི་རིང་གསར་སྤང་དང་གཞལམ་སྒང་རྫོང་ཁག་གི་ལས་བྱེདཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་རྒྱ་གར་ཨ་སམ་མངའ་སྡེ་གི་ཇོ་སྐྱིད་གོ་པཱལ་ལུ་བཟོ་བའི་སྒང་ཡོད་མི་རྒྱལ་སྤྱིའི་མཱལ་ཊི་མོ་ཌལ་ལོ་ཇིས་ཊིཀསི་གླིང་ག་ནང་ཡང་གཟིགས་ཞིབ་གནང་ནུག། ད་རུང་མི་དབང་མཆོག་གིས་ཨ་སམ་གྱི་བློན་པོ་ཇ་ཡན་ཏ་མ་ལ་བ་ར་ཝ་དང་མཉམ་བྱོན་ཏེ་ཉེ་འདབས་ལུ་ཡོད་པའི་ཆུ་གཏེར་སྐྱེལ་འདྲེན་གྱི་ས་གོ་ཚུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་ད་རིས་ཕྱི་རུ་ཁམས་ཅིག་ཁར་མི་དབང་མཆོག་གིས་དགེ་ལེགས་ཕུག་ལུ་རྐང་སྒྲིབ་ཐོན་རྫས་འབད་སའི་མཐུན་རྐྱེན་རྐྱབ་པའི་སྒང་ཡོད་མི་ནང་གཟིགས་ཞིབ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མེན་མཱར་ལུ་ས་ཡོམ་རྐྱབ་པའི་ཤུལ་ལུ་འབྲུག་གི་ཧོངས་ལས་གྲོགས་རམ་འབད་བར་བཏང་མི་གསོ་བའི་སྡེ་ཚན་དེ་ལུ་གདོང་བསུ་མ་བཏུབ་བཏུབ་སྦེ་གནང་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་སྟེ་འབྲུག་གི་ཧོངས་ལས་གསོ་བའི་གྲོགས་རམ་གྱི་སྡེ་ཚན་ཤོ་ཐེངས་གཉིས་མེན་མཱར་ལུ་ཆ་རོགས་འབད་བར་བཏང་མི་དང་འབྲེལ་སྨན་བཅོས་ཀྱི་གྲོགས་རམ་འབད་ནུག། སྡེ་ཚན་འདི་གིས་མེན་མཱར་ལུ་ཧེ་མའི་ཟླཝ་གི་སྤྱི་ཚེས་28ལུ་ས་ཡོམ་རྐྱབ་སྟེ་གནོད་སྐྱོན་བྱུང་ཡོད་མི་ཚུ་ལུ་སྨན་བཅོས་ཀྱི་ཆ་རོགས་འབད་ནུག། ཏེ་ཁོང་གིས་ས་གནས་པིན་མ་ན་ཟེར་ས་ལུ་སྨན་ཁང་ཅིག་རྐྱབ་སྟེ་སྤྱི་ཟླ་འདི་གི་སྤྱི་ཚེས་1ལས་17ཚུན་མེན་མཱར་གཞུང་དང་ལཱ་གཅིག་ཁར་འབད་དེ་རྒྱབ་སྐྱོར་ཚུ་འབད་ནུག། སྨན་ཁང་འདི་ནང་ཉལ་ཁྲི་66བཙུགས་ཏེ་གློག་པར་བཏབ་ནི་དང་ཨལ་ཊ་སའུནཌ་གི་མཐུན་རྐྱེན་དེ་ལས་བརྟག་དཔྱད་ཁང་དང་སྨན་སྦྱིན་ས་གཤག་བཅོས་ཁང་ཚུ་བཙུགས་ཏེ་གསོ་བའི་ཞབས་ཏོག་ཚུ་བྱིན་ཡོདཔ་ཨིན་མས། འབྲུག་གི་གསོ་བའི་སྡེ་ཚན་འདི་ནང་དྲུང་འཚོ་11དང་སྨན་གཡོགཔ་12དེ་ལས་གསོ་བའི་ལཱ་འབད་མི་19དང་བདེ་སྲུངཔ་དང་རྒྱལ་སྲུངཔ་བསྡོམས་27དེ་བཟུམ་སྦེ་བསྟན་སྲུང་དམག་སྡེ་དང་གཞན་མི་ལས་སྡེ་ཚུ་ལས་མི་18ཡོདཔ་ཨིན་མས། ཏེ་དེ་བཟུམ་མའི་རྒྱལ་སྤྱིའི་གནས་ཚད་ཁར་གྲོགས་རམ་གྱི་སྡེ་ཚན་ནང་རྒྱལ་སྲུངཔ་བཏང་མི་འདི་ད་རེས་འགོ་དང་པ་ཨིནམ་ད་དེ་ཡང་སྤྱི་ལོ་2024གི་རྒྱལ་སྲུང་སྦྱོང་བརྡར་ལས་རིམ་ལས་མཐར་འཁྱོལ་མི་རྒྱལ་སྲུངཔ་བདུན་ཡོདཔ་ཨིན་མས། སྡེ་ཚན་འདི་གི་གསོ་བའི་འགོ་ཁྲིདཔ་རྩ་ཁམས་རིག་པའི་མཁས་མཆོག་དྲུང་འཚོ་བཀྲ་ཤིས་བསྟན་འཛིན་གྱིས་སླབ་མི་ནང་ཧེ་མ་བལ་པོ་ལུ་ཡང་དེ་བཟུམ་མའི་རྒྱབ་སྐྱོར་འབད་བར་སོང་ཡོདཔ་ལས་དེ་གི་ཉམས་མྱོང་གིས་ད་རེས་ཕན་ཐོགས་ཅི་ཟེར་ཨིན་མས། མེན་མཱར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཚུ་འགྲུབ་འབདཝ་ད་ང་བཅས་གནམ་མེད་ས་མེད་ངལ་རངས་སྦེ་ད་རེས་ནཱ་ལྷོདཔ་ད་ལུ་གནམ་མེད་ས་མེད་སེམས་དགའ་སྦེ་ཡོད། ཏེ་དེ་ནང་ཉིད་ལས་ང་བཅས་ཀྱི་སྡེ་ཚན་ནང་ལུ་ཧེ་མ་ནེ་པཱལ་2015ལུ་ཡང་ང་བཅས་ར་གི་ཕྱག་ཞུ་མི་ང་བཅས་མི་ངོམ་དྲུག་བདུན་དེ་ཅིག་འདི་ཚུ་འདི་ནང་ལུ་ལས་རིམ་ནང་ལུ་བཅའ་མར་གཏོགས་འབདཝ་ད་ང་བཅས་ལོག་ལྟབ་ཀྱི་ཁེ་ཕན་འབྱུང་མི་འདི་ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། གསོ་བའི་སྡེ་ཚན་འདི་མེན་མཱར་ལུ་ལྷོད་པའི་གནས་ཚུལ་གོ་བའི་ཤུལ་ས་གནས་ཁག་ལས་ནདཔ་སྨན་བཅོས་འབད་མི་ཚུ་གཅིག་ཤུལ་གཉིས་ཤུལ་སྦེ་ཐོན་ཡི་ཟེར་ཨིན་མས། དྲུང་འཚོ་འཇམ་དཔལ་ཆོས་སྒྲོན་གྱིས་སླབ་མི་ནང་གསོ་བའི་ཞབས་ཏོག་ལས་ལྷག་སྟེ་ནདཔ་ཚུ་ལུ་བཟའ་ཚང་བཟུམ་མའི་སྣང་བ་ཤར་ཏེ་ལཱ་འབད་ཡི་ཟེར་བཤད་ཅི། སྡེ་ཚན་འདི་གིས་ཉིནམ་གཅིག་ནང་བཀོ་རྐྱབ་ཚར་གསུམ་སྦེ་བཟོ་སྟེ་ལཱ་འབད་ཡོདཔ་ད་དེ་སྒང་བདེ་སྲུངཔ་དང་རྒྱལ་སྲུངཔ་ཚུ་གིས་ཕྱག་དང་རྐྱབ་སྟེ་གཙང་སྦྲ་གི་ལཱ་ལས་ལྷག་སྟེ་ཉེན་སྲུང་དང་ནདཔ་སྐྱེལ་འདྲེན་འབད་ནི་ལུ་ཆ་རོགས་འབད་ནུག། ཏེ་རྒྱལ་སྲུངཔ་མང་ཤོས་ཅིག་ར་ད་རེས་ཕྱི་རྒྱལ་ལུ་ལཱ་འབད་མི་འདི་འགོ་དང་པ་ཨིནམ་ད་ཁོང་ཆ་ཁྱབ་ཀྱི་གྲས་ལས་གཞོན་ཤོས་ཅིག་ཨིན་མི་དམ་ཆོས་ལྷུན་གྲུབ་ཀྱིས་སླབ་མི་ནང་སྡེ་ཚན་འདི་ནང་རྒན་ཤོས་ཚུ་གིས་ལམ་སྟོན་འབད་དེ་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཨིན་མས། ང་བཅས་ཀྱི་ཧོངས་ལས་ད་ནཱ་ཆུང་ཤོས་ཕྱག་ནི་འཐུ་ནི་ཅིག་ལས་ར་འགོ་བཙུགས་ཏེ་གི་སྦེ་ང་བཅས་ཀྱི་སེམས་ཁ་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་ལྟར་ཨིན་ཟེར་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི་ལགས། མཱན་མཱར་གྱི་སྡེ་ཚན་གུ་བྱེམ་མ་བཀོལ་བར་བཞག་ནིའི་དོན་ལུ་སྡེ་ཚན་འདི་གིས་འབྲུག་ལས་འགྱོ་བའི་སྐབས་གསོ་བའི་ཅ་ཆས་དང་ག་དེ་ལས་བཟའ་འཐུང་ཚུ་འབག་སོང་ནུག། ཏེ་མཱན་མཱར་ལས་ནང་འཁོད་ཀྱི་མཐུན་རྐྱེན་ཚུ་དང་གཅིག་ཁར་མཱན་མཱར་གཞུང་དང་དབང་འཛིན་ཚུ་གིས་ཆུ་དང་གློག་མེ་དེ་ལས་ཕྱག་དང་རྐྱབ་ནི་ནང་རྒྱབ་སྐྱོར་འབད་ནུག། ཏེ་མར་ལྷོད་ཚར་ཞིནམ་ད་ལས་ཏེ་གནས་སྟངས་འདི་ཨ་ཙི་འཚུབ་དྲགས་ཅིག་སྦེ་ར་འདུག་ལགས། དང་པ་ར་རྒྱལ་ཁབ་ནང་ལུ་སྲིད་ཀྱི་སྟབས་བདེཝ་མ་བདེཝ་ཡོད་པའི་གུ་ལུ་ཏེ་རྐྱེན་ངན་ས་ཡོམ་གྱི་རྐྱེན་ངན་བྱུངམ་ད་ལུ་ཏེ་མི་སེར་འདི་ཚུ་ཡང་ཏེ་སྟབས་མ་བདེཝ་སྦོམ་བྱུང་སྟེ་ཡོད་ས་ལུ་ཞབས་ཏོག་འདི་ཏེ་གསོ་བ་གི་ཧོངས་ལས་ཐོན། དེ་གི་ནང་དོན་ཉིད་ལས་ང་བཅས་ཀྱིས་ནདཔ་ཧ་ལམ་3680དེ་ཅིག་བལྟ་ཡི་ཟེར་ཞུ་ནི་སྦེ། དེ་གི་ནང་དོན་ཉིད་ལས་ཏེ་ཨོ་པ་རེ་ཤཱན་རྐྱབ་མི་ར་ཏེ་75ལྷགཔ་ཅིག་འོང་ཡི་ཟེར་ཞུ་ནི་སྦེ་ཨིན་ལགས། སྡེ་ཚན་འདི་གིས་མཱན་མཱར་ལུ་ཁྱད་རིག་ལྡན་པའི་ཞབས་ཏོག་དང་གྲོགས་རམ་འབད་མི་ལུ་མི་ག་ར་སེམས་དགའ་སྟེ་དེ་བཟུམ་མའི་མཉམ་འབྲེལ་དང་རྒྱབ་སྐྱོར་འབད་མི་ལུ་བསྟོད་པ་དང་དགའ་ཚོར་སྦོམ་སྦེ་བསྐྱེད་ཡོདཔ་ཨིན། ཏེ་མི་སྡེ་ཧོངས་ལས་དགའ་ཚོར་བཟུམ་ཅིག་སྦེ་སྐྱ་བཏོག་ས་ལས་ཕར་ཏི་རུ་ཡང་མ་ལེན་པར་བཞག་ཅ་ཆས་ཚུ་གོང་ཕབ་སྟེ་བྱིན་མི་དེ་ལས་ག་ནང་བཟའ་འཐུང་ཚུ་ཡང་བསྐྱལ་བཏང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་འདི་ར་དཀའ་ངལ་བྱུང་སྟེ་ཡོདཔ་ལས་སྡེ་ཚན་འདི་གིས་དེ་སྦེ་རྒྱབ་སྐྱོར་འབད་མི་ཚུ་ལུ་དགའ་ཚོར་བསྐྱེད་དེ་བཞག་ཡོདཔ་མ་གཏོགས་ག་ནི་ཡང་མ་ལེནམ་ཨིན། ཏེ་གསོ་བའི་གྲོགས་རམ་གྱིས་མ་དོ་བར་སྡེ་ཚན་འདི་གིས་གཞི་རྟེན་མཁོ་ཆས་མེདཔ་བཏང་ཡོད་པའི་ས་གནས་ཚུ་ནང་ Sky Hydrant Water Filtration System ཟེར་འཐུང་ཆུ་ཧིང་སངས་ས་སྦེ་ཐོབ་པའི་མཐུན་རྐྱེན་གསུམ་བཙུགས་ནུག། ཏེ་མཐུན་རྐྱེན་རེ་རེ་གིས་ཉིནམ་རེ་ནང་འཐུང་ཆུ་ཧིང་སངས་ས་ལི་ཊར་10000དེ་རེ་སྟེརཝ་ཨིན་མས། མཐུན་རྐྱེན་འདི་ཚུ་ཡང་གྲྭ་ཚང་གསུམ་ལུ་རྩིས་སྤྲོད་ཡོདཔ་ད་དེ་ཁར་གློ་བུར་གྱི་གསོ་བའི་ཅ་ཆས་ཚུ་བྱིན་ཡོདཔ་མ་ཚད་གསོ་བའི་བརྟག་དཔྱད་ཚུ་ཡང་འབད་བྱིན་ནུག། ཏེ་འབྲུག་གི་གསོ་བའི་སྡེ་ཚན་ཚུ་ལཱ་འབད་ས་ལུ་རྒྱལ་སྤྱི་གི་གསོ་བའི་སྡེ་ཚན་དང་ས་གནས་ཀྱི་དབང་འཛིན་ཡང་ལེ་ཤ་ཅིག་ར་འོང་ཡོདཔ་ད་ཁོང་ཆ་ཁྱབ་ཀྱིས་འབྲུག་པའི་སྡེ་ཚན་གྱི་ཁྱད་རིག་དང་གྲ་སྒྲིག་འབད་ཐངས་ལུ་ངལ་རངས་ཏེ་བསྟོད་པ་རྐྱབ་ནུག། མཱན་མཱར་གྱི་འགོ་དཔོན་གོངམ་ཅིག་གིས་ཁོང་གི་སྡེ་ཚན་འདི་ལུ་ཤུལ་ལས་ལཱ་འབད་ཐངས་ཚུ་འབྲུག་པའི་སྡེ་ཚན་ལས་དཔེ་བལྟ་དགོ་པས་སླབ་ཡོདཔ་ཨིན་མས། གྲོགས་རམ་གྱི་ལཱ་འདི་ལས་བརྟེན་འབྲུག་པའི་སྡེ་ཚན་ལུ་ཉམས་མྱོང་དང་ཡོན་ཏན་ཚུ་ཐོབ་ཡོདཔ་ལས་ཤུལ་ལས་རྒྱལ་ཁབ་ནང་རྐྱེན་ངན་ལུ་གདོང་ལེན་འབད་ནིའི་ལྕོགས་གྲུབ་ཡང་ཧེང་སྐལ་སྒྲིང་སྒྲི་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་NDI Accelerator Program ཟེར་མི་འཐུས་ཐོབ་པའི་སྦྱོང་བརྡར་ལས་རིམ་གསརཔ་ཅིག་གསལ་བསྒྲགས་འབད་ནུག། ཏེ་ཟླཝ་གཅིག་གི་སྦྱོང་བརྡར་དེ་གིས་འབྲུག་པའི་ན་གཞོན་ཚུ་ལུ་བོལོག་ཅེན་དང་ཌི་ཇི་ཊལ་འཕྲུལ་རིག་གི་རིག་རྩལ་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། འཕྲུལ་རིག་གི་སྦྱོང་བརྡར་ལས་རིམ་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་སྦྱོང་བརྡར་འདི་ནང་བརྡ་དོན་འཕྲུལ་རིག་དང་འབྲེལ་བའི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་གོ་སྐབས་ཐོབ་ནི་ཨིན་མས། ད་རུང་སྦྱོང་བརྡར་གྱི་དོན་ལས་བཙག་འཐུ་གྲུབ་མི་མི་ངོམ་ཁལ་གཅིག་ལུ་འཐུས་དངུལ་ཀྲམ་12000ཡང་བྱིན་ནི་ཨིན་མས། ཏེ་སྦྱོང་བརྡར་འབད་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོན་སྐྱེད་གཙོ་བོ་ངོ་རྟགས་དང་བདེན་དཔྱད་འབད་བཏུབ་པའི་ཡིག་ཆ་ཚུ་བརྩིས་ཏེ་དེ་ཚུ་ལག་ལེན་འཐབ་ཐངས་ཚུ་གི་སྐོར་ལས་ལྷབ་ཚུགས་ཟེར་བཤད་ཅི། ལས་འགུལ་འདི་ནང་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་སོཕཊ་ཝེར་ལག་ལེན་འཐབ་སྟེ་ལཱ་འབད་ཚུགས་པའི་ཐོན་སྐྱེད་ཆུང་ཀུ་ཅིག་བཟོ་དགོཔ་ཨིན་མས། ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་བཀོད་མི་ནང་ལས་རིམ་འདི་ཡང་ཕྱི་ཁའི་བརྡ་དོན་འཕྲུལ་རིག་གི་ཁྱད་ཆོས་ཚུ་ལུ་བརྟེན་མི་འདི་མར་ཕབ་འབད་ནི་དང་ནང་འཁོད་ཀྱི་མི་ཚུ་ལུ་བོལོག་ཅེན་དང་ཌི་ཇི་ཊལ་འཕྲུལ་རིག་གི་རིག་རྩལ་བྱིན་ནི་གི་དོན་ལས་བཟོ་ཡོདཔ་ཨིན་མས། དེ་མ་ཚད་རྒྱལ་ཁབ་ནང་འཕྲུལ་རིག་གོང་འཕེལ་བཏང་མི་དང་གཅིག་ཁར་བརྡ་དོན་འཕྲུལ་རིགཔ་ཚུ་ལུ་ལཱ་གཡོག་གི་ཉམས་མྱོང་བྱིན་ཏེ་རྒྱལ་ཁབ་ནང་འཁོད་ལུ་ར་ཕྱག་ཞུ་བཞག་ཚུགས་པའི་གོ་སྐབས་ཡར་དྲག་བཏང་ནིའི་དོན་ལུ་ཨིན་ཟེར་བཤད་ཅི། ཏེ་སྤྱི་ལོ་2023ལུ་རྒྱལ་ཁབ་ནང་རང་དབང་རང་བཙན་གྱི་ངོ་རྟགས་ལམ་ལུགས་འགོ་བཙུགས་མི་རྒྱལ་ཁབ་འགོ་དང་པ་སྦེ་འཛམ་གླིང་ནང་མིང་གཏམ་བཏོན་ཡོདཔ་ཨིན། དེ་དང་གཅིག་ཁར་ལས་རིམ་མཇུག་བསྡུ་བའི་ཤུལ་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་རྒྱལ་ཡོངས་ཨང་ཅན་ངོ་རྟགས་ནང་ལཱ་གཡོག་ཐོབ་ཚུགས་པའི་གོ་སྐབས་ཡང་ཡོདཔ་ཨིན་མས། དེ་འབདཝ་ལས་སྦྱོང་བརྡར་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་བྷུ་ཊཱན་NDI་གི་ཡོངས་འབྲེལ་འཆར་སྒོ་དང་དེ་དང་འབྲེལ་བའི་མི་སྡེ་བརྡ་བརྒྱུད་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་གཉིས་པའི་ནང་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་860་གུ་ལུ་ལྷོད་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དེ་སྦེ་ཡར་སེང་འགྱོ་མི་དེ་ཡང་གློག་མེ་ཕྱིར་ཚོང་དང་སྐྱིན་འགྲུལ་དང་གྲོགས་རམ་དེ་ལས་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་ཚུ་བཏང་མི་ཚུ་ལུ་བརྟེན་ཏེ་ཨིན་ཟེར་བཤད་ཅི། ད་རུང་དབང་འཛིན་གྱིས་འབད་བ་ཅིན་ད་རེས་ཡོད་མི་ཕྱི་དངུལ་གསོག་འཇོག་འདི་གིས་རྩ་ཁྲིམས་ཆེན་མོའི་ནང་ཕྱི་དངུལ་གསོག་འཇོག་འདི་ལོ་གཅིག་གི་ཅ་ནམ་ནང་འདྲེན་འབད་ནི་ལངམ་སྦེ་འོང་དགོ་ཟེར་ཡོད་མི་གི་གནས་ཚད་ཁར་ཡོད་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ལོ་2025སྤྱི་ཟླ་བཞི་པའི་ཟླ་རིམ་གྱི་རྩིས་དཔྱད་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་850་ལྷག་སྟེ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་གི་གནས་ཚུལ་དང་ཕྱདཔ་ད་ཌོ་ལར་ས་ཡ་230་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་རྒྱལ་ཁབ་ཀྱིས་གློག་མེ་ཕྱིར་ཚོང་ལས་དངུལ་ཀྲམ་ས་ཡ་200་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་དངུལ་ཀྲམ་ས་ཡ་130་ལྷགཔ་ཅིག་ལས་བརྒལ་བཟོ་མ་ཚུགསཔ་ཨིན་མས། ཟླཝ་གཉིས་ནང་འོང་འབབ་མཐོ་ཤོས་ར་དར་དཀར་ཆུ་གློག་མེ་ལས་འགུལ་གྱིས་བཟོ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་95་དེ་ཅིག་གིས་རྩིས་བཟོ་ནུག། ད་རུང་དབང་འཛིན་གྱི་སྙན་ཞུ་དང་འཁྲིལཝ་ད་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་ཌོ་ལར་བཏང་མི་དེ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་36་དེ་ཅིག་འོང་ཡོདཔ་ད་ན་ཧིང་སྤྱི་ཟླ་དང་པ་དང་གཉིས་པའི་ནང་ཌོ་ལར་ས་ཡ་30་མ་ལངམ་ཅིག་ར་ཨིན་མས། ཕྱི་རྒྱལ་ལས་ཌོ་ལར་བཏང་མི་མཐོ་ཤོས་ར་འབྲུགཔ་ཨོསི་ཊྲེ་ལི་ཡ་ལུ་སྡོད་མི་ཚུ་ལས་ཨིནམ་ད་དེ་ཡང་དུས་ཅི་སྤྱི་ཟླ་དང་པ་དང་གཉིས་པའི་ནང་ར་ཌོ་ལར་ས་ཡ་23་ལྷགཔ་ཅིག་བཏང་ནུག། ན་ཧིང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ཌོ་ལར་ས་ཡ་164་བཏང་ཡོདཔ་ཨིན་མས། ཏེ་གནས་སྟངས་དེ་སྦེ་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་རྒྱལ་ཁབ་ཀྱི་དཔལ་འབྱོར་རྩ་དོན་གྱི་དོན་ལུ་ཁག་ཆེཝ་ལས་ཕྱི་དངུལ་གསོག་འཇོག་འཛིན་སྐྱོང་འཐབ་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་ཨིན་མས། ཨིན་རུང་དཔལ་འབྱོར་དང་འབྲེལ་བའི་ཉེན་ཁ་རེ་བྱུང་པ་ཅིན་དབང་འཛིན་གྱི་ཧོངས་ལས་ཕྱི་ལས་མ་དངུལ་འཚོལ་ནི་དང་ཕྱི་དངུལ་གསོག་འཇོག་བྱེད་ས་ཚུ་འཛིན་སྐྱོང་འབད་ནི་བཟུམ་མའི་ཐབས་ལམ་ཚུ་བཏོན་ཆོག་ཆོག་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྩིས་ལོ་2024་དང་2025་ལོའི་འགོ་ཐོག་གི་ཟླཝ་དྲུག་ནང་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་93་ལུ་ལྷོད་དེ་ཡོདཔ་ད་དེ་ཡང་ཧེ་མའི་རྩིས་ལོ་ནང་བརྒྱ་ཆ་100་དེ་ཅིག་ལས་མར་ཕབ་སོང་ནུག། དེ་ཡང་བུ་ལོན་དང་ཕྱདཔ་ད་འབྲུག་པའི་དཔལ་འབྱོར་གོང་འཕེལ་འདི་ཡར་དྲག་འགྱོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ཟླ་གཉིས་པ་ཚུན་ཚོད་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་279་དེ་ཅིག་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013་དང་14་ལས་ཚུར་ད་རེས་འགོ་དང་པ་རྒྱལ་ཁབ་ཀྱི་བུ་ལོན་གནས་ཚད་འདི་དཔལ་འབྱོར་གྱི་ཚད་གཞི་ལས་དམའ་སུ་ལྷོད་དེ་ཡོདཔ་ཨིན་མས། ཏེ་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་100་ལས་ལྷག་སྟེ་ཡོད་པ་ཅིན་མི་གཅིག་གིས་ལོ་གཅིག་ནང་འོང་འབབ་བཟོ་ཚུགས་མི་ལས་ཏི་རུ་མང་སུ་ཅིག་དགོཔ་ཐོན་དོ་བཟུམ་ཅིག་ཨིན་མས། དེ་གིས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་ནི་དང་ཡང་ཅིན་ད་རུང་སྐྱིན་འགྲུལ་ལེན་དགོཔ་བཟུམ་གྱི་དངུལ་འབྲེལ་དང་འབྲེལ་བའི་ཉེན་ཁ་ཚུ་ཡོདཔ་ཨིན་མས། ད་རེས་འབྲུག་ལུ་ཕྱིའི་བུ་ལོན་མཐོ་སུ་སྦེ་ཡོད་མི་འདི་རྒྱ་གར་གྱིས་སྐྱིན་འགྲུལ་ཚུ་བརྗེས་ཏེ་གློག་མེ་ལས་འགུལ་ཚུ་ནང་འགྲོ་སོང་བཏང་མི་འདི་གིས་ཨིནམ་ད་དེ་ཡང་སྐྱིན་འགྲུལ་བརྒྱ་ཆ་68་དེ་ཅིག་རྒྱ་གར་གྱི་རུ་པི་ཚུ་ཨིན་མས། མ་གཞི་གློག་མེ་ལས་འགུལ་ཚུ་རྐྱབ་པའི་སྐབས་འགྲོ་སོང་སྦོམ་སྦེ་གནས་དོ་ཡོད་རུང་ཤུལ་ལས་གློག་ཤུགས་ཚུ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་སྟེ་འོང་འབབ་བཟོ་ཚུགས་ནི་ཨིན་མས། ད་རེས་བུ་ལོན་ཆ་ཚད་མར་ཕབ་འགྱོ་མི་འདི་སྤྱི་ལོ་2023་ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་བརྒྱ་ཆ་5་མ་ལངམ་ཅིག་ཡར་སེང་འགྱོ་མི་འདི་གིས་ཨིན་མས། ཏེ་དཔལ་འབྱོར་གོང་འཕེལ་ལུ་བཟོ་སྐྲུན་དང་མི་མང་བདག་སྐྱོང་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་10པ་ལས་12པ་ཚུན་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་འོང་འབབ་ལས་ལྷག་སྟེ་ནང་འདྲེན་ཚུ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་17་དེ་ཅིག་བཏང་ཡོདཔ་ལས་ཚོང་འབྲེལ་གྱི་རྩིས་ཆད་ཐོན་ཏེ་འདུག། ཏེ་ཚོང་འབྲེལ་གྱི་རྩིས་ཆད་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ཕྱིའི་ཅ་ཆས་དང་ཞབས་ཏོག་ཚུ་ལུ་བརྟེན་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཉུང་སུ་མ་བཟོ་བ་ཅིན་དཔལ་འབྱོར་ལུ་ཐོ་ཕོག་ནི་ཨིན་མས། མ་གཞི་ཚོང་འབྲེལ་གྱི་རྩིས་ཆད་ཡོད་རུང་ཡང་དུས་ཅི་སྤྱི་ཟླ་གཉིས་པའི་ནང་འབྲུག་གི་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་860་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཕྱིའི་བུ་ལོན་འཛིན་སྐྱོང་དང་འཛམ་གླིང་ནང་དཔལ་འབྱོར་གྱི་སྟབས་མ་བདེཝ་ཚུ་ཐོན་པའི་དུས་ཚོད་ཁར་འཛིན་སྐྱོང་འཐབ་ཚུགས་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཡུ་རོབ་རྒྱལ་ཚོགས་ཀྱིས་ནངས་པ་གནངས་ཚེ་འབྲུག་གི་དོན་ལུ་བེལ་ཇི་ཡམ་གྱི་རྒྱལ་ས་བྲ་སེལསི་ལུ་སྦེ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་སླར་འབྱུང་ནུས་ཤུགས་དང་ལམ་སྲོལ་ཚུ་མ་རྩ་གཞི་བཙུགས་འབད་ནི་གི་འོས་འབབ་ཡོད་མི་ལས་དོན་གཙོ་བོ་ཅིག་ཨིནམ་སྦེ་ངོས་འཛིན་འབད་བའི་ཤུལ་ལུ་ཨིན་མས། ཏེ་ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་དེ་གིས་སླབ་མིའི་ནང་གྲོས་འཛོམས་དེ་ནང་ཡུ་རོབ་ཀྱི་མ་རྩ་བཙུགས་མི་ཚུ་རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་དང་ཕྱད་བཅུག་ཞིནམ་ལས་འབྲུག་གི་སྒེར་སྡེ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཟེར་ཨིན་མས། འཐུས་མི་སྡེ་ཚན་དེ་གིས་འབྲུག་གི་དོན་ལུ་ཚོང་འབྲེལ་གྲོས་འཛོམས་ཅིག་ཚོགས་ནི་ཨིན་པའི་སྐོར་ལས་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསལ་བསྒྲགས་འབད་ཡི། ཏེ་སྡེ་ཚན་དེ་ཡང་རྒྱལ་ཁབ་ནང་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་ལོ་ལྟར་གྲོས་བསྟུན་ཞལ་འཛོམས་ཐེངས་13པའི་དོན་ལུ་འོང་ཡོདཔ་ཨིན་མས། སྡེ་ཚན་དེ་གིས་ཧེ་མ་ལས་འགོ་འདྲེན་འཐབ་མི་ལས་འགུལ་ཚུ་ཡང་གྲུབ་འབྲས་བསྐྱར་ཞིབ་འབད་ཡོདཔ་མ་ཚད་མཉམ་འབྲེལ་གྱི་ལས་དོན་གསརཔ་ཚུ་ནང་ཤུལ་ལས་འགོ་འདྲེན་འཐབ་ནི་ཨིན་མི་གོང་འཕེལ་གྱི་ལས་འགུལ་ཚུ་གི་སྐོར་ལས་བསྟུན་གྲོས་འབད་ནུག། འཆར་གཞི་ཚུ་གི་གྲས་ལས་གཅིག་ཚོང་འབྲེལ་གྱི་གྲོས་འཛོམས་དེ་ཨིན་མས། ཏེ་ཡུ་རོབ་རྒྱལ་ཚོགས་དང་འབྲུག་གི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་དུས་ཅི་གི་ལོ་40འཁོརཝ་ཨིན་མས། ཡུ་རོབ་རྒྱལ་ཚོགས་ཀྱི་ཨེ་ཤི་ཡ་པེ་སི་ཕིག་གི་འཛིན་སྐྱོང་མདོ་ཆེན་འོགམ་པའོ་ལ་པེམ་པ་ལོ་ནི་གིས་སླབ་མིའི་ནང་གནས་སྐབས་འདི་གུ་འབྲུག་པའི་དབང་འཛིན་ཚུ་དང་ཕྱག་ཁ་སླབ་པའི་སྒང་ར་ཡོད་ཟེར་བཤད་ཅི། During this week, we discuss with the authorities. ད་རིས་ཀྱི་བདུན་ཕྲག་ནང་དབང་འཛིན་ཚུ་དང་ཕྱག་འབྲུག་ལུ་ཡུ་རོབ་ཀྱི་མ་རྩ་བཙུགས་མིའི་གྱངས་ཁ་ཡར་སེང་འབད་ནིའི་འོས་འབབ་ཚུ་གི་སྐོར་ལས་བསྟུན་གྲོས་འབད་ཡི། ང་བཅས་ཀྱི་ཁ་ཐུག་ལས་བྲ་སེལསི་ལུ་ཚོང་འབྲེལ་གྱི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་ཨིན། དེ་བཟུམ་མའི་གྲོས་འཛོམས་ཚུ་ཡུ་རོབ་ཀྱི་རྒྱལ་ས་ལྟེ་བ་དག་པ་ཅིག་ནང་འགོ་འདྲེན་འཐབ་ཚུགསཔ་སྦེ་འབད་ནི་གི་རྩིས་ཨིན། དེ་གི་ཁ་གསལ་ཚུ་དབང་འཛིན་ཚུ་དང་ཕྱག་བསྟུན་གྲོས་འབད་དོ། We are still discussing the details with the authority. མོ་གིས་འབད་བ་ཅིན་འབྲུག་ལུ་སྒེར་སྡེ་སྒྲིང་སྒྲིང་བཟོ་ནིའི་དོན་ལུ་མ་རྩ་བཙུགས་མི་ཚུ་དག་སྣང་བསྐྱེད་ཚུགསཔ་སྦེ་བཟོ་ཚུགས་པའི་རེ་བ་འདུག། ཏེ་གྲོས་འཛོམས་འདི་ནང་འབྲུག་གི་ཁ་ཐུག་ལས་རྒྱལ་ཁབ་ཀྱི་མ་རྩ་གཞི་བཙུགས་ཀྱི་སྲིད་བྱུས་ཚུ་དང་གོ་སྐབས་ཚུ་གསལ་ཞུ་འབད་ནི་ཨིན་མས། We will invite a number of companies. We are still in the process of finalize the list. And then ང་བཅས་ཀྱིས་ཚོང་སྡེ་ལེ་ཤ་ཅིག་ར་འབོ་ནི་སྦེ་ཨིན། ད་ལྟོ་ཐོ་འདི་ཐག་བཅད་བཟོ་བའི་སྒང་ཨིན། གྲོས་འཛོམས་འདི་གི་ཤུལ་ལས་འབྲུག་ལུ་གཙོ་རིམ་སྦེ་ཡོད་མི་ལས་དོན་ཚུ་ནང་མ་རྩ་བཙུགས་མི་ཚུ་ལུ་གོ་སྐབས་གསརཔ་ཐོབ་པའི་རེ་བ་ཡོད། Opportunity for investor and good investors. ཡུ་རོབ་རྒྱལ་ཚོགས་ཀྱི་འཐུས་མི་སྡེ་ཚན་འདི་གིས་སླབ་མིའི་ནང་གྲོས་འཛོམས་འདི་འབྲུག་གི་གོང་འཕེལ་གྱི་དམིགས་ཡུལ་ཚུ་དང་མཐུན་པའི་ཡུན་རིང་གི་མཉམ་འབྲེལ་འགོ་བཙུགས་ནི་དང་གོ་སྐབས་གསརཔ་བཟོ་ནི་གི་དོན་ལུ་མདུན་ལམ་ཅིག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དུས་ཅི་སྤྱི་ཟླ་7པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ད་རེས་སྤྱོད་འཐུས་མར་ཕབ་འདི་ཡང་འགྲུལ་འཕྲིན་ནང་དངུལ་ཀྲམ་99དང་499གི་བར་ན་བཙུགས་མི་ཚུ་གི་དོན་ལུ་མ་གཏོགས་ཁྱིམ་ནང་གི་ཡོངས་འབྲེལ་ཞབས་ཏོག་ཚུ་ལུ་མི་འབད་ཟེར་ཨིན་མས། འབྲུག་བརྒྱུད་འཕྲིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་སྐྱེད་ཚོགས་དང་གཅིག་ཁར་གྲོས་བསྟུན་འབད་དགོ་ནི་ཨིནམ་ལས་གོང་ཚད་མར་ཕབ་འབད་ནི་ཨིན་ན་དང་ཡང་ཅིན་སྤྱོད་འཐུས་ཀྱི་ཚད་གཞི་འདི་ཡར་སེང་འབད་ནི་ཨིན་ན་གི་ཐད་ཁར་གསལ་རི་རི་ཅིག་མེད་ཟེར་ཨིན་མས། ཏེ་ལམ་ལུགས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་སྒང་ར་འདུག། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་བཀོད་མིའི་ནང་གནད་དོན་འདི་གི་ཐད་ཁར་ཁོང་ལུ་གཞུང་ལས་བཀོད་རྒྱ་ག་ནི་ཡང་མ་ལྷོད་ཟེར་ཨིན་མས། གོང་ཚད་མར་ཕབ་འབད་མི་འདི་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤུས་ཚད་ལུ་གནོད་པ་མེད་པར་ཞབས་ཏོག་ཡར་དྲག་གཏང་དགོ་པའི་སྐུལ་འདེད་ཡོདཔ་ཨིན་མས། ཏེ་ལམ་ལུགས་འདི་གིས་དམིགས་བསལ་གྱིས་ར་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འགོ་དང་པ་གོང་ཚད་མར་ཕབ་འབད་མི་འདི་གིས་ལས་སྡེ་གི་འོང་འབབ་མར་ཕབ་འགྱོ་ནི་ཨིན་རུང་ཞབས་ཏོག་ལག་ལེན་འཐབ་མི་ཡར་སེང་དང་རྒྱུན་ལམ་གྱི་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་ཨིན་མས། བརྒྱུད་འཕྲིན་གྱི་ཞབས་ཏོག་བྱིན་མི་ཚུ་ལུ་ཧེང་སྐལ་ར་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཡོངས་འབྲེལ་གྱི་སྤུས་ཚད་ཡར་དྲག་གཏང་ནི་དང་རྒྱལ་སྤྱིའི་ཡོངས་འབྲེལ་དང་འབྲེལ་བའི་ཟད་འགྲོ་མར་ཕབ་འབད་ནི་གི་དོན་ལུ་ཁྱིམ་ནང་ཚུན་ཕའི་བར་གྱི་རྒྱུན་ལམ་ཡར་དྲག་གཏང་ནི་དང་གཞན་མི་ལྷན་ཐབས་ཀྱི་སྲིད་བྱུས་ཚུ་གི་ཐབས་ལམ་བལྟ་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་འཛིན་སྐྱོང་གི་གནས་ཚད་སྒྲུབ་ནི་དང་སྤྱོད་འཐུས་མར་ཕབ་འབད་ནི་འདི་འོས་འབབ་དང་ཡུན་བརྟན་ཡོདཔ་བཟོ་ནི་གི་དོན་ལས་གྲོས་འཆར་བཀོད་མི་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་བཙག་འཐུའི་བསྐུལ་བསྒྲགས་སྐབས་གཞུང་གིས་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཚད་གཞི་དང་གཅིག་ཁར་འདྲན་འདྲ་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་ན་ཧིང་སྤྱི་ཟླ་7པའི་སྤྱི་ཚེས་13ལུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་སྤྱོད་འཐུས་མར་ཕབ་འདི་སྤྱི་ལོ་2024སྤྱི་ཟླ་8པའི་ནང་ལས་བསྟར་སྤྱོད་འབད་ནི་ཨིནམ་ལས་ཐབས་ཇུས་འཆར་གཞི་ཅིག་བཟོ་དགོ་པའི་བཀོད་ཁྱབ་བཀོད་རྒྱ་ཅིག་གནང་ཡོདཔ་ཨིན། གཞུང་གིས་ཌེ་ཊ་གི་འཐུས་བརྒྱ་ཆ་50མར་ཕབ་འབད་ནི་ཐབས་ཤེས་སྟོན་མི་དེ་གིས་ཌི་ཇི་ཊལ་འཕྲུལ་རིག་གི་དྲང་སྲོལ་བཙུགས་ནི་དང་རྒྱལ་ཡོངས་ཌི་ཇི་ཊལ་འཕྲུལ་རིག་གི་གཞི་རྒྱུ་མགྱོགས་སུ་སྦེ་བཟོ་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་གཞུང་ལུ་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ག་རའི་དོན་ལུ་ཁ་ཚིག་གན་ཡིག་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ལག་ལེན་འཐབ་དགོ་པའི་གྲོས་འདེབས་ཕུལཝ་ཨིན་མས། དེ་ཡང་ཞབས་ཏོག་ལེན་མི་ཚུ་དང་དེ་གི་ནང་ལས་ཡང་སྒེར་གྱི་ཤེས་ཡོན་སྦྱོང་བརྡར་སྤེལ་ཁང་ནང་སློབ་ཕྲུག་ཡོད་མི་ཕམ་ཚུ་གི་དབང་ཆ་འདི་ཉེན་སྲུང་འབད་ནི་གི་དོན་ལུ་ཨིན་མས། ཏེ་དབང་འཛིན་དང་འཁྲིལཝ་ད་སྤེལ་ཁང་ཚུ་གི་བར་ན་འཐུས་ལོག་སྤྲོད་ནི་དང་ཆ་མེད་བཏང་ནི་གི་སྲིད་བྱུས་ཚུ་གི་ཐད་ཁར་ཁ་ཚིག་ཚུ་ཤོ་མཚུངས་མེདཔ་མ་ཚད་སྒེར་གྱི་ཤེས་ཡོན་སྤེལ་ཁང་ཚུ་ནང་ཞབས་ཏོག་ལེན་མི་ཚུ་ལུ་དབང་ཆ་ཉེན་སྲུང་འབད་ནི་གི་དོན་ཚན་ཡང་ལངམ་སྦེ་མིན་འདུག་ཟེར་ཨིན་མས། ཐིམ་ཕུག་ལུ་སྒེར་གྱི་ཤེས་ཡོན་སྤེལ་ཁང་62ཡོད་མི་གི་གྲས་ལས་དོ་འགྲན་དང་ཉོ་ཆ་དབང་འཛིན་གྱིས་དབྱེ་ཞིབ་ཀྱི་དོན་ལུ་སྤེལ་ཁང་10གདམ་ཁ་རྐྱབ་ནུག། ཏེ་དབྱེ་ཞིབ་ཀྱི་སྙན་ཞུ་དེ་ནང་སྒེར་གྱི་ཤེས་ཡོན་སྤེལ་ཁང་བརྒྱ་ཆ་70ལུ་འཐུས་ལོག་སྤྲོད་ནིའི་སྲིད་བྱུས་དང་ཕྱིར་འཐེན་འབད་ནི་གི་གནས་ཚུལ་དེ་ལས་འཐུས་བཏབ་ནིའི་རིམ་ལུགས་ཚུ་གསལ་ཏོག་ཏོ་སྦེ་འདུག་ཟེར་ཨིན་མས། དེ་ལས་སྤེལ་ཁང་གཞན་མི་ཚུ་ལུ་དེ་ཚུ་ཁ་གསལ་སྦེ་མིན་འདུག་ཟེར་བཀོད་ནུག། དེ་གུ་བརྒྱ་ཆ་60ཙམ་ཅིག་སློབ་སྦྱོང་གི་འཐུས་ཚུ་ཧྲིལ་བུམ་སྦེ་གསལ་སྟོན་འབད་དོ་ཡོདཔ་ད་བརྒྱ་ཆ་40གིས་སྒྲིག་གོ་དང་སློབ་དེབ་དེ་ལས་ཡན་ལག་ཆོས་ཚན་དང་ལས་རིམ་གཞན་ཚུའི་འགྲོ་སོང་ཐེབས་གནང་ནི་གི་བརྡ་དོན་ཚུ་མ་བཏོན་པར་བཞག་ཞིནམ་ལས་བཟའ་ཚང་ཚུ་གུ་དངུལ་འབྲེལ་གྱི་བྱན་ཕོགཔ་མས་ཟེར་ཨིན་མས། ད་རུང་ཞིབ་འཇུག་དེ་ནང་འཐུས་བཏབ་ནིའི་ཐད་ལུ་ཡང་ལམ་ལུགས་སོ་སོ་སྦེ་འོངམ་མས་ཟེར་ཨིན་མས། དེ་ཡང་སྤེལ་ཁང་ལ་ལུ་ཅིག་གིས་རིན་སྤྲོད་ཀྱི་ལམ་ལུགས་ལག་ལེན་འཐབ་དོ་ཡོད་རུང་གཞན་མི་ཚུ་གིས་སྟབས་གཅིག་ཁར་སྤྲོད་དགོཔ་སྦེ་བཟོཝ་མ་ཚད་ཕྱིས་སོང་པ་ཅིན་དེ་གི་ཉེས་བྱ་ཚུ་ཡང་དམ་དམ་སྦེ་བཀལཝ་ལས་གནད་དོན་ལ་ལུ་ཅིག་ནང་སློབ་ཕྲུག་ཚུ་གུ་དངུལ་འབྲེལ་གྱི་བྱན་ཐེབས་ཕོག་སྟེ་འདུག་ཟེར་ཨིན་མས། ཏེ་སྤེལ་ཁང་བརྒྱ་ཆ་30ཙམ་ཅིག་གིས་སློབ་ཕྲུག་ཚུ་ཞག་དུས་བྱིན་ཡོད་མི་གི་ནང་འཁོད་ཉེས་བྱ་གནམ་མེད་ས་མེད་མ་ཕོགཔ་སྦེ་ཕྱིར་འཐེན་འབད་བཅུག་དོ་ཡོདཔ་ད་བརྒྱ་ཆ་80གིས་ཕྱིར་འཐེན་འབད་མི་བཅུག་དོ་ཡོདཔ་མ་ཚད་འབད་རུང་ར་གནས་ཚུལ་དམ་དྲག་ཚུ་ལག་ལེན་འཐབ་དོ་ཡོདཔ་སྦེ་མཐོང་ནུག། ད་རུང་སྤེལ་ཁང་མང་ཤོས་ཅིག་གིས་སློབ་ཕྲུག་དང་ཕམ་ཚུ་ལུ་ལམ་ལུགས་བསྒྱུར་བཅོས་འབད་བའི་སྐོར་ལས་བརྡ་མི་སླབ་པས་ཟེར་ཨིན་མས། དེ་ཡང་སྤེལ་ཁང་བརྒྱ་ཆ་40ཙམ་ཅིག་གིས་དེ་བཟུམ་མའི་བརྡ་ཚུ་སླབ་དོ་ཡོདཔ་སྦེ་ཨིན་མས། དེ་ལས་ཐོ་བཀོད་ཀྱི་འཐུས་ཡང་ཁྱད་པར་སྦོམ་སྦེ་འདུག་ཟེར་ཨིནམ་ད་དེ་ཡང་སྤེལ་ཁང་ལ་ལུ་གིས་ལོག་སྟེ་མ་ཐོབ་པའི་ཐོ་བཀོད་ཀྱི་འཐུས་དངུལ་ཀྲམ་སྟོང་ཕྲག་10དེ་རེ་ལེན་དོ་ཡོདཔ་ད་ལ་ལུ་གིས་དངུལ་ཀྲམ་སྟོང་ཕྲག་2སྦེ་བཞག་སྟེ་འདུག་ཟེར་ཨིན་མས། དེ་གུ་ཤེས་ཡོན་སྤེལ་ཁང་ཕུད་རྡོག་གཅིག་ནང་ཡང་སློབ་ཕྲུག་དང་ཕམ་ཚུ་གི་བརྡ་དོན་ཚུ་ཉེན་སྲུང་འབད་ནིའི་སྲིད་བྱུས་ཚུ་མེདཔ་ཨིན་མས། དབང་འཛིན་གྱིས་བཀོད་མི་ནང་ཁྱད་པར་དེ་ཚུ་བསུབ་སྟེ་འབད་བ་ཅིན་སྒེར་གྱི་ཤེས་ཡོན་སྤེལ་ཁང་ཚུ་གིས་ཤེས་ཡོན་སྦྱང་མི་ཚུ་ལུ་འདྲ་མཉམ་དང་དྭངས་གསལ་དེ་ལས་འགན་འཁྲི་ཡོད་པའི་གནས་སྟངས་དང་ཞབས་ཏོག་ཚུ་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། དེ་གི་དོན་ལུ་རྩེད་རིགས་ཀྱི་སློབ་སྟོན་པ་ཚུ་གིས་སློབ་ཕྲུག་ག་ར་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་དོན་ལུ་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ལས་རིམ་འདི་ཡང་དབང་པོ་ལུ་ཐོ་ཕོག་མི་དང་སྤྱིར་བཏང་གི་སློབ་ཕྲུག་ཚུ་རྩེད་རིགས་ཀྱི་ཐོག་ལས་མཐུན་ལམ་བཟོ་སྟེ་རྩེདམོ་རྩེ་ནི་དང་ཤེས་ཡོན་ལྷབ་ནི་ཚུ་གཅིག་ཁར་སྦེ་འབད་ནི་གི་སེམས་ཤུགས་བྱིན་ཐབས་ལུ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ག་ར་ཁོང་རའི་སློབ་གྲྭ་ནང་བརྩི་མཐོང་དང་ཚོར་སྣང་ཡོདཔ་སྦེ་མནོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་ཡུན་བརྟན་སློབ་གྲྭའི་གཅིག་སྒྲིལ་ལས་རིམ་ཚུ་ལག་ལེན་འཐབ་ཐངས་དང་འཆར་གཞི་བརྩམ་ཐངས་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། They are able to run whole school engagement. སློབ་གྲྭ་ཆ་མཉམ་གྱིས་སློབ་གྲྭའི་ན་གཞོན་གྱི་འགོ་ཁྲིདཔ་དང་གཅིག་མཐུན་གྱི་རྩེད་རིགས་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་ང་བཅས་དམིགས་བསལ་ཨོ་ལིམ་པིག་ཁ་ཐུག་ལས་བར་ན་འཛུལ་དགོཔ་དེ་ཅིག་ར་མེདཔ་ཨིན། From Special Olympics. ཏེ་ལས་རིམ་འདི་ལུ་ཕམ་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་དང་འཁྲིལཝ་ད་སློབ་གྲྭ་ལ་ལུ་ཅིག་ནང་རྩལ་རྐྱབ་ས་དང་རྩེད་རིགས་དང་འབྲེལ་བའི་ཞབས་ཁྲ་རྐྱབ་ཐངས་ཀྱི་ལས་རིམ་གསརཔ་གཉིས་འགོ་བཙུགས་ནི་གི་འཆར་གཞི་ཡོདཔ་ལས་འདི་གིས་སློབ་ཕྲུག་ཚུ་ལུ་རྩེད་རིགས་དང་འབྲེལ་བའི་གོ་སྐབས་ཧེང་སྐལ་ར་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལས་རིམ་འདི་དེ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་འབྲུག་གཡུས་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་25ལུ་ཨེ་ཕི་རི་ཀན་སུ་ཝའིན་ཕི་ཝར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་རྫོང་ཁག་བིཇ་སྒང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་བྱུང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐྱེད་ཆབ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐྱེད་ཆབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790082676། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་གནང་མི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་རྩེ་ལུ་ཚོད་བསྲེ་ཁྲོམ་གསརཔ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་རྐྱབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་NLD་སྦྱོང་བརྡར་སྤེལ་ཁང་དང་མཉམ་འབྲེལ་འབད་དེ་འབྲུག་རྒྱ་ལས་སྤྱོད་མི་ཚུ་ལུ་འབྲུག་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། ད་གནས་ཚུལ་ཁ་གསལ། བསམ་རྩེ་ལུ་ཐོག་གསུམ་འབད་མི་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་ལཱ་འབད་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་ཁྲོམ་དེ་ཡང་སང་ཕོད་རྐྱབ་ཚར་བའི་རྩིས་ཨིན་མས། ད་རེས་བསམ་རྩེ་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ཁར་གཞི་རྟེན་མཐུན་རྐྱེན་ལེགས་ཤོམ་མེདཔ་ལས་ཚོད་བསྲེ་བཙོང་མི་ཚུ་འཚེབ་ཚ་སྟེ་ལཱ་ཁག་རྐྱབ་དོ་ཡོདཔ་མ་ཚད་ཨེབ་ད་རྐྱབ་སྟེ་སྡོད་ས་མཐོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སོ་ནམ་པ་ཚུ་ཡང་གཟའ་ཟླཝ་ཨ་རྟག་ར་ཐོན་སྐྱེད་ཚུ་སྒེར་གྱི་ས་ཆ་ནང་གུ་སྤུབས་ཏེ་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་རྫོང་ཁག་གི་ཁྲོམ་གྱི་རྒྱབ་ལུ་ཡོད་པའི་ཚོད་བསྲེ་ཁྲོམ་རྙིངམ་གི་ས་གོ་ནང་ཟད་འགྲོ་དངུལ་ཀྲམ་ས་ཡ་45དེ་ཅིག་གནས་པའི་ཚོད་བསྲེ་ཁྲོམ་ཐོག་གསུམ་འབད་མི་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། ཏེ་ཁྲོམ་གསརཔ་འདི་ས་ཆ་ཨེ་ཀར་1ལྷགཔ་ཅིག་ནང་རྐྱབ་ནི་ཨིནམ་ད་དེ་གི་འོག་ཐོག་ལུ་ཚོད་བསྲེ་བཙོང་མི་60དང་70གི་བར་ན་ཤོངམ་ནི་ཨིན་མས། ད་རུང་ཐོག་རེ་ནང་ཚོད་བསྲེ་ཚུ་བཞག་སའི་མཛོད་ཁང་ཚུ་རྐྱབ་ནི་ཨིནམ་མ་ཚད་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་བཙུགས་འོང་ཟེར་བཤད་ཅི། དེ་བཟུམ་སྦེ་ཤ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཡང་སོ་སོ་སྦེ་བཟོ་ནིའི་ལཱ་འགོ་འདུག། ཏེ་ཚོད་བསྲེ་ཁྲོམ་གྱི་ཐོག་གསུམ་པ་འདི་སྟོངམ་སྦེ་བཞག་ཞིནམ་ལས་ཤུལ་ལས་དགོས་མཁོ་དང་འཁྲིལ་ལག་ལེན་འཐབ་ནིའི་འཆར་གཞི་ཨིནམ་ད་ཚོད་བསྲེ་ཁྲོམ་གྱི་ཕྱི་ཁ་ལུ་སྣུམ་འཁོར་60དེ་ཅིག་ཤོང་པའི་ས་གོ་ཅིག་བཟོ་ནི་ཨིན་ཟེར་བཤད་ཅི། ཚོད་བསྲེ་ཚོང་རྐྱབ་མི་ཚུ་གིས་སླབ་མིའི་ནང་ཁྲོམ་གསརཔ་འདི་གིས་ཁོང་ཆ་ཁྱབ་ལུ་ཕན་ཐོགས་ནི་ཨིནམ་མ་ཚད་ཚོད་བསྲེ་ཉོ་བར་འོང་མི་ཚུ་ཡང་སྟབས་བདེ་ཏོག་ཏོ་འོང་ཟེར་ཨིན་མས། ཏེ་ད་ཚོད་བསྲེ་བཙོང་སའི་ས་གོ་འདི་ཏེ་རོགས་ད་གཞོན་ཁ་བཟུམ་སྦེ་སྟབས་ཅིག་སྦེ་ཏེ་ནཱ་གསརཔ་ཅིག་ཏེ་རྐྱབ་ནི་གི་འགྱོ་ནི་འཆར་གཞི་འདུག། ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ད་གཙོ་ཆེ་ད་ལོ་གསར་ཨ་ནི་ཚོད་བསྲེ་བཙོང་ས་འདི་པུ་ར་སྟབས་ཅིག་སྦེ་ཚོད་བསྲེ་ཤིང་འབྲས་ཨ་ནི་ཚུ་ག་སྟབས་ཅིག་སྦེ་བཙོང་སའི་ས་གོ་འདུག་པ་ཅིན་ཏེ་ག་ར་གུ་སྟབས་བདེ་ཏོག་ཏོ་སྦེ་ཏེ་གོང་ཚད་ཀྱི་ཐད་ཁར་འགྱོ་སྟེ་ད་ག་ཡང་འདྲ་མཉམ་མེད་ཅོག་ར་གཅིག་སྦེ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཡར་ཡར་མར་མར་འགྱོ་ལས་ཏེ་གོང་ཚད་ཕར་དང་ཚུར་སྦེ་སྟབས་མ་བདེ་ཁག་ཁ། བསམ་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྒེར་གྱི་ས་ཆ་ཚོད་བསྲེ་བཙོང་སའི་ས་གོ་འདི་ནང་སྒྲིང་ཁྱིམ་ཚུ་རྐྱབ་ནི་གི་ལཱ་འགོ་ཡོདཔ་ལས་ཚོད་བསྲེ་ཁྲོམ་གསརཔ་རྐྱབ་ནིའི་ལཱ་ཚུ་དུས་ཚོད་ཁར་ཀྲིག་ཀྲི་འགོ་བཙུགས་ཡི་ཟེར་བཤད་ཅི། ཏེ་འགོ་དཔོན་ཚུ་གིས་ཧེ་མ་ཚར་གཅིག་ཚོད་བསྲེ་ཁྲོམ་གསརཔ་འདི་མཆོད་རྟེན་གྱི་ས་གནས་ནང་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་གི་རྩ་བར་རྐྱབ་ནི་སྦེ་ཁ་སླབ་ཡོད་རུང་དེ་ཁར་ས་ཆ་མ་ལང་པའི་དཀའ་ངལ་ལས་བརྟེན་ས་གོ་འདི་སོར་དགོཔ་ཐོན་ནུག། ཚོད་བསྲེ་ཁྲོམ་གསརཔ་རྐྱབ་ནི་གི་ལཱ་འདི་ཡང་ཧེ་མའི་ཟླཝ་ལས་འགོ་བཙུགས་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་བསམ་རྩེ་ལུ་ཚོད་བསྲེ་གི་ལཱ་འབད་མི་དང་ཚོང་ལཱ་འབད་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་གི་དགོན་སྤུངས་དང་སྒམ་མུང་གཡུས་ཚན་ཚུ་ནང་ཉིནམ་ཨ་རྟག་ར་ཆུའི་དཀའ་ངལ་ཐོན་དོ་ཡོད་མི་འདི་སེལ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཆུའི་གཙོ་རིམ་ལས་རིམ་དང་འཁྲིལ་ཏེ་ཆུའི་པམཔ་གི་ལས་འགུལ་གསརཔ་ཅིག་གྲུབ་སྟེ་ཡོདཔ་ལས་ཨིན་མས། ཤུ་མར་རྒེད་འོག་སྒམ་མུང་དང་དགོན་སྤུངས་ཀྱི་མི་སེར་ཚུ་ཁོང་རའི་ཆུའི་པམཔ་གསརཔ་ཡོད་ས་ལུ་འཛོམས་ཡོདཔ་ད་དེ་ཁར་ལུ་རྒཔོ་དང་རྫོང་ཁག་གི་འགོ་དཔོན་ཚུ་གིས་པམཔ་དེ་ག་དེ་སྦེ་ལཱ་བཀོལ་དགོཔ་ཨིན་ན་འགྲེམས་སྟོན་འབད་ནུག། ཏེ་ཆུ་བསུབ་ཚུ་ཡང་བཏོན་ཏེ་ཡོདཔ་ད་ཆུ་བཀལ་ནི་དང་བཀྲམ་ནི་གི་ལཱ་ཚུ་འཛིན་སྐྱོང་འབད་ནིའི་དོན་ལུ་འཕྲུལ་ཆས་ཧེནཌ་སེཊ་ཚུ་ཡང་བྱིན་ཡོདཔ་ཨིན་མས། ཆུ་གཉེར་པ་གསུམ་བཀལ་ཏེ་ཡོད་ཟེར་ཞུ་ནི་ལགས། ཨ་ནི་འདི་གིས་ཡང་བདུན་ཕྲག་གཅིག་ལུ་ཆུ་ཚར་རེ་སྦེ་བཏང་ནི་ཁས་བླངས་ཕུལ་དོ་ཟེར་ཞུ་ནི། ད་བདུན་ཕྲག་རེ་ལུ་ད་ཆུ་ཚར་རེ་གི་མི་སེར་འདི་ཚུ་དཀའ་ངལ་སེལ་མ་ཚུགས་པ་ཅིན་ཏེ་ཚར་གཉིས་གཉིས་ཨ་ནི་སྦེ་བཏང་ནི་གི་ད་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ལས་བརྟེན་ནོར་ཚུ་ལུ་ཆུ་ཡང་ལངམ་སྦེ་བྱིན་མི་ཚུགས་པས། དེ་མ་ཚད་ཚོད་བསྲེ་གི་ལཱ་ཡང་འབད་མི་ཚུགས་པས། ད་ལས་ཕར་ཁྱིམ་ཡང་གཙང་ཏོག་ཏོ་སྦེ་བཞག་ཚུགས་པའི་རེ་བ་ཡོད། ཆུ་ལངམ་སྦེ་འོང་ནི་ཨིནམ་ལས་ཚོད་བསྲེ་གི་ལཱ་ཡང་ཧེ་མ་བ་ལྷགཔ་སྦེ་འབད་ནི་གི་མནོ་བསམ་བཏང་དོ། ཏེ་ཆུའི་པམཔ་དེ་གིས་བདུན་ཕྲག་རེ་ནང་ཀ་ཁ་ལས་ཆུ་ཚར་རེ་འཐེན་ཏེ་ཆུ་མཛོད་ནང་བསྐྱལ་ནི་ཨིནམ་ད་དེ་ཁ་ལས་ཁྱིམ་ཚུ་ནང་བཀྲམ་ནི་ཨིན་མས། གི་པམཔ་སི་ཊེ་ཤཱན་གསུམ་དེ་ཅིག་ཀི་ལོ་མི་ཊར་འབད་བ་ཅིན་གཉིས་ལྷག་ཙམ་ཅིག་གི་ས་ཁོངས་ནང་ལུ་བཙུགས་ཏེ་གི་སྦེ་དཀའ་ངལ་འདི་ཚུ་ག་ར་སེལ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ད་འཆམ་ཁྱིམ་འདི་ཚུ་གི་ཁོང་མི་སེར་འདི་ཚུ་གིས་ར་སྦེ་དེ་བ་སྦོམ་སྦེ་དཀའ་ངལ་ཐོན་པ་ཅིན་ང་བཅས་རྫོང་ཁག་དང་གཞུང་ལུ་ཞུ་ནི་གི་འཆར་གཞི་དང་སྲིད་བྱུས་འདི་ཚུ་ཨ་ནི་སྦེ་བརྩམས། ཏེ་མི་འདི་ཚུ་སྦེ་གོ་ཨ་ནི་སྦེ་སྤྲོད་སྦེ་ད་རེས་འདི་རྩིས་སྤྲོདཔ་ཨིན་ཟེར་ཞུ་ནི་འདི་ལགས། དངུལ་ཀྲམ་ས་ཡ་15ལྷགཔ་ཅིག་གནས་པའི་ལས་འགུལ་འདི་གིས་དགོན་སྤུངས་ཤ་ལི་སྤྱི་འོག་གི་ཁྱིམ་གུང་པ་100མ་ལངམ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་བློ་རིག་འབྱུང་ཡུལ་གྱི་ཉིནམ་ཟེར་རང་སོའི་ཁྱད་རིག་དང་རིག་རྩལ་ལས་བཟོ་ཡོད་པའི་ཐབས་རིག་ཚུ་ངོས་འཛིན་འབད་བའི་ཉིནམ་དང་འབྲེལ་ཏེ་འབྲུག་རྒྱལ་ཁབ་ཀྱི་སྒྱུ་རྩལ་མཁནམ་ཚུ་ཐོ་བཀོད་འབད་སའི་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་དེ་བཟུམ་མའི་གི་རིམ་ལུགས་ལས་བརྟེན་ཏེ་འབྲུག་པའི་སྒྱུ་རྩལ་མཁནམ་ཚུ་གི་བློ་རིག་ཡར་དྲག་བཏང་ཚུགས་པའི་རྩིས་ཨིན་མས། རིམ་ལུགས་དེ་ལས་བརྟེན་འབྲུག་པའི་སྒྱུ་རྩལ་མཁནམ་ཚུ་གཅིག་གིས་གཅིག་དང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་འཛམ་གླིང་གི་སྒྱུ་རྩལ་མཁནམ་ཚུ་དང་ཡང་འབྲེལ་བ་འཐབ་ནིའི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་རིམ་ལུགས་དེ་ལས་བརྟེན་རྒྱལ་ཁབ་ནང་ཐབས་རིག་དང་ལྡན་པའི་ལས་འགུལ་དང་ཐབས་བྱུས་ཚུ་ཡར་དྲག་བཏང་ཚུགས་ཟེར་བཤད་ཅི། ཌི་ཇི་ཊལ་ཊེཀ་ནོ་ལོ་ཇི་ཟེར་དེ་ཚུ་ཡོདཔ་འབདཝ་ད་ད་ང་བཅས་ར་གི་མི་གི་ཐོག་ཁར་ད་ཨ་ནི་ཚུ་ལེགས་ཤོམ་མེད་པ་ཅིན་ལགས་འཁྲབ་རྩེདཔ་ལོ་རྩོམ་པ་པོ་དེ་ལས་སྙན་ཆ་དཀྲོལ་མི་བརྩམ་མི་ཨ་ནི་ཚུ་ག་ར་གི་ཐོག་ཁར་ཅིག་མེདཔ་འབད་བ་ཅིན་ཏེ་ང་བཅས་ར་ཨ་ནི་དུས་ཚོད་གནམ་མེད་ས་མེད་འཕྲོ་བརླག་འགྱོཝ་མས་པ་ལགས། ཏེ་ཨ་ནི་བཟུམ་མའི་གི་ཐོག་ཁར་གྱི་ལས་རིམ་ཅིག་ཡོད་པ་ཅིན་ལགས་དང་པ་ཟེརཝ་ད་ང་བཅས་དུས་ཚོད་འཕྲོ་བརླག་མི་འགྱོ་བས། ཏེ་གཉིས་པ་ཟེརཝ་ད་མི་ག་གིས་ངེས་ཏིག་སྦེ་ཨ་ནི་དེ་བཟུམ་ཕྱག་ལཱ་གནང་མི་ཚུ་ཀྲིག་ཀྲི་ཧ་གོ་བས་པ་ལགས། འགོ་དཔོན་ཚུ་གིས་འབྲུག་གི་སྒྱུ་རྩལ་མཁནམ་ཚུ་ལུ་རིམ་ལུགས་དེ་ནང་ཐོ་བཀོད་འབད་དེ་ཐབས་རིག་གོང་འཕེལ་བཏང་ནི་ནང་གྲལ་ཁར་གཏོགས་དགོ་པའི་བཤདཔ་ཨིན་མས། ད་རུང་ག་ཧེ་མ་སྦེ་ཐོ་བཀོད་འབད་མི་ཚུ་ལུ་ལྕོགས་གྲུབ་གོང་འཕེལ་དང་གོ་བསྡུར་ཞལ་འཛོམས་དང་མཉམ་འབྲེལ་གྱི་གོ་སྐབས་ཚུ་ནང་གྲལ་ཁར་གཏོགས་ནི་གོ་སྐབས་ཐོབ་ཟེར་བཤད་ཅི། ཨར་ཊིསཊ་གི་རེ་ཇིས་ཊེ་ཤཱན་ལོནཆ་གི་དེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ད་ལྟོ་ཨར་ཊིསཊ་གཞོནམ་དེ་ལས་ང་བཅས་ཀྱི་ཨེཇ་གི་ཨར་ཊིསཊ་ཚུ who have been already into the business ཁོང་ཨ་ནི་ནང་ལུ་རེ་ཇིས་ཊར་འབདཝ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ཕྱི་རྒྱལ་ཁབ་ཀྱི་རོགས་ཨར་ཊིསཊ་ཨིན་ཊར་ནེ་ཤ་ནཱལ་ཨར་ཊིསཊ་ཚུ་གཅིག་ཁར་ལཱ་འབད་ནི་གི་གོ་སྐབས་ལེ་ཤ་ཅིག་ར་འདུག་ལགས། རིམ་ལུགས་དེ་ནང་ཐོ་བཀོད་འབད་ནི་དེ་ཤུལ་མའི་ཟླཝ་ཕྱེད་དེ་ཅིག་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་དཱ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐིམ་ཕུག་ལུ་ཡོད་པའི་ཨེན་ཨེལ་ཌི་སྦྱོང་བརྡར་སྤེལ་ཁང་དང་ཆ་མཉམ་འབྲེལ་འབད་དེ་འབྲུག་བྱ་ལས་བྱེད་མི་ཚུ་ལུ་འབྲུག་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། རྩི་རང་ལུ་བདུན་ཕྲག་གཅིག་གི་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ད་སྦྱོང་བརྡར་འདི་ཡང་བདེ་སྲུང་རིག་རྩལ་ལས་རིམ་དང་ཡོངས་གྲགས་ཅན་གྱི་ཟ་ཁང་ཅིག་ནང་བཞེས་སྒོ་འབད་དེ་ལོ་14་ལྷགཔ་ཅིག་གི་ཉམས་མྱོང་ཡོད་མི་ཚེ་རིང་སྒྲོལ་མ་གིས་འགོ་ཁྲིད་འབད་དེ་བྱིན་ནུག། ཁོང་ཆ་ཁྱབ་ཀྱིས་ཟ་ཁང་ནང་ལཱ་འབད་མི་དང་ནང་གི་ཨམ་སྲུ་དེ་ལས་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་ལུ་རྒྱལ་སྤྱི་དང་འབྲུག་པའི་བཞེས་སྒོ་ལྷམ་30་དེ་ཅིག་འབད་ཐངས་ཚུ་སྟོན་བྱིན་ཡོདཔ་ཨིན་མས། ད་རེས་ནངས་པ་ཨ་ནི་བཟུམ་རིག་རྩལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཤེས་ཡོན་མེད་དེ་གིས་ར་འབད་རུང་ང་བཅས་ར་འཛམ་གླིང་འདི་བཟུམ་ཅིག་ནང་ལྷོདཔ་ད་ང་བཅས་ར་མི་ཚེ་སྐྱོང་ཚུགསཔ་སྦེ་སྡོད་ཚུགས་ནི་ཨིན་མས་ལགས། ཟླཝ་གཉིས་གསུམ་དེ་ཅིག་རྒྱབ་ཁ་ལས་ཟ་ཁང་ཅིག་བཙུགས་ནི་སྦེ་འཆར་གཞི་ཅིག་ཡོད་ལགས། ཏེ་དེའི་ཐོག་ཁར་ཨ་ནི་བཟུམ་ཅིག་ཊེ་ནིང་འདུག་ཟེར་སླབ་སྟེ་ཧིང་གིས་སྤྲོ་བ་ཅིག་སྐྱེས་སྦེ་ཏེ་གོ་སྐབས་ཅིག་ལེན་འོང་ཡི་ལགས། སོ་སོ་ཚོདམ་འདི་ཚུ་འདི་ད་ང་བཅས་ར་བྷུ་ཊཱན་བུ་ཌིསཊ་གི་ཌིཤ་འདི་ཤེས་པས་པ་ལགས། ཨ་ཙི་ད་པི་ཛ་ལོ་ཀེག་ལོ་ཨ་ནི་བཟུམ་འདི་ཚུ་ཨ་ཙི་མངམ་ཧ་གོ་ཡི་ལགས། དེ་བཟུམ་མའི་སྦྱོང་བརྡར་ཅིག་ཁ་ཙ་ཁ་ཉིནམ་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་ནུག། ཏེ་ནངས་པ་གནངས་ཚེ་མ་འོངས་པ་ནང་ཕྱི་རྒྱལ་གྱི་མི་ག་ཏེ་གུ་ཏེ་འཛམ་གླིང་ག་ཏེ་གི་མི་ནང་ལུ་འོང་ནི་ཨིན་ཟེར་བྱོན་ནི་ཨིན་ཟེར་ང་བཅས་ཀྱིས་བཤད་ཅི་སྨོ་ལགས། ཨ་ནི་འབད་ནི་དེ་གིས་ད་ཕྱི་རྒྱལ་གྱི་མི་བྱོནམ་ད་ལུ་ནངས་པ་གནངས་ཚེ་ཏེ་ཨ་ནི་ང་བཅས་བྱོནམ་ད་ལུ་བཞེས་སྒོ་མ་འདྲཝ་མ་འདྲཝ་དྲང་ནི་གི་གོ་སྐབས་གནམ་མེད་ས་མེད་ཐོབ་ཅི་ལགས། ང་བཅས་མ་པ་དུམ་གྲ་རེ་འདི་ང་བཅས་ཀྱིས་ཤེས་པས་པ་ལགས། བཟོ་ཤེས་པས། ཨིན་དེ་གིས་འབད་རུང་ད་རུང་ཨ་ནི་ཁོང་ཨ་ནི་ཚོདམ་བཟོ་སྟེ་གིས་འབད་རུང་ལྟོ་བཟོ་སྟེ་གིས་འབད་རུང་ཕར་དྲང་ཐངས་ལས་འབད་རུང་རྒྱུ་འདི་ཚུ་དྲང་ཐངས་ལས་འབད་རུང་ད་ཨ་ཙི་ང་བཅས་ཀྱིས་ཨ་རྟག་འབད་མི་འདི་དང་ཁྱབ་ད་ལུ་སོ་སོ་སྦེ་འདུག་པ་ལགས། དེ་ལས་ལྟོ་བཟོ་ནི་འབད་རུང་ཕར་ཚོདམ་ནང་ལུ་ག་ཅི་བླུག་དགོཔ་ཨིན་ན་དང་པ་ག་ཅི་འབད་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་ཁོང་གོ་རིམ་སྦེ་འདུག་པ་ལགས། ང་བཅས་འབད་བ་ཅིན་ཨ་ནི་ལུ་ག་བླུག་བཏུབ་མི་ཅིག་ག་ར་ཡོད་མེདཔ་ག་ར་ཨ་ནི་བླུག་སྦེ་ང་བཅས་ཀྱིས་བཟོ་སྦེ་ཨ་ནི་སྦེ་དྲང་འདུག་པ་ལགས། སྦྱོང་བརྡར་བྱིན་མི་ཚེ་རིང་སྒྲོལ་མ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་མ་རྩ་བཙུགས་མི་ཚུ་འོང་མི་དང་བསྟུན་རྒྱལ་སྤྱིའི་བཞེས་སྒོ་ཚུ་མཁོ་འདོན་བཀོད་མི་ཡང་མང་སུ་སྦེ་ཐོན་དོ་འོང་ཟེར་ཨིན་མས། དེ་འབདཝ་ལས་བཞེས་སྒོ་འབད་ཐངས་ཚུ་ལྷབ་པ་ཅིན་ཁོང་རའི་ཚོང་ལཱ་ལེགས་ཤོམ་འགྱོ་སྟེ་འོང་འབབ་ཡར་སེང་འབད་ནི་ལུ་ཕན་ཐོགས་ཟེར་བཤད་ཅི། བིཛ་ནེས་ལུ་འདི་ཕན་ཐོགས་ར་ཐོགས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ང་གིས་ཨ་ནི་ཨེ་པི་ཊའི་ཛར་མེན་ཀོརསི་ཌི་ཛརཊ་ཟེར་དབྱེ་བ་གསུམ་ཡོད་པའི་ནང་ལས་འདི་ཚུ་ག་ར་ད་སུབ་དང་ས་ལཌ་འདི་བཟུམ་སྦེ་ཨ་ནི་མེན་ཀོརསི་འདི་ཚུ་དེ་ལས་ཌི་ཛརཊ་སླབ་པ་ཅིན་ཀེག་དང་ཀྲིམ་ཀེ་ར་མེལ་སླབ་པའི་ཌི་ཛརཊ་ལྷམ་པ་མ་འདྲཝ་ག་ར་བཙུགས་ད་ལུ་ད་ཨ་ནཱ་ལས་ཁོང་ར་ག་དེ་སྦེ་སརབ་འབད་དེ་འབད་རུང་སྟབས་བདེ་ཏོག་ཏོ། ཟ་ཁང་སྦོམ་ནང་བཙུགས་ཏེ་འབད་རུང་ཧོ་ཊེལ་སྦོམ་ནང་སརབ་འབད་དེ་འབད་རུང་ཟ་ཁང་ཆུང་ཀུ་བཙུགས་ཏེ་འབད་རུང་འདི་ག་ཅི་ཡང་འགྱོ་བཏུབ་ཨིན་ཟེར་ཞུ་ནི། དེ་བཟུམ་མའི་སྦྱོང་བརྡར་ཚུ་དགེ་ལེགས་ཕུག་དང་རྩི་རང་གིས་མ་དོ་བར་བུམ་ཐང་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་དང་གཞལམ་སྒང་ལུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་གྱི་མ་ཧ་རི་ཤི་མར་ཀན་དེ་ཤྭ་ར་གཙུག་ལག་སློབ་སྡེ་ནང་གསོ་བའི་དཔེ་ཆ་ལྟ་མི་འབྲུག་པའི་སློབ་ཕྲུག་དན་ཇི་རྟ་མང་གིས་ལོ་གཅིག་གི་སློབ་ཕྲུག་དྲག་ཤོས་ཀྱི་རྟགས་མ་དང་གཅིག་ཁར་གསེར་གྱི་རྟགས་མ་10་ཐོབ་ཡོདཔ་ཨིན་མས། ཏེ་དན་ཇིད་ཁོ་ར་བློ་ལྡན་གཞི་ཚོགས་ཀྱི་སློབ་གཉེར་གྲོགས་རམ་བརྒྱུད་དེ་སྦེ་ད་རེས་མཐོ་རིམ་ལོ་ངོ་གསུམ་པ་ནང་ལྷབ་པའི་བསྒང་ཨིན་མས། གདན་བཞེས་ཀྱི་རྟགས་མ་བསྡོམས་17དང་སློབ་ཕྲུག་དྲག་ཤོས་ཀྱི་རྟགས་མ་ཡང་ཐོབ་སྟེ་ཡོདཔ་ལས་གཙུག་ལག་སློབ་སྡེ་དེ་ནང་གི་མཐོ་རིམ་ལོ་ངོ་མཇུག་གི་སློབ་ཕྲུག་ཚུ་དང་ཕྱདཔ་ད་དྲག་ཤོས་ཀྱི་མིང་གཏམ་ཐོབ་མི་སྦེ་ཐོ་ནང་ཚུད་ཡོདཔ་ཨིན་མས། དེ་བཟུམ་མའི་རྟགས་མ་དང་དེ་ལས་ངོས་འཛིན་ཐོབ་པས་ད་གནམ་མེད་ས་མེད་སེམས་དགའ་ཡི་ལགས། ད་དེ་སྦེ་ཐོབ་ཟེར་འདི་རེ་བ་འདི་མ་ཏེ། ད་ཨིན་དེ་འབད་ཟེར་ཅི་རུང་ད་ངེའི་ཕམ་དང་སྤུན་ཆ་དེ་ལས་མི་དབང་མངའ་བདག་རིན་པོ་ཆེ་དེ་ལས་བློ་ལྡན་ཕའུན་ཌེ་ཤཱན་དེ་ལས་འབྲུག་མི་ཡོངས་ག་ར་གིས་ད་ད་ལྟོ་ཚུན་གྱི་རིང་ང་བཅས་ད་སློབ་ཕྲུག་ནཱ་ཕྱི་རྒྱལ་ཁབ་དཔེ་ཆ་ལྷབ་སྡོད་མི་ཚུ་གི་དེ་ལས་ད་རྒྱབ་སྐྱོར་དང་དེ་ལས་ང་བཅས་ལུ་ལེགས་ཤོམ་སྦེ་ད་ལྟོ་ཚུན་བལྟ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། བསམ་རྩེ་ལུ་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་རྐྱབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་NLD་སྦྱོང་བརྡར་སྤེལ་ཁང་དང་མཉམ་འབྲེལ་འབད་དེ་འབྲུག་བྱ་ལས་བྱེད་མི་ཚུ་ལུ་འགྲུལ་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་མནའམ་གཏོང་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་2་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་གསུམ་པའི་གི་ཚེས་3ལས་10གྱི་བར་སྤྱི་ཟླ་བཞི་པའི་གི་ཕྱི་ཚེས་30ལས་སྤྱི་ཟླ་ལྔ་པའི་གི་ཕྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་གསུམ་པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790098267། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་ བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་མི་དབང་རྒྱལ་བཙུན་མཆོག་གི་སྐྱབས་བཙན་གྱི་མངའ་འོག་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་པ་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ཞབས་དྲུང་སྐུ་མཆོད་བཟུང་སྲོལ་ཡོད་མི་དེ་དུས་ཅི་ཡང་རང་ཟླ་གསུམ་པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་བེ་བི་ནང་སྒྲོལ་མའི་ལྷ་ཁང་ནང་ལུ་སྦེ་མཚོ་སྐྱེས་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཞབས་དྲུང་སྐུ་མཆོད་བཟུང་ནི་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་སྦྱིན་བདག་ཡོངས་ཀྱིས་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17837738དང་17999959ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དེད་གཡོགཔ་གཅིག་དང་འཕྲུལ་རིགཔ་གཉིས་དེ་ལས་ཁག་འབག་གི་ཐོག་ESPགཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་བཞི་པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-326000ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། འབྲུག་རྒྱང་བསྒྲགས་ཀྱི་ལས་རིམ་བཟོ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་རྒྱལ་ཁབ་གཉིས་ཀྱི་བར་ན་ལུ་ སོ་ནམ་དང་འབྲེལ་བའི་གི་ཏེ་འདི་ནང་ལུ་དྲི་བ་དྲིས་ལན་དང་དངོས་སུ་གློག་བརྙན་བཟོ་ཡོད་མི་གི་ལས་རིམ་འདི་ཏེ་ནཱ་ལས་མར་གཟིགས་ཚུགས་ཟེར་ཞུ་ནི། ད་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་སོ་ནམ་གྱི་ཏེ་ད་རང་མགོ་རང་འདྲོངས་ཐོན་སྐྱེད་ག་ཅི་གི་ཐད་ཁར་ལས་འབད་དེ་འབད་ཞུ་རིག་པ་འཕྲུལ་རིག་འདི་ཚུ་རྒྱབ་སྐྱོར་མཐུན་རྐྱེན་ཕུན་སུམ་ཚོགས་སྦེ་མཉམ་འབྲེལ་མཛད་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཀྱི་ལས་རིམ་ནང་ལུ་ཏེ་ང་གིས་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མེད། ལས་རིམ་ནང་ལུ་ཏེ་རབ་དང་རིམ་པ་སྦེ་ཏེ་འདི་ནང་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་མཐུན་འབྲེལ་འདི་ཚུ་ག་དེ་སྦེ་ར་འབད་དེ་ཡོད་ག། ཏེ་འདི་གཙོ་བོ་བཟུང་སྟེ་གིས་སྦེ་ཏེ་ནཱ་ལས་མར་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། ལས་རིམ་འདི་ལེགས་ཤོམ་སྦེ་ར་གཟིགས་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་འདི་འབད་བ་ཅིན་གཙོ་བོ་ར་ཐའི་ལེནཌ་རྒྱལ་ཁབ་ཀྱི་ཏེ་རྒྱལ་སྲིད་ནི་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཏེ་ཞབས་ཀྱིས་བཅགས་གནང་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་དམ་ཟབ་ཡོད་པའི་གུ་ཏེ་ད་རིས་འབད་བ་ཅིན་དམིགས་བསལ་གྱིས་སོ་ནམ་དང་འབྲེལ་བའི་གི་མཐུན་ལམ་ཚུ་ག་ཅི་རེ་ཨིན་ན་གི་སྐོར་ལས་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་བཟོ་ཕུལ་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ལས་རིམ་བཟོ་མི་པདྨ་མཁའ་འགྲོ་ང་ར་དང་གཅིག་ཁར་ལུ་ཏེ་སྐུ་མགྲོན་སྦེ་ག་བྱོན་ཏེ་ཡོད་ཟེར་བ་ཅིན་སོ་ནམ་དང་ཚོང་འབྲེལ་མཉམ་ལས་སྡེ་ཚན་ལས་འབད་བ་ཅིན་མདོ་ཆེན་བཀྲ་ཤིས་རྡོ་རྗེ་དང་དེ་བཟུམ་མའི་གི་ཧ་གི་རྒྱལ་ཡོངས་ཉ་གི་ཞིབ་འཚོལ་དང་གོང་འཕེལ་ལྟེ་བ་ལས་འབད་བ་ཅིན་ཏེ་ལས་རིམ་མདོ་ཆེན་སེང་གེ་ཚེ་རིང་། དེ་བཟུམ་སྦེ་ཏེ་རྒྱལ་འཛིན་ལས་འགུལ་སྤྱི་ཚོགས་ལས་འབད་བ་ཅིན་ཏེ་ལས་རིམ་འཛིན་སྐྱོང་པ་ཏེ་ཚེ་རིང་ནཱ་ལུ་བྱོན་ཏེ་སྦེ་ཟེར་ཞུ་ནི་ལགས། ད་རིས་ཞུ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ནཱ་མདོ་ཆེན་ལུ་དྲི་བ་ཅིག་ཞུ་བ་ཅིན་ལགས། ད་ད་ལྟོ་ཐའི་ལེནཌ་དང་ང་བཅས་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་ལམ་ལོ་ངོ་36གི་རིང་ལུ་ཏེ་སྤྱི་ལོ་1989ལས་འགོ་བཙུགས་ཏེ་གིས་སྦེ་ཏེ་མཐུན་ལམ་ལེགས་ཤོམ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་སོ་ནམ་དང་འབྲེལ་བའི་གི་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་ལུ་ལན་ཐད་ཀར་དུ་ཞུ་བ་ཅིན་ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་ལུ་ད་ལྟོ་ཚུན་ཚོད་མཉམ་འབྲེལ་གྱི་ཐོག་ལས་ཕྱག་ལཱ་འདི་ཚུ་ལེ་ཤ་གནང་སྟེ་ར་འདུག་ཟེར་ཞུ་ནི་སྦེ་ལགས། ཏེ་ད་འདི་ནང་ལས་ང་བཅས་སོ་ནམ་དང་སྒོ་ནོར་ལས་ཁུངས་ལུ་འབད་བ་ཅིན་ཏེ་ད་ང་བཅས་ར་ཤེས་རིག་དང་འདི་ཚུ་ཡར་རྒྱས་གཏང་ནི་གི་དོན་ལས་ཁོང་གིས་རྒྱབ་སྐྱོར་འདི་ཚུ་ལེ་ཤ་འབད་དེ་གི་ཡོད་ཟེར་ཞུ་ནི་སྦེ་ལགས། ད་འདི་ཚུ་ང་བཅས་ར་གི་སོ་ནམ་ལས་ཁུངས་ནང་ལུ་ང་བཅས་ར་སོ་ནམ་དང་འབྲེལ་བའི་གི་ཐོན་ཁུངས་ཡར་ཞུ་བཏང་ནི། དེ་བཟུམ་སྦེ་ར་ཏེ་ད་ང་བཅས་ར་མར་སྒོ་ནོར་གྱི་ནང་ལུ་ཡང་འདུག། དེ་ལས་ང་བཅས་ར་པོསཊ་ཧར་ཝེསཊ་ཟེར་ཞུཝ་མས། ད་ང་བཅས་ར་ཐོན་ཤུགས་ཐོན་ཚར་ཞིནམ་ལས་ད་འདི་ཚུ་སྦྱང་ཏོག་ཚུ་ག་དེ་སྦེ་མར་ཕབ་འབད་ན་ཨ་ནི་ཚུ་གུ་ཡང་ང་བཅས་ར་གི་སྦྱོང་བརྡར་འདི་ཚུ་མ་ཐུབ་ཐུབ་སྦེ་བྱིན་ཏེ་ར་ཡོད་ཟེར་ཞུ་ནི་སྦེ་ལགས། ཏེ་ད་འདི་གུ་གཉིས་པ་འདི་ང་བཅས་ར་གིས་ཕར་ཚོང་འབྲེལ་འཐབ་ནི་འདི་མས། ད་ཚོང་ཕྱི་ཁར་བཏང་སྟེ་བཏང་ནི་གི་ད་འདི་ཚུ་ནང་ལུ་ཡང་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ལེ་ཤ་ཕུལ་ཏེ་གི་ར་ཡོད་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་ནཱ་ལུ་ལགས། ད་ཐའི་ལེནཌ་རྒྱལ་ཁབ་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཉ་གསོ་སྐྱོང་ཁང་ནང་ལུ་ཡང་ཏེ་རྒྱབ་སྐྱོར་འབད་དེ་སྦེ་འདུག་པ་ལགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཐའི་ལེནཌ་རྒྱལ་ཁབ་ཀྱིས་ཉ་གསོ་སྐྱོང་ཁང་ནང་ལུ་ཁྱད་རིག་དང་དེ་བཟུམ་སྦེ་གི་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ལགས་སོ་ལགས། བཀའ་དྲིན་ཆེ། གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཉ་གི་ཐད་ཁར་སྦེ་འབདཝ་ད་ལུ་ད་གྲོགས་རམ་འདི་གྲོགས་རམ་དང་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་ལཱ་འདི་ཏེ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ཀྱི་སི་ཊར་ཇན་ཟེར་ཉ་གི་རིགས་ཅིག་ཨིན་ལགས། ཏེ་ད་སི་ཊར་ཇན་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀ་བི་ཡར་ཟེར་མི་འདི་བཟོ་ཡི་ལགས། སོ་ཀ་བི་ཡར་ཟེར་མི་འདི་ག་ནི་མེན། ང་བཅས་སི་ཊར་ཇན་ལས་སྒོང་རྡོག་བཏོན་ཞིནམ་ད་ཏེ་སྒོང་རྡོག་གིས་སྦེ་བཟའ་བཏུབ་སྦེ་བཟོ་མི་འདི་ལུ་ཀ་བི་ཡར་ཟེར་ཞུ་ཡི་ལགས། ཏེ་ང་བཅས་ར་ཕར་འཛམ་གླིང་ག་ཏེ་རུང་ཏེ་གནམ་མེད་ས་མེད་གོང་སྦོམ་སྦེ་ཐོབ་ཨིན་མས་ལགས། ད་ཀེ་ཇི་ལུ་ང་བཅས་ཌོ་ལར་1500གི་ལས་ཡར་ལྟབ་ཨིན་ཅི་ལ་ལུ་ཌོ་ལར་30000ཐོབ་པའི་གི་ལོ་རྒྱུས་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་གཅིག་ང་བཅས་ཨ་ནི་སི་ཊར་ཇན་ཕར་མིང་ཟེར་སི་ཊར་ཇན་གྱི་ནང་ལུ་སྦེ་ཏེ་ད་ལྟོ་ཨ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཉིས་པ་འདི་ང་བཅས་ར་ཨ་ནི་ཊྲའུཊ་གི་ནང་ལུ་ང་བཅས་པྲོ་ཌག་ཌི་ཝེ་ལོབ་མེནཊ་ཟེར་ང་བཅས་ནང་ལུ་ཉ་དུ་པ་ལས་དུ་པ་ནང་སྐམ་འབད་ཞིནམ་ལས་སི་མོཀ་ཊྲའུཊ་ཟེར་ཅིག་བཟོ་ནི་ཡོད་པས་ལགས། ཏེ་ང་བཅས་ཨ་ནི་སི་མོཀ་ཊྲའུཊ་ཟེར་མི་འདི་ཏེ་རུང་ཁོང་གི་གྲོགས་རམ་དང་འཁྲིལ་ཞིནམ་ད་སྦེ་ཏེ་ཁོང་གིས་ཕར་ལས་མཁས་མཆོག་ཚུ་ནཱ་འོང་ང་བཅས་ཀྱི་ནང་ལུ་ང་བཅས་ར་གི་སི་ཊེཕ་ཚུ་ལུ་ཊེ་ནིང་རེ་བྱིན་ཏེ་དེ་ལས་ཨ་ནི་ཚུ་ག་དེ་སྦེ་བཟོ་ནི་ཨིན་ན་ཏེ་ཅིག་གྲོགས་རམ་ཨ་ནཱ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སྒེར་འཛིན་ལས་འགུལ་སྤྱི་ཚོགས་ཀྱི་འཛིན་སྐྱོང་པ་ལུ་ཏེ་དྲི་བ་ཅིག་ལགས། ད་ད་ལྟོ་ཚུན་ཚོད་ཏེ་སྒེར་འཛིན་ལས་འགུལ་སྤྱི་ཚོགས་ཀྱི་ཏེ་ལས་འགུལ་གསརཔ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ག་ཅི་རེ་ཡོད་ག་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་ཨ་ནེམ་ཅིག་གོ་སྐབས་གནང་མི་འདི་ལུ་ལགས། ད་ད་ལྟོ་ང་གིས་ཨ་ནི་ང་བཅས་རྒྱལ་འཛིན་ལས་འགུལ་འདི་གི་སྐོར་ལས་རིམ་གྲོ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ལས་འགུལ་ནང་ལུ་ཧེ་མ་འབད་བ་ཅིན་གཉིས་ད་ལྟོ་ང་བཅས་མར་ཐའི་ལེནཌ་གཞུང་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་འབད་དེ་ཡོད་པས་ལགས། ད་ད་ལྟོ་འབད་བ་ཅིན་ང་བཅས་ལྔ་ཡོད་ལགས། ཏེ་ཨ་ནི་གི་རེ་རེ་བཞིན་དུ་ཞུ་བ་ཅིན་ལགས། གཅིག་འདི་ང་བཅས་ཕར་ཁྱིམ་སྤང་ཨིན་ལགས། ཕར་འབད་བ་ཅིན་ངོ་མ་ར་ཁོང་གིས་དངུལ་ཐུག་དང་དངུལ་ཐུག་གི་ཤིང་འབྲས་ཀྱི་རིགས་འདི་མ་ཚད་དེ་ལས་ང་བཅས་ཀྱི་ཚོད་བསྲེ་གི་རིགས་འདི་ཚུ་ཡང་བདག་འཛིན་འཐབ་སྟེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་གཉིས་པ་འདི་ད་ལྟོ་ཡང་ང་ར་ལཱ་འབད་སའི་ས་གོ་ནང་ལུ་ཡང་འབད་བ་ཅིན་མེ་ཏོག་དང་དེ་ལས་སྔོ་ཤིང་འདི་ཚུ་གི་ཏེ་ལཱ་འདི་ཚུ་འབད་དེ་ཨ་ནི་གི་ནི་མི་ཡོད་ལགས། ཏེ་གསུམ་པ་འབད་བ་ཅིན་ད་ལྟོ་ང་བཅས་བསམ་གཏན་གླིང་གི་ཞིབ་འཚོལ་ནང་ལུ་བསམ་གཏན་གླིང་ཅིག་ཡོད་ལགས། ཏེ་བཞི་པ་འབད་བ་ཅིན་མར་ཉི་ཟེར་ཁ། ལྔ་པ་འབད་བ་ཅིན་ང་བཅས་ཨ་ནི་ཆང་ཁ་ཕུ་ལུ་ཏེ་ཨ་ནི་ཁྲིས་མཱས་ཊི་རི་ཟེར་ཤིང་གི་ལས་འགུལ་ཅིག་འཛིན་སྐྱོང་འབད་དེ་ཏེ་ཨ་ནི་འདི་ཚུ་ཤུལ་ལས་ཐབས་ལམ་ཕར་ཕྱི་ཁ་ལུ་ཕྱིར་ཚོང་འབད་ནི་གི་ཨ་ནི་བཟུམ་ལས་འགུལ་ཅིག་འབད་དེ་ཡོད་ཟེར་ཞུ་དོ་ལགས། ལགས། ད་དུས་ཆེན་ལུ་དྲི་བ་ཏེ་ལོག་སྟེ་ར་དུས་ཆེན་ལུ་དྲི་བ་ཅིག་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ཏེ་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཚོང་འབྲེལ་མཐུན་ལམ་ཚུ་ག་དེ་སྦེ་ཡོད་ག་ལགས། ད་ལྟོ་འབད་བ་ཅིན། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ཐའི་ལེནཌ་རྒྱལ་ཁབ་དང་ང་བཅས་ཀྱི་བར་ན་འབད་བ་ཅིན་ད་ལྟོ་ཚུན་ཚོད་འདི་མ་པ་ཚོང་འབྲེལ་འདི་འཐབ་འཐབ་ས་ར་ཡོད་ཟེར་ཞུ་ནི་སྦེ་ལགས། དེ་གི་ནང་ལས་ང་བཅས་སྒོ་ནོར་དང་སོ་ནམ་གྱི་ནང་ལས་ཐོན་ཁུངས་འདི་ཚུ་ཚོང་འབྲེལ་འཐབ་ད་ལུ་ད་དཀའ་ངལ་འདི་ཏེ་ཡོད་ལགས། ད་གདོང་ལེན་དང་འདི་ཚུ་འདི་ཏེ་ལེ་ཤ་ར་ཡོད། ཨིན་ད་གི་འབད་ས་ཅི་རུང་ར་ད་ལྟོ་ཚུན་ཚོད་དཔེ་འབད་བ་ཅིན་2024གི་ནང་གི་ནང་ལུ་ང་བཅས་ཀྱིས་ཕྱིར་ཚོང་ག་དེམ་ཅིག་འཐབ་ནུག་གོ་ཟེར་བ་ཅིན་ས་ཡ་81དེ་ཅིག་གིས་འཐབ་ནུག་ཟེར་ཞུ་ནི་སྦེ་ལགས། མ་དངུལ་ལམ་ཅིག་གིས་ཏེ་འཐབ་ནུག། ཏེ་དེ་ཡང་མང་ཤོས་ཅིག་ར་ང་བཅས་ར་དབྱར་རྩྭ་དགུན་འབུ་དང་དེ་ལས་ང་བཅས་ར་གི་ཤ་མུ་འདི་ཚུ་ཕར་ཕྱིར་ཚོང་འབད་འབདཝ་གིས་ཨིན་པས་ཟེར་ཞུ་ནི་སྦེ་ལགས། དེ་ལས་ལྷག་སྦེ་ད་ང་བཅས་ར་གི་ཐོ་བཀོད་བལྟ་བ་ཅིན་མ་པ་ང་བཅས་ར་གི་སོ་ནམ་དང་འབྲེལ་བའི་གི་ཐོན་ཁུངས་མ་འདྲཝ་ཁལ་ལྷགཔ་ཅིག་འདུག་ལགས། ད་དུས་ཚོད་ག་ར་ཕྱིར་ཚོང་འབད་ནུག། ད་འདི་ཚུ་ད་ལྟོ་ཚུན་ཚོད་འདི་གནམ་མེད་ས་མེད་འབད་མ་ཚུགས་མི་འདི་ཅིག་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཟས་བཅུད་དང་ཟས་བཅུད་ཀྱི་ཉེན་སྲུང་གི་ཨ་ནི་ལག་ཁྱེར་འདི་ཚུ་ཐོབ་མ་ཚུགས་པའི་གི་དཀའ་ངལ། ད་ང་བཅས་ནཱ་ལས་ཕར་སོ་ནམ་དང་འབྲེལ་བའི་གི་འདི་ཕར་ཕྱིར་ཚོང་འབདཝ་ད་རོགས་ཁོང་གིས་ཕར་ལས་ཉེན་སྲུང་དང་ལྡནམ་སྦེ་དགོ་པས་པ་ལགས། ད་ཨ་ནི་ཉེན་སྲུང་དང་ལྡནམ་སྦེ་དགོ་ནི་འདི་གིས་ཨ་ནི་ལག་ཁྱེར་འདི་ཐོབ་མ་ཚུགས་པའི་གི་དཀའ་ངལ་ཅིག། ད་ཨ་ནི་ཐོབ་ནི་གི་དོན་ལས་ང་བཅས་ར་གི་ནཱ་ལས་བྱིན་ཆོག་ཆོག་མིན་ནུག་ལགས། ད་ཁོང་ར་ཕར་གྱི་མི་འདི་ཚུ་ནཱ་འོང་སྟེ་གིས་སྦེ་ཟས་བཅུད་དང་ལྡནམ་སྦེ་ཉེན་སྲུང་དང་ལྡནམ་སྦེ་ཡོད་ག་མེད་ག་ཨ་ནི་སར་ཊི་ཕི་ཀེཊ་བཙོང་མི་ཨ་ནི་ཁོང་ར་གིས་སྦེ་ར་བྱིན་དགོ་པས། ད་ཨ་ནི་ཚུ་མེད་ནི་འདི་གིས་དཀའ་ངལ་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ་ལགས། ད་གཉིས་པ་འདི་ད་ང་བཅས་ད་ལྟོ་ང་བཅས་དང་ཐའི་ལེནཌ་གྱི་རྒྱལ་ཁབ་ཀྱི་བར་ན་ལུ་ད་ལྟོ་ཚུན་ཚོད་ཕི་རི་ཊེ་ཌི་ཨེག་རི་མེནཊ་ཟེར་ལགས། ང་བཅས་ཚོང་འབྲེལ་འདི་ཁྱད་མེདཔ་སྦེ་ཁྲལ་མེདཔ་སྦེ་ཨ་ནི་འཐབ་མ་ཚུགས་ནི་འདི་གིས་ཁྲལ་སྤྲོད་དགོ་ནི་འདི་གིས་ཨ་ནི་གི་དཀའ་ངལ་ཅིག་ཨིན་པས། ད་འཕྲལ་ཁམས་ཅིག་ཁར་མདང་ཞག་ང་བཅས་མི་རྗེ་བློན་ཆེན་ཕར་བྱོནམ་ད་ལུ་ང་བཅས་ལག་གཡོག་བློན་པོ་གིས་སྦེ་མཚན་རྟགས་ཅིག་བཀོད་གནང་སྦེ་ད་ལྟོ་ཕར་འབདན་ང་བཅས་ཕི་རི་ཊེ་ཌི་ཨེག་རི་མེནཊ་ཟེར་མི་འདི་ཡོད་པས་ལགས། ད་ཚོང་འབྲེལ་འདི་ཁྲལ་མེདཔ་སྦེ་བཏང་ཆོག་པའི་འདི་མཚན་རྟགས་བཀོད་དེ་ཡོད། ད་ནཱ་ལས་ཕར་འབད་བ་ཅིན་ད་གདོང་ལེན་ཧེ་མ་བཟུམ་ཅིག་ར་མི་ཐོན་ནི་འོང་ཟེར་མནོ་བའི་གི་རེ་བ་སྦོམ་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ང་བཅས་ཉེན་སྲུང་དང་ལྡན་མི་གི་ལག་ཁྱེར་འདི་གི་དོན་ལས་འབད་བ་ཅིན་ད་ང་བཅས་ལས་ཁུངས་དང་ལྷན་ཁག་གི་ཁ་ཐུག་ལས་ཡང་ད་ང་བཅས་ར་གི་སོ་ནམ་དང་འབྲེལ་བའི་གི་ང་བཅས་ར་བཟོ་གྲྭ་ལྷན་ཚོགས་བཟོ་གྲྭ་དང་འདི་ཚུ་གི་ཁ་ཐུག་ལས་ཁོང་ཚུ་ལུ་རྒྱབ་སྐྱོར་འདི་ཚུ་ཡང་མ་བཏུབ་བཏུབ་སྦེ་འབད་དེ་གིས་སྦེ་ད་ང་བཅས་ཀྱི་ནཱ་ལས་ཕར་འབད་བ་ཅིན་ང་བཅས་ཀྱི་ཨིན་ཊར་ནེ་ཤ་ནཱལ་མར་ཀེཊ་ཟེར་སླབ་མི་ད་ང་བཅས་ཀྱི་ཕྱིར་ཚོང་འདི་ག་ཏེ་འཐབ་ནི་སྨོ་ཟེར་བ་ཅིན་ཐའི་ལེནཌ་རྒྱལ་ཁབ་འདི་ལགས། ད་ཐའི་ལེནཌ་རྒྱལ་ཁབ་འདི་ང་བཅས་ཀྱི་བཙོང་སའི་གི་ས་གོ་སྦོམ་ཤོས་ཅིག་ཕར་སྦེ་ངོས་འཛིན་འབད་དེ་གིས་སྦེ་ཡོད། ཏེ་ནཱ་ལས་ཕར་འབད་རུང་ཡང་ཤུལ་འདི་བ་ར་ཨ་ཕི་ནང་ལུ་ཚར་ཅིག་བཏོན་སྦེ་འབད་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ལགས། ནཱ་ལུ་དྲི་བ་ཅིག་ལགས། ད་རུང་ད་ཡར་ཧཱ་ལུ་འབད་བ་ཅིན་སི་ཊར་ཇན་སླབ་མི་ཉ་ཅིག་འདུག་སྨོ་ལགས། ད་ཨ་ནི་བཟུམ་ཅིག་གི་ཉ་གསོ་སྐྱོང་ཁང་ཅིག་བཙུགས་ནུག། ད་ཨ་ནི་འབདཝ་ད་ལུ་ད་ཉ་སོ་སོ་དང་ཏེ་ཨ་ནི་སི་ཊར་ཇན་གྱི་བར་ན་ལུ་ཉ་རིགས་མ་འདྲཝ་ཅིག་མེད་པ་ལགས། སི་ཊར་ཇན་སླབ་མི་འདི། ཨ་ནི་འབདཝ་ད་ལུ་ཉ་སོ་སོ་དང་གཅིག་ཁར་ལུ་ཏེ་སི་ཊར་ཇན་གྱི་རིགས་འདི་ཏེ་མ་འདྲཝ་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་འདི། ལགས་སོ་ལགས། མ་པ་དྲི་བ་ལེགས་ཤོམ་ཅིག་མས་ལགས། ཨ་ནི་ད་དང་པ་ར་དོགས་སེལ་ཅིག་ཞུ་བ་ཅིན་ལགས། ད་ལྟོ་ང་བཅས་སི་ཊར་ཇན་ཟེར་དང་པ་འགོ་འདི་ཕར་ཧཱ་ལུ་སྦེ་བཙུགས་ཅི་ལགས། ད་མ་པ་ཕཱམ་འདི་ང་བཅས་ཕར་དབང་འདུས་ཕོ་བྲང་ལུ་མར་ཧ་ར་ཆུ་ཟེར་མི་ནང་ལུ་མར་ལུ་སྦེ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཁྱད་པར་འདི་ང་བཅས་ར་ད་སི་ཊར་ཇན་ཟེར་མི་འདི་ད་ང་བཅས་ར་ཤ་གི་དོན་ལུ་སྦེ་མེན་པར་འབད་ཞིནམ་ད་ཏེ་འདི་ཀ་བི་ཡར་ཟེར། ཀ་བི་ཡར་ཟེར་མི་འདི་ག་ནི་མེད། ཏེ་ཉ་ལས་ང་བཅས་སྒོང་རྡོ་བཏོན་ཞིནམ་ད་ཏེ་སྒོང་རྡོ་པོརོ་སེསི་འབད་སྦེ་ཏེ་ཀ་བི་ཡར་ཟེར་བཟོ་ནི་ཅིག་ཡོད་ལགས། ཏེ་ཨ་ནི་ཨིན་པས་ལགས། ཏེ་ཀ་བི་ཡར་འདི་ང་བཅས་ར་གནམ་མེད་ས་མེད་གོང་སྦོམ་ཨིན་ལགས། ལེགས་ཤོམ་སྦེ་ད་ང་བཅས་ར་ཕར་ཨིན་ཊར་ནེ་ཤ་ནཱལ་གྱི་མར་ཀེཊ་ཚུ་ནང་ཕར་བལྟ་འབད་བ་ཅིན་ཀ་བི་ཡར་ཀེ་ཇི་ལུ་ཡོདཔ་ཅིག་ཌོ་ལར་1,500གི་ལས་འགོ་བཙུགས་30000ཚུན་ཚོད་ཨ་ནི་སྦེ་ཐོབ་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་སྦེ་ཏེ་ད་ཨ་ནི་ལོག་ཤུལ་ལས་ཏེ་ང་བཅས་ར་ད་ཉ་བསད་མ་དགོ་པར་ཏེ་འདི་སྒོང་རྡོ་འདི་བཏོན་ཞིནམ་ད་ཏེ་སྒོང་རྡོ་གི་ཀ་བི་ཡར་བཟོ་ཞིནམ་ད་ཏེ་འདི་ང་བཅས་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་ལུ་སྦེ་ཏེ་མ་འདྲཝ་འདི་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་ནཱ་གིས་གསུང་དོ་བཟུམ་འབད་བ་ཅིན་ད་སི་ཊར་ཇན་སླབ་མི་འདི་གནམ་མེད་ས་མེད་གོང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་ སི་ཊར་ཇན་གྱི་ཚོང་འབྲེལ་འཐབ་ནི་གི་དོན་ལས་ཏེ་སི་ཊར་ཇན་གྱི་ཨ་ནི་རིགས་འདི་ཏེ་གོང་འཕེལ་བཏང་ནི་གི་ཐབས་ཤེས་ཚུ་ག་ཅི་ར་སྒྲིག་དོ་ལགས། ལགས་སོ་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ཨ་ནི་སི་ཊར་ཇན་འདི་ཨ་ཙི་ཅིག་ང་བཅས་ར་ད་ཉ་གཞན་དང་ཕྱད་འབདཝ་ད་གསོ་ནི་ཨ་ཙི་ཅིག་ལཱ་ཁག་ཡོད་པས་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་ཞུ་དགོ་མི་འདི་ད་ཉ་གཞན་ཚུ་ང་བཅས་ར་ལོ་གཅིག་ལོ་གཉིས་འགོར་མི་འདི་ད་སི་ཊར་ཇན་གྱི་འདི་ཡོདཔ་ཅིག་ལོ་བརྒྱད་དང་དགུ་ཚུན་ཚོད་འགོརཝ་མས་ལགས། ཨ་ནི་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཨ་ནི་གི་ཐོག་ལས་སྦེ་ཨ་ཙི་ལཱ་ཁག་སྦེ་མཐོངམ་མས་ཟེར་ཞུ་ནི་སྦེ། ཏེ་ཨིན་དེ་ར་འབད་རུང་མ་པ་ང་བཅས་ར་ལོག་ཤུལ་ལས་འདི་ད་ཏི་རུ་སྦོམ་སྦེ་ཐོབ་ནི་འདི་གིས་སྦེ་ཏེ་སྦོམ་ཐོབ་པའི་ཁ་ཐུག་ལུ་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ད་ང་བཅས་ར་ད་ད་ཅི་ཞུ་དོ་བཟུམ་སྦེ་ཚོང་འབྲེལ་འདི་ཕར་ཕྱི་ཁར་འཐབ་པའི་སྒང་ལས་ཏེ་ང་བཅས་ར་ཕོ་རེན་ཨེགསི་ཅེནཇ་ཟེར་ཞུཝ་མས་ལགས། ཏེ་ཨ་ནི་གི་ཐད་ཁར་ལས་སྦེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཐའི་ལེནཌ་དང་འབྲུག་རྒྱལ་ཁབ་ཀྱི་བར་ན་ལུ་ཏེ་སྒེར་འཛིན་ལས་འགུལ་སྤྱི་ཚོགས་ཀྱི་ཏེ་ལས་འགུལ་ལྔ་དེ་ཅིག་ཁག་ལྔ་དེ་ཅིག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ཐའི་ལེནཌ་རྒྱལ་ཁབ་ཀྱི་སྒེར་འཛིན་ལས་འགུལ་སྤྱི་ཚོགས་ཀྱིས་ཏེ་ང་བཅས་རའི་ནང་ལུ་མཁས་རིག་དང་འཕྲུལ་རིག་གི་རྒྱབ་སྐྱོར་ཚུ་ག་ཅི་ར་གནང་སྟེ་ཡོད་ལགས། ད་ལྟོ་འབད་བ་ཅིན་ལགས། ལགས་བཀའ་དྲིན་ཆེ་ལགས། ད་ངོ་མ་འདི་ར་ང་བཅས་ཀྱིས་ད་ནཱ་ལུ་ད་ལྟོ་ང་བཅས་མེ་ཏོག་གི་ལས་འགུལ་འབད་རུང་དེ་ལས་ང་བཅས་རྨོ་ཞིང་གི་ལས་འགུལ་འབད་རུང་ག་ཅི་ནང་དཀའ་ངལ་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་མེ་ཏོག་ནང་ལུ་ད་མཁས་མཆོག་མེད་པའི་དཀའ་ངལ་ཅིག་ཨ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ད་ལྟོ་གི་ང་བཅས་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ག་ཅི་ར་ང་བཅས་ལུ་རྒྱབ་སྐྱོར་གནང་དོ་གོ་ཟེར་བ་ཅིན་གཅིག་འདི་ཨ་ནི་མཁས་མཆོག་མེད་མི་ཚུ་མཁས་མཆོག་བཟོ། ཨ་ནི་འབད་ནི་གི་ཏེ་ཨ་ནེམ་འབད་དེ་ཏེ་ང་བཅས་ནང་ལུ་ཕན་པ་ཅིག་ཨ་ནི་ཡོད་ཟེར་ཞུ་ནི་ཨིན་ལགས། ད་གཉིས་པ་བཟུམ་ད་ང་བཅས་ནང་ལུ་ཤིང་གི་རིགས་འབད་རུང་དེ་ལས་ཚོད་བསྲེ་གི་རིགས་འབད་རུང་དེ་འབད་རུང་མེ་ཏོག་གི་རིགས་འབད་རུང་རིགས་མ་འདྲཝ་འདི་ཚུ་ང་བཅས་ནང་གནམ་མེད་ས་མེད་ཐོབ་མི་ཚུགས་ལགས། ཨ་ནི་དཀའ་ངལ་ཡོད་པས་ལགས། ཏེ་ཨ་ནི་འབད་ནི་འདི་གིས་ད་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཅིག་ང་བཅས་ཨ་ནི་འདི་ཚུ་ཁོང་ལས་རྒྱབ་སྐྱོར་གྲོགས་རམ་གནང་སྟེ་ཡོད་ཟེར་ཞུ་དོ་ལགས། ད་གསུམ་པ་བཟུམ་ད་གཅིག་འདི་ང་བཅས་ནང་ལུ་ཨ་ནི་འཛིན་སྐྱོང་ཅིག་ག་ཅི་འབད་དོ་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ག་ཅི་ར་ལཱ་འབད་རུང་གཅིག་འདི་ང་བཅས་ཀྱིས་ཨ་ནི་མཁས་རིག་དང་ལྡནམ་སྦེ་འབད་དགོ་པས་ལགས། ཏེ་ཨ་ནི་འབདཝ་ད་བརྟེན་ཏེ་ད་ཁོང་གི་ཁྱད་ཆོས་འདི་ཚུ་ནང་འོང་ང་བཅས་ཀྱིས་ཏེ་ནཱ་ལཱ་འབད་མི་མི་འདི་ཚུ་ལུ་ཏེ་ང་བཅས་ཨ་ནི་ཁོང་གིས་རྒྱབ་སྐྱོར་གནང་ཞིནམ་ད་ཏེ་འདི་ཚུ་ག་ར་བསྟན་དོ་ལགས། ཏེ་དཔེར་ན་ཊེཀ་ནི་ཀཱལ་སི་ཀིལསི་སླབ་མས་པ་ལགས། ཏེ་ཨ་ནི་འདི་ཚུ་མཁས་རིག་འདི་ཚུ་ཁོང་གིས་གནང་ཞིནམ་ལས་ཏེ་ང་བཅས་ནང་གི་ཨ་ནི་གྲོགས་རམ་འདི་ཚུ་གནང་ད་ཟེར་ཞུ་དོ་ལགས། ལགས། ད་འདི་བཟུམ་མའི་གི་ད་ལྟོ་འབད་བ་ཅིན་ལས་འགུལ་ལྔ་དེ་ཅིག་ར་མས་སྨོ་ལགས། ད་ནཱ་ལས་ཕར་འདི་བཟུམ་མའི་གི་འཆར་གཞི་ཏེ་མ་འོངས་པ་ལུ་འཆར་གཞི་ལས་འགུལ་ལེ་ཤ་བཙུགས་ནི་གི་འཆར་གཞི་རེ་ཡོད་ག་ལགས། ད་མ་པ་འདི་གོ་སྐབས་འདི་ལེ་ཤ་ར་འདུག་ལགས། མ་པ་ཨ་ནི་ང་རའི་ཁ་ཐུག་ལས་འབད་བ་ཅིན་གོ་སྐབས་འདི་མངམ་སྦེ་ར་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་གཅིག་འདི་ངོ་མ་ར་ང་བཅས་ལས་འགུལ་འདི་ཚུ་ནང་རང་སོ་གི་འཛིན་སྐྱོང་འབད་ནི་མ་འདྲཝ་མ་འདྲཝ་ཡོད་པ་ལགས། ད་དཔེར་ན་ང་རའི་གི་ལས་འགུལ་ནང་འབད་བ་ཅིན་འདི་ངོ་མ་འདི་ར་ཏེ་ང་བཅས་ཨ་ནི་མེ་ཏོག་འཛིན་སྐྱོང་འབད་ནི་དང་དེ་ལས་ཅིག་ས་གོ་འདི་ཚུ་ཨ་ནི་མཛེས་ཆ་དང་ལྡནམ་སྦེ་བཞག་ནི་གི་དཔེར་ན་ལེནཌ་སི་ཀེ་པིང་དང་ཨ་ནི་གཱར་ཌེན་ཌི་ཛའིན་སླབ་མས་པ་ལགས། ཏེ་ཨ་ནི་ས་གོ་འདི་ཚུ་མཛེས་ཆ་དང་ལྡནམ་སྦེ་བཞག་ནི་འདི་ཨིན་པས་པ་ལགས། ཏེ་ཨ་ནི་ང་བཅས་ཀྱི་ལས་འགུལ་ནང་ད་ལྟོ་གཙོ་བོ་ཨ་ནི་བསྟན་དོ་པ་ལགས། ཏེ་ད་གཞན་ལས་འགུལ་ནང་འབད་བ་ཅིན་ལ་ལུ་སྔོ་ཤིང་གི་ལས་འགུལ་འབད་ནི་འདི་གིས་ཏེ་ཁོང་མང་ཤོས་སྔོ་ཤིང་གི་ལཱ་འདི་ཚུ་ད་དཔེར་ན་ཤིང་གི་མེ་ཏོག་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་འབད་དོ་པ་ལགས། ཏེ་ཨ་ནི་བཟུམ་སྦེ་ད་ཨ་ནི་བཟུམ་སྦེ་ཕར་ད་ལས་ཕར་འབད་རུང་གཞན་མ་པ་ལས་འགུལ་འདི་ཚུ་ཨ་ནེམ་འབད་བ་ཅིན་གོ་སྐབས་འདི་ཚུ་འདི་ལེ་ཤ་ར་ཡོད་ཟེར་ཞུ་དོ་ལགས། ལགས། ཏེ་ད་ལྟོ་འབད་བ་ཅིན་ད་ཡར་གྱི་ལས་འགུལ་འདི་གི་གྲུབ་འབྲས་ཅན་ཅིག་ག་ཅི་ཐོན་ཏེ་ཡོད་ལགས། ད་ལས་འགུལ་འདུག་པ་ལགས། ད་ལས་འགུལ་ལྔ་དེ་ཅིག་ད་ཨ་ནི་གི་གྲུབ་འབྲས་ཅན་ཅིག་ཏེ་ག་ཅི་ར་ཐོན་ཏེ་ཡོད་ལགས། མ་པ་ང་བཅས་ད་ལྟོ་ཨ་ནི་སྒེར་འཛིན་ལས་འགུལ་འདི་ཚུ་གིས་ད་མར་ཐའི་གི་སྒེར་འཛིན་ལས་འགུལ་གྱིས་ང་བཅས་ལུ་རྒྱབ་སྐྱོར་ལེ་ཤ་ར་གནང་སྟེ་ཡོད་ལགས། ངོ་མ་འདི་ནང་ལས་གནང་བའི་ནང་ལས་ད་གཅིག་བསྡུ་སྟེ་ཞུ་བ་ཅིན་གསུམ་དེ་ཅིག་མ་པ་ཁག་གསུམ་དེ་ཅིག་ཞུ་བ་ཅིན་ལགས། གཅིག་འདི་ང་བཅས་ད་ཅི་ང་ཞུ་དོ་བཟུམ་སྦེ་ས་ཆ་འདི་མཛེས་ཆ་དང་ལྡནམ་སྦེ་བཞག་ནི་གི་གཅིག་ཨ་ནི་ནང་ལུ་གཙོ་བོ་བསྟེན་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཡར་ས་གོ་འབད་བ་ཅིན་ཨེ་ཀར་3 དེ་ཅིག་ཁོང་གི་རྒྱབ་སྐྱོར་ལས་བརྟེན་ཏེ་ཏེ་ཨ་ནི་ང་བཅས་ཀྱིས་ད་ནེམ་ནང་འབད་བ་ཅིན་གཱར་ཌེནསི་སླབ་མས་པ་ལགས། ལེནཌ་སི་ཀེབ་གཱར་ཌེ་ནིང་ཟེར། ཏེ་ང་བཅས་ནཱ་འབད་བ་ཅིན་ལྡུམ་ར་གི་ནེམ་ཅིག་ཨིན་པས་ལགས། ལྡུམ་ར་གི་ལས་འགུལ་ཅིག་ལགས། ཏེ་ཨ་ནཱ་ཨ་ནི་བཟུམ་སྦེ་ཏེ་ང་བཅས་ཡར་གྱི་ས་གོ་ཨེ་ཀར་3 དེ་ཅིག་ནང་ལུ་ཏེ་ཁོང་གིས་ཨ་ནི་ཤིང་གི་རིགས་འབད་རུང་མ་འདྲཝ་མ་འདྲཝ་འདི་ཚུ་བཙུགས། དེ་ལས་ས་ཆ་འདི་ཚུ་སྦེ་མཛེས་ཆ་དང་ལྡནམ་སྦེ་ལམ་འདི་ཚུ་འཇམ་ཏོང་ཏོ་སྦེ་འགྱོ་བཏུབ་ཀྱི་ནེམ། དེ་ལས་མི་ག་བྱོན་རུང་ཏེ་ལྟ་ས་དང་ལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཡོད་མི་གི་ས་གོ་ཅིག་བཟོ་སྟེ་ཡོད་ལགས། ད་གཉིས་པ་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཅིག་འདི་ང་བཅས་ནི་ཤིང་གི་རིགས་འདི་ཚུ་མ་འདྲཝ་སྦོམ་ཨིན་ལགས། དཔེར་ན་ད་མེ་ཏོག་གི་རིགས་འབད་བ་ཅིན་ཨོར་ཀིཌ་འདི་ཚུ་ཁོང་གིས་མར་ལས་ང་བཅས་ནཱ་འབད་བ་ཅིན་ཨོ་ལ་ཚལ་ཟེར་སླབ་མས་པ་སྨོ་ལགས། ཨ་ནི་མི་གིས་ཟ་ཡང་ཟཝ་མེད། གཡུས་ཁ་ལས་ཕར་ཐོབ་པས་ལགས། ང་བཅས་ཀྱིས་ཨ་ནི་བཟུམ་མེ་ཏོག་གི་རིགས་འདི་ཚུ། དེ་ལས་གཉིས་པ་འབད་བ་ཅིན་འདི་ཅིག་ང་བཅས་ཀྱི་ད་ཤིང་འབྲས་ཀྱི་རིགས་མ་འདྲཝ་འདི་ཚུ་ཏེ་ཕར་ཁྱིམ་མི་སྤང་ལས་འགུལ་ནང་འབད་བ་ཅིན་འདི་ཤིང་འབྲས་ཀྱི་རིགས་ད་ཨ་བ་ག་ཌོ་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་ཡང་ཡོད་ལགས། དེ་ལས་སི་ཊོ་བེ་རི་ཟེར་ད་ང་བཅས་རྫོང་ཁ་ནང་འབད་བ་ཅིན་ཁོང་བེབ་ཚལ་ལུ་ཟེར་སླབ་ཨིན་པས་ལགས། ཏེ་ཨ་ནི་ཚལ་ལུ་གི་རིགས་མ་འདྲཝ་འདི་ཚུ་རུང་ཁོང་ཕར་ལུ་བཏུབ་མི་གི་རིགས་འདི་ཚུ་འབག་སྟེ་ཡོད་ལགས། ཏེ་དེ་ལས་གསུམ་པ་འབད་བ་ཅིན་ཏེ་ཅིག་ང་བཅས་ཨ་ནི་ད་ང་བཅས་ནཱ་ལུ་ཨ་ནི་ ཤིང་ཏོག་གི་རིགས་ནང་ལུ་ད་མེ་ཏོག་གི་ཨ་ནེ་འབད་མི་ད་ཁམ་གྱི་རིགས་ཨ་ནི་མེ་ཏོག་གིས་བཏུབ་མི་གི་ཁམ་གྱི་རིགས་འདི་ཚུ་ཏེ་ཁོང་གིས་ཆ་རོགས་ཨ་ནེ་འབད་དེ་ཡོད་ལགས། ཏེ་གསུམ་པ་འབད་བ་ཅིན་ང་བཅས་ད་ལྟོ་གྲུབ་འབྲས་ག་ཅི་ཐོན་ཏེ་ཡོད་ཟེར་བ་ཅིན་གཅིག་འདི་ང་བཅས་ནཱ་གི་མི་འདི་ཚུ་མར་ཁོང་གི་ས་གོ་ནང་འགྱོ་མ་གི་ལྟ་རྒྱ་མཐོང་རྒྱ་འདི་ཚུ་ལྷབ། དེ་ལས་ཁོང་གིས་མ་གི་མི་མཁས་མཆོག་འདི་ཚུ་ནཱ་བྱོན། ཁོང་གིས་སྦེ་ང་བཅས་ལུ་བསླབ་བྱ་འདི་ཚུ་བྱིན། ལྟ་རྒྱ་མཐོང་རྒྱ་འདི་བསྟན་ཏེ་ཏེ་ཨ་ནི་འདི་ཚུ་ནང་ང་བཅས་ད་ལྟོ་གཙོ་བོ་བཏོན་དོ་ཟེར་ཞུ་དོ་ལགས། ལགས། ད་ད་ལྟོ་ཚུན་ཚོད་ཏེ་ཚོང་འབྲེལ་གྱི་མཐུན་ལམ་ར་འབད་རུང་ལེགས་ཤོམ་འདུག་སྨོ་ལགས། ད་ད་ལྟོ་ད་ལས་ཕར་ར་འབད་རུང་ཏེ་ལེགས་ཤོམ་བཟོ་ནི་གི་ཏེ་གོ་སྐབས་ལེ་ཤ་ཅིག་ར་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ད་ལས་ཕར་ད་མ་འོངས་པ་ལུ་འཆར་གཞི་དོ་རུང་ཡང་དེ་བ་དྲག་སྦེ་ག་ཅི་ར་ཡོད་ལགས། ཚོང་འབྲེལ་གྱི། ལགས་སོ། བཀའ་དྲིན་ཆེ། ད་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན། ཐའི་ལེནཌ་རྒྱལ་ཁབ་དང་གཅིག་ཁར་ད་ལྟོ་ང་བཅས་ར་གི་ནཱ་ལས་འབད་རུང་ར་ཉེ་འདབས་ལུ་ཨ་ཙི་སྦོ་ལོགས་ཁར་ཚར་ཅིག་ཨིན་པས། ང་བཅས་ར་ནཱ་ལས་མར་ལྟ་བུ་ན་བུ་ཁ་འགྲུལ་འདི་ཚུ་ཡང་མར་ཕུ་ཕུ་ས་ར་ཡོད། ཏེ་ཨ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ཕི་རི་ཊེ་རེཌ་ཨེག་རི་མེནཊ་འདི་ཡང་མཚན་རྟགས་བཀོད་གནང་ནི་འདི་གིས་གོ་སྐབས་སྦོམ་སྦེ་ར་ཡོད། ཏེ་ད་ང་བཅས་ལས་ཁུངས་ཀྱི་ཁ་ཐུག་ལས་འབད་རུང་འཆར་གཞི་འདི་གཅིག་འདི་ང་བཅས་ཚོང་འབྲེལ་འཐབ་ས་འདི་མར་ཐའི་ལེནཌ་རྒྱལ་ཁབ་ནང་ཅིག་སྦེ་ར་ངོས་འཛིན་འབད་དེ་གིས་སྦེ་ལཱ་འདི་ཤུལ་ཨ་ནི་གུ་ར་སྟོན་ནི་སྦེ་ཡོད་ཟེར་ཞུ་ནི་སྦེ་ལགས། ད་འདི་ཐའི་ལེནཌ་ལུ་སྟོན་དགོ་མི་ད་ཅི་ཞུ་ཡི། ད་གཅིག་འདི་ང་བཅས་ར་གི་ནཱ་ལས་ཐོན་ཁུངས་འདི་ཚུ་གོང་ཚད་ག་སྦོམ་ཐོབ་མི་འདི་ལགས། ད་ཨ་ནི་ཚུ་ཡང་ག་ར་ཨ་ནི་ཚུ་གུ་གཙོ་བོ་སྟོན་ནི་སྦེ་ལགས། ད་དཔེ་འབད་བ་ཅིན་ང་བཅས་ར་གི་ཉ་ཁ་ཅུ་འདི་ཚུ་ཨིན་པས། དེ་ལས་བྲོ་ཀོ་ལི་དང་འདི་ཚུ་ཨིན་པས། དེ་ལས་ནཱ་གི་ཨམ་རིག་གསུང་དོ་བཟུམ་ཞུ་དོ་བཟུམ་སྦེ་ཨ་བ་ཀ་ཌོ་འདི་ཚུ་ཨིན་པས། ཤིང་འབྲས་ཀྱི་རིགས་འདི་ཚུ་འབད་རུང་ལགས། ད་ཨ་ནི་ཚུ་ག་ར་མར་ཐའི་ལེནཌ་ལུ་ཕྱིར་ཚོང་འབད་ནི་གི་ང་བཅས་ཀྱིས་ནཱ་ལས་ད་ལྟོ་འཆར་གཞི་ནང་ལུ་བཙུགས་ཏེ་གིས་ཡོད། ཏེ་ད་ཨ་ནི་ཚུ་མར་ལས་ཕར་ས་ཆ་འོས་འབབ་ག་དེ་སྦེ་འདུག་ག་བལྟ་འབད་ཞིན་ན་ཏེ་མར་ལུ་ང་བཅས་ར་གི་ནཱ་ཚོང་གི་ལཱ་འབད་མི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་མར་བཏང་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཨ་ནི་གུ་ལགས། ལགས། ཏེ་ནཱ་ལུ་ད་ད་ལྟོ་ཚུན་ཚོད་ཏེ་ཐའི་ལེནཌ་རྒྱལ་ཁབ་ཀྱིས་ཏེ་ང་བཅས་འབྲུག་རྒྱལ་ཁབ་ལུ་ཏེ་རྒྱབ་སྐྱོར་འབདཝ་འབད་ས་འདུག་སྨོ་ལགས། ཏེ་དཔེ་འབད་བ་ཅིན་ད་ལྟོ་ད་ཉ་གསོ་སྐྱོང་ཁང་གི་ཅིག་མས། ད་འདི་བཟུམ་སྦེ་གི་མ་འོངས་པ་ལུ་འདི་བཟུམ་སྦེ་གི་ཏེ་ཐའི་དང་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་སྦེ་དོ་རུང་ཡང་འདི་བཟུམ་སྦེ་གི་ལས་འགུལ་གསརཔ་ལེ་ཤ་འབག་འོང་ནི་གི་ཏེ་འཆར་གཞི་རེ་ག་ཅི་རེ་ཡོད་ག་སྨོ་ལགས། ལགས་སོ། བཀའ་དྲིན་ཆེ། ད་ལོག་ཤུལ་ལས་ང་བཅས་ད་འཆར་གཞི་ཟེར་རུང་ཏེ་ད་ལྟོ་ང་བཅས་སི་ཊར་ཇན་འདི་གུ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་སི་ཊར་ཇན་ནང་ལུ་ད་རྒྱབ་སྐྱོར་དང་ང་བཅས་ར་གི་ལཱ་གཅིག་ཁར་འབད་ནི་འདི་ད་ག་ཅི་ཨིན་ན་སྨོ་ཟེར་བ་ཅིན་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ང་བཅས་ར་གི་ད་ང་བཅས་ར་མི་སྟོབས་གོང་འཕེལ་གྱི་འདི་ལགས། ཀེ་པ་སི་ཊི་བིལ་ཌིང་གི་འདི་ལགས། ད་ང་བཅས་ར་ནཱ་སི་ཊཱཕ་ཚུ་ཊེ་རེན་འབད་དགོཔ་ཡོད་ལགས། ནཱ་ལཱ་འབད་མི་ཚུ་ལགས། ཏེ་དེ་ཊེ་རེ་ནིང་འདི་ཕར་ཐའི་ལེནཌ་ཁོང་རའི་གི་ཕར་ཕཱམ་ནང་འགྱོ་སྟེ་ཕར་ལུ་ཊེ་རེན་འབད། དེ་ལས་དེ་བཟུམ་སྦེ་ཕར་ལས་ཀྱི་མཁས་མཆོག་ཚུ་ནཱ་འབོ། ནཱ་ལུ་སྦེ་ང་བཅས་ཊེ་རེན་འབད། ལཱ་འདི་ཚུ་ཡང་བསྟན་ཅི། ཨ་ནི་ཚུ་གི་ཏེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ང་བཅས་ར་ད་རུང་ཉ་གི་སོན་འདི་བཏོན་དགོ་ལགས། ཏེ་ཨ་ནི་སི་ཊར་ཇན་གྱི་སོན་འདི། ཏེ་སི་ཊར་ཇན་གྱི་སོན་གྱི་བཏོན་ནི་གི་རྒྱབ་སྐྱོར་འདི་ཏེ་ང་བཅས་ཕར་ཐའི་ལེནཌ་ལས་ཨ་ནི་ཞུ་ནི་གི་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་ད་ལྟོ་ངེའི་དྲི་བ་ནང་ལུ་མ་ཚུད་མི་གི་ཏེ་ཨ་ནཱ་ལས་ཏེ་ཁ་སྐོང་རེ་གསུང་ནི་རེ་ཡོད་པ་ཅིན་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་མ་པ་ང་བཅས་ཀྱི་འཆར་གཞི་ནང་འདི་ཏེ་ལེ་ཤ་བརྩམས་ཏེ་གི་ར་ཡོད། ཨིན་ཏེ་གི་འབད་ཟེར་རུང་ར་ད་གདོང་ལེན་ཚུ་འདི་ལེ་ཤ་ར་ཡོད་ཟེར་ཞུ་ནི། ད་གདོང་ལེན་ཡོད་མི་འདི་ཅིག་ང་བཅས་ར་འབྲུག་པའི་གི་ཅ་ཆས་དང་ང་བཅས་ར་ཨིན་ན་ལས་ཐོན་ཁུངས་འདི་ཚུ་ཕར་ད་ལྟོ་བཟུམ་འབད་བ་ཅིན་ཐའི་ལེནཌ་ལུ་མ་པ་རོགས་བཙོང་ནི་གི་འོས་འབབ་སྦེ་འདུག། དེ་ལས་ཕར་ལས་ཀྱི་མི་འདི་ཚུ་གི་ཁ་ལས་རོགས་ང་བཅས་ར་གི་འདི་ཡང་གདམ་ཁ་འདི་ཚུ་ཡང་ལེགས་ཤོམ་སྦེ་ར་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་གིས་སྦེ་ད་ང་བཅས་ཀྱི་ནང་ལས་ཅིག་འཆར་གཞི་ཅིག་འདི་ད་འབད་ཚུགས་པ་ཅིན་ང་བཅས་ར་གིས་ར་ནཱ་ལས་ཕར་ཚོང་ཁང་ཅིག་ཕར་ཐའི་ལེནཌ་ལུ་ར་བཙུགས་ནི་གི། ཏེ་འདི་ཡང་ང་བཅས་ཕར་མ་ཧི་ཌོལ་ཡུ་ནི་ཝར་སི་ཊི་ཟེར་མི་ཅིག་དང་གཅིག་ཁར་ད་ལྟོ་ཁ་སླབ་པའི་སྒང་ར་ཡོད་ལགས། ཏེ་ད་ཁོང་གིས་ཕར་མ་ཧི་ཌོལ་གྱི་ཡུ་ནི་ཝར་སི་ཊི་འདི་ནང་ལུ་འབད་བ་ཅིན་གཙུག་ལག་སློབ་སྡེ་འདི་ནང་འབད་བ་ཅིན་ད་ཕར་ལས་ཀྱི་མི་རློབས་ར་སྟོང་ཕྲག་10་11་སྦེ་འདུག་ལགས། ད་གནམ་མེད་ས་མེད་མི་རློབས་སྦོམ་སྦེ། ཏེ་ད་ཁོང་གིས་ཕར་ལུ་ཚོང་ཁང་ཅིག་བཙུགས་ཚུགས་པ་ཅིན་ཏེ་ང་བཅས་ནཱ་གི་ཅ་ཆས་དང་ཐོན་ཁུངས་འདི་ཚུ་ག་ར་ཕར་ལུ་བཙུགས་སྦེ་ཕར་ལས་སྦེ་བཙོང་ནི་གི་འདི་ཚུ་ཡང་ག་ར་ཁོང་གིས་ཕར་ལས་ཆ་རོགས་དང་གྲོགས་རམ་འདི་ཚུ་ག་ར་འབད་དོ་ཟེར་ཞུ་ནི་ལགས། ཨ་ནི་ཚུ་ཡོད། ཏེ་དེ་བ་ལྷག་པའི་ད་མ་པ་ང་བཅས་ཕར་གྱི་རོགས་གྲོགས་རམ་འདི་ཚུ་འདི་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་སྦྱོང་བརྡར་ནང་ལུ་འབད་བ་ཅིན་ཏེ་གནམ་མེད་ས་མེད་ར་ཡོད། ཏེ་ང་བཅས་ཀྱིས་ནཱ་ལས་ཕར་ལྟ་རྟོག་འདི་ཚུ་ཡང་འབད། དེ་ལས་ང་བཅས་ར་གིས་ཕར་ལས་ཕར་གྱི་མཁས་དྲགས་འདི་ཚུ་ཡང་ཕར་གྱི་མཁས་མཆོག་འདི་ཚུ་ཡང་ག་ར་ང་བཅས་ར་ནཱ་འོང་སྟེ་གིས་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ཚུ་འབད་དེ་གིས་ཡོད་ཟེར། ལགས། ཏེ་ནཱ་ཉིད་ཀྱིས་ད་རུང་ཐེབས་ཁ་སྐོང་གསུང་ནི་རེ་ཡོད་པ་ཅིན་ལགས། ད་ང་བཅས་ནི་སི་ཊར་ཇན་ཕཱམ་གྱི་འདི་ད་ལོག་ཤུལ་ལས་ཀྱི་འཆར་གཞི་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་མར་འོང་སྟེ་ད་ལྟོ་ཧ་ར་ཆུ་ཟེར་མི་ནང་ལུ་ཏེ་ཕཱམ་འདི་ཏེ་མར་གོང་འཕེལ་བཏང་སྟེ་ཡོད། ཏེ་ད་2032ཀྱི་ནང་ལས་ནང་ལུ་ཏེ་ང་བཅས་ར་གི་ད་མར་གྱི་ཕཱམ་གྱི་ཀེ་པ་སི་ཊི་འདི་ད་དཀར་བེར་གྱི་ཐོན་སྐྱེད་འདི་2མེ་ཊིག་ཊོནསི་གི་ཀེ་པ་སི་ཊི་ནང་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་2མེ་ཊིག་ཊོནསི་གི་ཀེ་པ་སི་ཊི་གི་དཀར་བེར་འདི་ ད་ང་བཅས་ར་གི་ཏི་རུ་ནང་སྦེ་ཕབ་བལྟ་ད་པ་ཅིན་ཡོདཔ་ཅིག་ང་བཅས་ར་གི་ས་ཡ་251་གུ་ཐོན་ནི་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ད་ང་བཅས་ར་གི་ཚོང་འབྲེལ་འདི་ཕར་ནངས་པ་གནངས་ཚེ་དཀར་བེར་འདི་ཕྱི་ཁ་ལུ་སྦེ་ཨིན་པས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་རྒྱལ་ཁབ་ལུ་ད་ཏི་རུ་ཨ་ནི་བཟུམ་སྦེ་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་གཙོ་བོ་གཙོ་བོ་ར་ང་བཅས་ཀྱི་ད་ལྟོ་ལས་འགུལ་འདི་གི་ད་ངོ་མ་འདི་ར་ད་ཅི་ད་མ་འོངས་པ་ལུ་ག་ཅི་ར་ཕན་འོང་ག་ཟེར་བ་ཅིན་གཅིག་འདི་ང་བཅས་ཨ་ནི་རྒྱབ་སྐྱོར་མཛད་དགོཔ་འདི་ངོ་མ་གཅིག་འདི་ང་བཅས་ཀྱི་ད་ཨ་ནི་ད་མེ་ཏོག་དང་དེ་ལས་ལྡུམ་ར་རིག་པ་གི་ལས་འགུལ་འདི་ཚུ་ནང་ལུ་ད་གཅིག་འདི་ང་བཅས་མི་མཁས་རིག་ལྡནམ་སྦེ་བཟོ་དགོཔ་འདི་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་དཔེར་ན་ང་བཅས་མཱསི་ཊར་ཌིག་རི་པོ་རོ་གརམ་འདི་ཚུ་ཨ་ནི་འདི་ཚུ་ཡང་ཏེ་ཁོང་མཉམ་འབྲེལ་གྱི་ཐོག་ལས་ང་བཅས་ཨ་ནི་བཙུགས་ཏེ་མ་པ་དང་ཞག་གཅིག་ཁར་ང་བཅས་ད་ཟླཝ་གཉིས་གསུམ་ཅིག་ཡར་སོ་ཡི་ལགས། ཨ་ནཱ་ལུ་ཁ་སླབ་སྟེ་ཏེ་ཨ་ནི་འབད་ནི་གི་འཆར་གཞི་ཅིག་བརྩམས་ཡི་ཟེར་ཞུ་ནི་ཨིན་ལགས། ཏེ་གཉིས་པ་བཟུམ་ད་ང་བཅས་ནཱ་ཡོད་མི་གི་མི་སྟོབས་འདི་ཚུ་ཡང་ཏེ་ཨ་ཙི་ཅིག་མཁས་རིག་བཟོ་དགོ་པའི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ལས་འགུལ་འདི་ང་བཅས་ནཱ་མང་ཤོས་གསརཔ་ཨིན་པས་ལགས། མེ་ཏོག་དང་དེ་ལས་ལྡུམ་ར་རིག་པ་གི་མཁས་རིག་འདི་ཚུ་གནམ་མེད་ས་མེད་མེད་ལགས། ཏེ་ཨ་ནི་འབད་ནི་ད་ཤུལ་མ་འབད་བ་ཅིན་ཏེ་ཨ་ནི་འདི་ཚུ་ལུ་རྒྱབ་སྐྱོར་ནེམ་སྦེ་སྦེ་ཁོང་གིས་གནང་ནི་སྦེ་ཁས་བླངས་ཏེ་ཡོད་ལགས། ཏེ་ཨ་ནི་ཚུ་འབད་ནི་གི་འཆར་གཞི་འདི་ཡོད་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཐའི་ལེནཌ་གི་རྒྱལ་ཁབ་དང་ང་བཅས་རའི་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཚུན་ཚོད་ཏེ་མཐུན་ལམ་ལེགས་ཤོམ་ཡོད་པའི་གུ་ཏེ་ད་ལས་ཕར་འབད་རུང་ཏེ་མཐུན་ལམ་འདི་གོང་ལས་གོང་དུ་འཕེལ་ནི་གི་སྨོན་ལམ་དང་གཅིག་ཁར་ལུ་ཏེ་ད་རེས་ཐའི་ལེནཌ་གི་རྒྱལ་སྲིད་གཉིས་ཏེ་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འགོ་ཐོག་དང་པ་ཏེ་གཟིགས་སྐོར་ནང་ལུ་བྱོན་མི་འདི་ལུ་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ཧིང་ལས་ར་བྱོན་པ་ལེགས་སོ་དང་གཅིག་ཁར་ལུ་ཏེ་ལྷག་པར་དུ་ང་བཅས་རྒྱང་བསྒྲགས་ལས་འཛིན་གྱི་ཧོངས་ལས་ཏེ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ལས་རིམ་གཟིགས་མི་ཚུ་གི་ཁ་ཐུག་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཐའི་ལེནཌ་རྒྱལ་ཁབ་ཀྱི་ཁ་ཐུག་ལས་ཏེ་ང་བཅས་ར་སོ་ནམ་གོང་འཕེལ་བཏང་ནི་གི་དོན་ལུ་རྒྱབ་སྐྱོར་ག་དེ་སྦེ་ར་གནང་ནུག་ག་ཏེ་ང་ཞུ་དགོཔ་མིན་ནུག། ཏེ་ལས་རིམ་འདི་གཟིགས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་གནང་མི་གི་རྒྱབ་སྐྱོར་འདི་ཚུ་བསྐལ་པ་མ་སྟོང་གི་བར་དུ་ལུ་ཏེ་ང་བཅས་རའི་འབྲུག་པའི་མི་སེར་རེ་རེ་བཞིན་དུ་ལུ་རྒྱབ་སྐྱོར་འདི་ཚུ་ད་ལྟོ་བཟུམ་སྦེ་ར་ཐོབ་བཅུག་ཟེར་བའི་གི་རེ་བ་དང་སྨོན་ལམ་གཅིག་ཁར་ད་རིས་ཀྱི་ལས་རིམ་གཟིགས་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཐའི་ལེནཌ་དང་འབྲུག་གི་སྐུ་འཁོར་ཚུ་གི་བར་ན་བརྩི་མཐོང་དང་ལམ་སྲོལ་དེ་ལས་མཐུན་ལམ་ཚུ་ཡུན་རིངམོ་སྦེ་ར་རྗེས་སུ་མཛད་དོ་ཡོདཔ་ཨིན་པས། ལོ་ངོ་མང་རབས་ཅིག་གི་རིང་ལུ་རྒྱལ་པོའི་གཟིགས་སྐོར་ཚུ་གིས་ཕྱི་འབྲེལ་མཐུན་ལམ་གཏིང་ཟབ་བཟོ་ནི་དང་རྗེས་སོར་གྱི་བརྩི་མཐོང་ཚུ་བརྟན་ཏོག་ཏོ་བཟོ་ནི་ལུ་ཕན་ཐོགས་བྱུང་ནུག། ལས་རིམ་འདི་གིས་རྒྱལ་འཛིན་གྱི་མཐུན་ལམ་དང་བརྩི་མཐོང་གི་གལ་ཆེན་ཚུ་གསལ་སྟོན་འབདཝ་ཨིན། སྤྱི་ལོ་1991ལུ་ཐའི་ལེནཌ་གྱི་རྒྱལཔོ་ཝ་ཇི་ར་ལོང་ཀོན་མཆོག་རྒྱལ་སྲིད་སྦེ་བཞུགས་པའི་སྐབས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་བཟོ་ཐབས་ལུ་འབྲུག་རྒྱལ་ཁབ་ལུ་བྱོན་ནུག། སྤྱི་ལོ་2005ལུ་མི་དབང་རྒྱལ་བཙུན་ཆུ་ལ་བོན་མ་ཧི་ཌོལ་མཆོག་གིས་སྤྱི་ཟླ་དྲུག་པའི་སྤྱི་ཚེས་18ལས་27ཚུན་འབྲུག་ལུ་གཟིགས་སྐོར་གནང་ནུག། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་གཏིང་ཟབ་ཡོད་མི་ལུ་གུས་འདུད་ཞུ་བའི་ཚུལ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2006སྤྱི་ཟླ་དྲུག་པའི་ཚེས་12ལས་13ཚུན་ཐའི་ལེནཌ་ལུ་རྒྱལ་པོ་བྷུ་མི་བོལ་ཨ་དུལ་ཡ་དེཇ་ཀྱི་ཁྲི་མངའ་གསོལ་ཐེངས་60པའི་དུས་སྟོན་ནང་བཅའ་མར་གཏོགས་ཡོདཔ་ཨིན་པས། སྤྱི་ལོ་2016ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མགྲོན་བདག་གནང་མི་དང་འཁྲིལ་སྤྱི་ཟླ་ལྔ་པའི་སྤྱི་ཚེས་23ལས་26ཚུན་ཐའི་ལེནཌ་གྱི་མི་དབང་རྒྱལ་སྲསམོ་མ་ཧཱ་ཅཀ་རི་སི་རི་ཧོན་མཆོག་འབྲུག་ལུ་གཟིགས་སྐོར་ལུ་བྱོན་ནུག། སྤྱི་ལོ་2017ལུ་མི་དབང་རྒྱལ་བཙུན་རྣམ་གཉིས་ཐའི་ལེནཌ་ལུ་བྱམས་བརྩེ་ཅན་གྱི་རྒྱལ་པོ་བྷུ་མི་བོལ་ཨ་དུལ་ཡ་དེཇ་དགོངས་པ་རྫོགས་པའི་ཤུལ་ལས་གུས་འདུད་ཞུ་བར་བྱོན་ཡོདཔ་ཨིན་པས། སྤྱི་ལོ་2022སྤྱི་ཟླ་12པའི་ནང་མི་དབང་རྒྱལ་བཙུན་མཆོག་གིས་དམིགས་བསལ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་ཐའི་ལེནཌ་ལུ་ མི་དབང་རྒྱལ་བཙུན་བ་ཇི་ར་ཀིརྟི་ཡ་པ་མཆོག་མགྱོགས་པ་དྲག་ཚུགས་པའི་རེ་སྨོན་ཕུལ་བར་བྱོན་ནུག། ཐའི་ལེནཌ་དང་འབྲུག་གི་བར་ན་རྒྱལ་པོའི་གཟིགས་སྐོར་འདི་རྒྱལ་ཁབ་གཉིས་ཀྱི་བར་ན་ཡུན་བརྟན་གྱི་མཐུན་ལམ་དང་ཕན་ཚུན་བརྩི་མཐོང་ཡོད་པའི་འདེམས་ཁོངས་ཅིག་ཨིན་མས། རྗེས་སོར་འདི་ཚུ་གི་ཐོག་ལས་རྒྱལ་པོའི་སྐུ་འཁོར་ཚུ་གིས་ཕྱི་འབྲེལ་གྱི་མཐུན་ལམ་ཚུ་སྒྲིང་སྒྲིང་བཟོ་ཡོདཔ་མ་ཚད་ཕན་ཚུན་གྱི་ལམ་སྲོལ་ཕྱུགཔོ་ཚུ་གི་སྐོར་ལས་མཁྱེན་ཚུགས་ཏེ་ཡོདཔ་ཨིན། དེ་འབདཝ་ལས་ང་བཅས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འཕྲོ་མཐུད་དེ་ར་གནས་ཚུགས་པའི་བརྩི་སྲུང་ཞུཝ་ཨིན། ཐའི་ལེནཌ་ཀྱི་མི་སེར་ཚུ་ག་ར་ཞི་འཇམ་པའི་རང་བཞིན་ལས་བརྟེན་ས་ཆ་གི་མིང་གི་རྣམ་གྲངས་ལུ་ཡང་འཛུམ་མདངས་ཀྱི་ཡུལ་ཡང་ན་ཨིང་སྐད་ནང་The Land of Smile ཟེར་གོཝ་ཨིན་མས། རྒྱལ་ཁབ་འདི་ནང་སྔར་གྱི་ལམ་སྲོལ་དང་དེང་སང་གི་ཡར་རྒྱས་གོང་འཕེལ་ཚུ་གི་བར་ན་འབྲེལ་བ་སྦོམ་སྦེ་ར་འདུག། ཐའི་ལེནཌ་ཀྱི་བྱུང་རབས་འདི་སྟོབས་ཤུགས་ཅན་གྱི་རྒྱལ་ཁབ་དང་ལམ་སྲོལ་བརྗེ་སོར་དེ་ལས་མི་སེར་ཚུ་ལུ་རང་དབང་གི་སེམས་ཤུགས་ཆེ་བའི་སྒོ་ལས་བྱུང་ཡོདཔ་ཨིན་མས། རྒྱལ་ཁབ་འདི་ད་རེས་ནངས་པ་དཔེ་སྟོན་བཏུབ་ཅིག་ལུ་ག་དེ་སྦེ་འགྱུར་ཡོདཔ་ཨིན་ན་ལས་རིམ་འདི་ནང་མཁྱེན་ཚུགས། ཝ་ར་ཝ་ཏི་དང་ཤྲི་བི་ཇ་རྒྱལ་ཁབ་བཟུམ་གྱི་ཡར་ཐོན་གནས་སྟངས་ཚུ་དུས་རབས་དྲུག་པ་ལས་13གྱི་བར་དར་ཁྱབ་འགྱོ་བའི་ཤུལ་ལུ་དེ་ནང་རྒྱ་གར་གྱི་ལམ་སྲོལ་ཤུགས་སྦེ་ར་དར་ཁྱབ་འགྱོ་སྟེ་མི་སྡེ་ནང་ནང་པའི་ཆོས་ལུགས་དང་ཧིན་དུའི་ཆོས་ལུགས་ལུ་དང་དུ་ལེན་ཏེ་ཐའི་ལེནཌ་རྒྱལ་ཁབ་ཀྱི་ངོ་རྟགས་ལུ་ཆོས་དང་འབྲེལ་བའི་ཞལ་འཆམ་བཙུགས་ནུག། དེ་ལས་དུས་རབས་13པའི་ནང་སུ་ཁོ་ཐའི་རྒྱལ་ཁབ་འདི་ཡར་འཕེལ་འགྱོ་སྟེ་དུས་རབས་གསརཔ་ཅིག་འགོ་བཙུགས་ནུག། རྒྱལ་པོ་རཱམ་ཁམ་ཧེང་གི་མངའ་འོག་ལུ་སུ་ཁོ་ཐའི་རྒྱལ་ཁབ་འདི་གཅིག་སྒྲིལ་སྦེ་བཟོ་གནང་ནུག། དེ་སྒང་སྒྱུ་རྩལ་དང་གཞུང་སྐྱོང་དེ་ལས་ཆོས་ལུགས་ཚུ་གི་སྐལ་པ་བཟང་པའི་དུས་ཅིག་ཨིན་མས། དུས་ཚོད་དེ་སྒང་ཐའི་ཡི་གུ་བྱུངམ་ལས་ཐེ་ར་ཝཱ་ད་ནང་པའི་ཆོས་ལུགས་ཀྱི་རྩ་བ་བཙུགས་ཏེ་དུས་རབས་ལས་བཅད་དེ་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་ཚུ་བཟོ་སྟེ་ཡོདཔ་ཨིན་མས། སྤྱི་ལོ་1351ལུ་ཨ་ཡུ་ཐ་ཡ་རྒྱལ་ཁབ་འདི་ཤར་ལྷོ་ཨེ་ཤི་ཡ་ལུ་སྟོབས་ཤུགས་ཅན་གྱི་རྒྱལ་ཁབ་ཅིག་སྦེ་བྱུང་ནུག། ཚོང་འབྲེལ་བརྒྱུད་ལམ་དང་ཆགས་ཡོད་པའི་ཨ་ཡུ་ཐ་ཡ་རྒྱལ་ཁབ་འདི་རྒྱ་ནག་དང་རྒྱ་གར་དེ་མ་ཚད་ཡུ་རོབ་རྒྱལ་ཁབ་གསུམ་གྱི་ལམ་སྲོལ་རིགས་མ་འདྲཝ་ལེ་ཤ་ཅིག་བརྗེ་སོར་འབད་སའི་ས་གོ་ཅིག་ལུ་གྱུར་ནུག། དེ་སྒང་རྒྱལ་ཁབ་ཀྱི་རྒྱུ་ནོར་འདི་བཟོ་རིག་དང་ཡར་རྒྱས་འགྱོ་བའི་སྒྱུ་རྩལ་ཚུ་ནང་ལས་མཐོང་གསལ་བྱུང་ནུག། ཨིན་རུང་ཨ་ཡུ་ཐ་ཡ་གི་གོང་འཕེལ་འདི་ཚོང་འབྲེལ་ལས་ལྷག་སྟེ་ཁྱབ་སྤེལ་འགྱོ་ནུག། དེ་སྒང་ཁྲིམས་དང་གཞུང་སྐྱོང་དེ་ལས་ཕྱི་འབྲེལ་གྱི་ལམ་ལུགས་ཚུ་གཞི་བཙུགས་ཡོད་མི་དེ་གིས་ད་ལྟོ་ཐའི་ལེནཌ་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ལུ་ཕན་ཐོགས་བྱུང་ནུག། སྤྱི་ལོ་1782ལུ་ལྕགས་རི་རྒྱལ་བརྒྱུད་ཡར་འཕེལ་འགྱོ་བའི་སྐབས་རྒྱལ་པོ་རཱ་མ་དང་པ་གིས་བེང་ཀོག་འདི་རྒྱལ་ས་ལྟེ་བ་གསརཔ་སྦེ་གཞི་བཙུགས་མཛད་དེ་རྒྱལ་ཁབ་གོང་དུ་འཕེལ་བའི་རྟེན་འབྲེལ་དངོས་སུ་བྱུང་ནུག། ཡུ་རོ་པན་གྱི་དབང་ཤུགས་ལུ་གདོང་ལེན་འབད་བའི་སྐབས་ཐའི་ལེནཌ་གྱི་རྒྱལཔོ་ཚུ་གིས་རིག་རྩལ་ཆེ་བའི་སྒོ་ལས་རྒྱལ་ཁབ་སྲུང་སྐྱོབ་མཛད་ནུག། རྒྱལཔོ་མོང་ཀུད་ཀྱིས་རྒྱལ་ཁབ་འདི་ཕྱིའི་འཛམ་གླིང་ལུ་སྒོ་ཕྱེ་བའི་ཤུལ་ལས་ཁོ་གི་སྲས་ཅུ་ལ་ལོང་ཀོན་གྱིས་བྱ་རོག་རྒྱུག་བཅུག་ནིའི་རིམ་ལུགས་འདི་རྩ་མེད་བཏང་སྟེ་ཁྲིམས་དོན་ལམ་ལུགས་ཚུ་བསྐྱར་ཞིབ་མཛད་དེ་གཞན་ཁྱིམ་ཚང་རྒྱལ་ཁབ་ཚུ་ཕྱི་རྒྱལ་གྱི་དབང་དུ་ཚུད་པའི་སྐབས་ཐའི་ལེནཌ་འདི་རང་དབང་རང་བཙན་ཅན་ཅིག་སྦེ་བཞག་གནང་ནུག། སྤྱི་ལོ་1932ལུ་ཐའི་ལེནཌ་འདི་ཞི་བདེའི་སྒོ་ལས་རྩ་ཁྲིམས་ཆེན་མོ་རྒྱལ་བརྒྱུད་རིང་ལུགས་ལུ་བསྒྱུར་བཅོས་མཛད་གནང་ནུག། དུས་རབས་21པའི་བར་ཁམས་ལུ་རྒྱལ་ཁབ་ནང་གདོང་ལེན་མང་རབས་ཅིག་བྱུང་ཡོད་རུང་རྒྱལ་པོ་བྷུ་མི་བོལ་ཨ་དུལ་ཡ་དེཇ་གིས་ལོ་ངོ་70གི་རིང་གཞུང་སྐྱོང་བའི་སྐབས་ཐའི་ལེནཌ་འདི་དེང་སང་གི་རྒྱལ་ཁབ་ཅིག་ལུ་བཟོ་གནང་ནུག། རྒྱལཔོ་བྷུ་མི་བོལ་གྱིས་གྲོང་གསེབ་ཡར་རྒྱས་དང་རྒྱལ་ཡོངས་སྤྱི་མཐུན་ལུ་བརྩོན་ཤུགས་བསྐྱེདཔ་ལས་བརྟེན་ཁོ་ལུ་ད་ལྟོའི་བར་ན་ཡང་གུས་ཞབས་སྦོམ་སྦེ་ར་བྱུང་སྟེ་འདུག། དེའི་སྐབས་ལམ་སྲོལ་གྱི་རྩ་བ་ལུ་འགྱུར་བ་མེད་པའི་ཁོངས་ལས་རྒྱལ་ཁབ་འདི་དཔལ་འབྱོར་གྱི་སྟོབས་ཤུགས་ཅན་ཅིག་སྦེ་བཟོ་གནང་ཡོདཔ་ཨིན་མས། ད་རེས་ཐའི་ལེནཌ་འདི་རྒྱལཔོ་མ་ཧཱ་བཛྲ་ལོང་ཀོན་གྱི་མངའ་འོག་ལུ་རྩ་ཁྲིམས་ཆེན་མོ་རྒྱལ་བརྒྱུད་ཅིག་སྦེ་ཡར་རྒྱས་འགྱོ་དོ་ཡོདཔ་ཨིན། དེ་མ་ཚད་རྒྱལ་ཁབ་འདི་ནང་ཁྲོམ་ཚོགས་དང་ལྷ་ཁང་རྩ་ཆེན་དེ་ལས་ཐའི་ལེནཌ་གྱི་སྒྲིག་ལམ་དང་སྟོབས་ཤུགས་མཚོན་པའི་དམག་རྩལ་མུའེ་ཐའི་གི་རྒྱུག་རྩལ་ཚུ་ཡོདཔ་ལས་བརྟེན་འཛམ་གླིང་ནང་ལྟ་བཤལ་ཚུ་གི་དོན་ལུ་ལྟ་སྐོར་གྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། ཐའི་ལེནཌ་གྱི་རྒྱལ་རབས་འདི་སྔོན་མའི་རྒྱལ་ཁབ་སུ་ཁོ་ཐའི་དང་ཨ་ཡུ་ཐའི་ལས་དེང་སང་གི་ཡར་རྒྱས་དང་གསར་གཏོད་ཀྱི་དུས་སྐབས་ཚུན་སེམས་ཤུགས་ཆེ་བའི་སྒོ་ལས་གྲུབ་ཡོད་པའི་བདེན་ཁུངས་ཅིག་སྟོནམ་ཨིན་མས། དེ་འབདཝ་ལས་ཐའི་ལེནཌ་རྒྱལ་ཁབ་འདི་མ་འོངས་པ་ལུ་ཡང་སྲོལ་རྒྱུན་ཉམས་སྲུང་འབད་བའི་ཐོག་ལས་གོང་འཕེལ་འགྱོ་ཚུགས་པའི་རྒྱལ་ཁབ་ཅིག་ལུ་ཆ་བཞག་སྟེ་བརྩི་སྲུང་འབདཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་འབྲུག་གཡུས་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་25ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བར་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་རྫོང་ཁག་བིཇ་སྒང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་འགོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་འགོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ང་བཅས་རའི་འབྲུག་རྒྱལ་ཁབ་འདི་མཛེས་ཆ་དང་ལྡན་པའི་ནུབ་ཕྱོགས་ཀྱི་ལུང་ཕྱོགས་ནང་ཡོད་པའི་གསེར་དཀར་ཨོམ་ལས་སྡེ་འདི་གཙང་སྦྲ་དང་ལྡན་པའི་གི་ཁར་རང་བཞིན་གྱི་ཨོམ་ལས་བཟོ་མི་སྤུས་ཚད་ཅན་གྱི་སྒོ་ནོར་གྱི་ཐོན་སྐྱེད་ཚུ་བཏོན་དོ་ཡོདཔ་ཨིན། ང་བཅས་ཀྱིས་བཟོ་མི་ཐོན་སྐྱེད་རེ་རེ་གིས་རྒྱལ་ཁབ་ཀྱི་འགྲོ་བ་དང་སོ་ནམ་པ་དང་ལས་བྱེདཔ་ཚུ་གི་བརྩོན་ཤུགས་ཚུ་ལུ་གུས་འདུད་འབདཝ་ཨིན། འབད་རུང་གསེར་དཀར་ལས་སྡེ་གིས་རྒྱལ་ཡོངས་དང་རྒྱལ་སྤྱིའི་བཟའ་བཏུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་རང་བཞིན་གྱི་བྲོཝ་ཚུ་ཡོདཔ་བཟོ་ནི་གི་དོན་ལས་སྤུས་ཚད་ཅན་གྱི་འཚོ་བཅུད་ཚུ་མ་གཏོགས་འཇོ་ལྷབ་བཏོན་ནི་གི་རྫས་སྦྱོར་ཚུ་ལག་ལེན་མ་འཐབ་པར་ཨའི་ག་ཅིས་ཟེར་མི་བདག་འཛིན་ཅིག་ཡང་བཟོ་བཅོས་འབད་དེ་ཡོདཔ་ཨིན། དེ་ཡང་ཨོམ་གྱི་ཐོན་སྐྱེད་ཚུ་ཁམས་དྭངས་ཏོག་ཏོ་དང་དྭངས་འཕྲོས་འཕྲོས་དེ་ལས་སྤུས་ཚད་ཅན་ཅིག་སྦེ་བཟོ་བཅོས་འབད་དེ་ཡོདཔ་ཨིན། དེ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་སྦྱོར་འབད་དེ་ཡོད་པའི་ང་བཅས་ཀྱི་ཐོན་སྐྱེད་ཚུ་ཡང་འབྲུག་པའི་རང་ལུགས་ཀྱི་བརྩི་མཐོང་ཚུ་བདག་འཛིན་འཐབ་སྟེ་གོང་འཕེལ་འགྱོ་ཡོད་པའི་ཚན་རིག་གི་འཕྲུལ་རིག་དང་ཞིབ་འཚོལ་ཚུ་ལག་ལེན་འཐབ་སྟེ་བཟོ་དོ་ཡོདཔ་ཨིན། ང་བཅས་ཀྱི་ཞབས་ཏོག་དང་ཐོན་སྐྱེད་ཚུ་ཁྱད་པར་ཅན་ཅིག་སྦེ་བཟོ་ནི་གི་ཁས་བླངས་ཡོད་མི་དང་བསྟུན་ནཱ་བུ་ཆ་ཁྱབ་ཀྱིས་ང་བཅས་ཀྱི་ཐོན་སྐྱེད་འདི་ཁམ་ཏོག་གཅིག་ལས་བརྒལ་མ་བཞེས་རུང་དེ་ནང་བྲོཝ་དང་ཟས་བཅུད་ཚུ་ཡོད་མི་འདི་ངེས་གཏན་བཟོཝ་ཨིན། ཁྱོད་དང་ཁྱོད་རའི་བཟའ་ཚང་ལུ་བརྩེ་བ་བསྐྱེད་དེ་བཟོ་མི་འབྲུག་པའི་ཨོམ་གྱི་ཐོན་སྐྱེད་དྲག་ཤོས་ཚུ་སྤྱོད་ནི་གི་གོ་སྐབས་ལེན་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་འབྲུག་པའི་རང་ལུགས་ཀྱི་སྐུ་རྩེད་གནང་ནི་གི་ལས་རིམ་ཅིག་སྒྲིག་གནང་ནུག། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་NLD་སྦྱོང་བརྡར་སྤེལ་ཁང་དང་མཉམ་འབྲེལ་འབད་དེ་འབྲུག་བྱ་ལས་བྱེད་མི་ཚུ་ལུ་འབྲུག་པའི་བཞེས་སྒོ་འབད་ཐངས་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། བསམ་རྩེ་ལུ་ཐོག་གསུམ་འབད་མི་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་རྐྱབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ད་གནས་ཚུལ་ཁ་གསལ། ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དང་ལྷན་བཞུགས་ཐོག་འབྲུག་པའི་རང་ལུགས་ཀྱི་སྐུ་རྩེད་ཚུ་གི་གྲས་ལས་ཕྱག་མདའ་གནང་ནི་གི་ལས་རིམ་ནང་ལུ་གྲལ་བཞུགས་གནང་ཡི། ད་རུང་མི་དབང་རྒྱལ་བཙུན་རྣམས་ཀྱིས་ཁུ་རུ་དང་སོ་སྲུང་ཚུ་ཡང་གཟིགས་གནང་ནུག། ཏེ་སྐུ་རྩེད་ཚུ་གནང་ཚར་བའི་གི་ཤུལ་ལུ་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་ལག་བཟོའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དང་ལྷན་བཞུགས་ཐོག་གླིང་ཀ་ནང་ཕོ་བྲང་ནང་སྦེ་འབྲུག་པའི་རང་ལུགས་ཀྱི་སྐུ་རྩེད་ཚུ་གནང་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དམིགས་བསལ་གྱི་ལས་རིམ་ཅིག་སྦེ་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ལུ་འབྲུག་པའི་རང་ལུགས་ཀྱི་སྐུ་རྩེད་གནང་ནིའི་ལས་རིམ་ཅིག་བསྒྲིགས་ནུག། སྐུ་རྩེད་ཚུ་ཡང་ཕྱག་མདའ་དང་ཁུ་རུ་དེ་ལས་སོ་སྲུང་ཚུ་ཨིན་མས། དེ་གི་ཤུལ་ལས་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་ལག་བཟོའི་འགྲེམས་སྟོན་ཅིག་ནང་དབུ་བཞུགས་མཛད་གནང་ཡི། དེ་ཁར་རང་ལུགས་ཀྱི་བཟོ་རིག་དང་སྒྱུ་རྩལ་དེ་ལས་ནང་འཁོད་ལས་བཟོ་ཡོད་པའི་ཐོན་སྐྱེད་ཚུ་གཟིགས་འབུལ་ཕུལ་ཡི། དེ་ལས་ཉིནམ་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་ཀ་ཇ་ཁྲོམ་ཁར་གཟིགས་ཞིབ་གནང་སྟེ་དེ་ཁར་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲས་འཇིགས་མེད་རྡོ་རྗེ་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཕེབས་བསུ་ཞུ་ཡོདཔ་ཨིན། དེ་ཁར་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་ཀ་ཇ་ཁྲོམ་ཁ་ལུ་སོ་ནམ་པ་དང་ལག་ཤེསཔ་ཚུ་གིས་བཟོ་ཡོད་པའི་ཐོན་སྐྱེད་ཚུ་གཟིགས་ཞིབ་གནང་ནུག། ད་རུང་འབྲུག་པའི་ན་གཞོན་ཚུ་ལུ་རིག་རྩལ་བྱིན་ནི་ནང་རྒྱབ་སྐྱོར་འབད་དོ་ཡོད་མི་བདེ་སྲུང་རིག་རྩལ་ལས་རིམ་གྱི་སྐོར་ལས་འགྲེམས་སྟོན་ཅིག་ནང་དབུ་བཞུགས་གནང་ནུག། དེ་བཟུམ་སྦེ་ཀ་ཇ་ཁྲོམ་ཁར་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ལུ་གླུ་གཞས་ཀྱི་ལས་རིམ་དག་པ་ཅིག་ཡང་སྤྱན་འབུལ་ཕུལ་ཡི། ཏེ་ནངས་པ་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤ་རོ་དུང་དཀར་རྫོང་ནང་གཟིགས་ཞིབ་གནང་སྟེ་ཉིནམ་བཞི་གི་གཟིགས་སྐོར་ལས་རིམ་འདི་གྲོལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་བློ་རིག་འབྱུང་ཡུལ་གྱི་ཉིནམ་ཟེར་རང་སོའི་ཁྱད་རིག་དང་རིག་རྩལ་ལས་བཟོ་ཡོད་པའི་ཐབ་རིག་ཚུ་ངོས་འཛིན་འབད་བའི་ཉིནམ་དང་འཁྲིལ་ཏེ་འབྲུག་རྒྱལ་ཁབ་ཀྱིས་སྒྱུ་རྩལ་མཁནམ་ཚུ་ཐོ་བཀོད་འབད་སའི་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་དེ་བཟུམ་མའི་རིམ་ལུགས་ལས་བརྟེན་ཏེ་འབྲུག་པའི་སྒྱུ་རྩལ་མཁནམ་ཚུ་གི་བློ་རིག་ཡར་དྲག་བཏང་ཚུགས་པའི་གི་རེ་བ་འདུག། རིམ་ལུགས་དེ་ལས་བརྟེན་འབྲུག་པའི་སྒྱུ་རྩལ་མཁནམ་ཚུ་གཅིག་གིས་གཅིག་དང་འབྲེལ་བ་འཐབ་ཚུགས་ནི་ཨིནམ་མ་ཚད་འཛམ་གླིང་གི་སྒྱུ་རྩལ་མཁནམ་ཚུ་དང་ཡང་འབྲེལ་བ་འཐབ་ནིའི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་རིམ་ལུགས་དེ་ལས་བརྟེན་རྒྱལ་ཁབ་ནང་ཐབ་རིག་དང་ལྡན་པའི་ལས་འགུལ་དང་ཐབས་བྱུས་ཚུ་ཡར་དྲག་བཏང་ཚུགས་ཟེར་བཤད་ཅི། ཌི་ཇི་ཊལ་ཊེཀ་ནོ་ལོ་ཇི་ཟེར་དེ་ཚུ་ཡོདཔ་འབདཝ་ད་ད་ང་བཅས་ར་གི་མི་གི་ཐོ་བཀོད་དང་ཨ་ནི་ཚུ་ལེགས་ཤོམ་མེད་པ་ཅིན་ལགས་འཁྲབ་རྩེདཔ་ལོ་རྩོམ་པ་པོ་དེ་ལས་སྙན་ཆ་དཀྲོལ་མི་བརྩམ་མི་ཨ་ནི་ཚུ་ག་ར་གི་ཐོ་བཀོད་ཅིག་མེདཔ་འབད་བ་ཅིན་ཏེ་ང་བཅས་ར་ཨ་ནི་དུས་ཚོད་གནམ་མེད་ས་མེད་འཕྲོ་བརླག་འགྱོཝ་མས་པ་ལགས། ཏེ་ཨ་ནི་བཟུམ་མའི་གི་ཐོ་བཀོད་ཀྱི་ལས་རིམ་ཅིག་ཡོད་པ་ཅིན་ལགས་དང་པ་ཟེརཝ་ད་ང་བཅས་དུས་ཚོད་འཕྲོ་བརླག་མི་འགྱོ་བས། ཏེ་གཉིས་པ་ཟེརཝ་ད་མི་ག་གིས་ངེས་ཏིག་སྦེ་ཨ་ནི་དེ་བཟུམ་ཕྱག་ལཱ་གནང་མི་ཚུ་ཀྲིག་ཀྲི་ཧ་གོ་བས་པ་ལགས། འགོ་དཔོན་ཚུ་གིས་འབྲུག་གི་སྒྱུ་རྩལ་མཁནམ་ཚུ་ལུ་རིམ་ལུགས་དེ་ནང་ཐོ་བཀོད་འབད་དེ་ཐབ་རིག་གོང་འཕེལ་བཏང་ནི་ནང་གྲལ་ཁར་གཏོགས་དགོ་པའི་བཤདཔ་ཨིན་མས། ད་རུང་ག་ཧེ་མ་སྦེ་ཐོ་བཀོད་འབད་མི་ཚུ་ལུ་ལྕོགས་གྲུབ་གོང་འཕེལ་དང་གོ་བསྡུར་ཞལ་འཛོམས་དང་མཉམ་འབྲེལ་གྱི་གོ་སྐབས་ཚུ་ནང་གྲལ་ཁར་གཏོགས་ནི་གོ་སྐབས་ཐོབ་ཟེར་བཤད་ཅི། ཨར་ཊིསཊ་གི་རེ་ཇིས་ཊེ་ཤཱན་ལོནཆ་གི་དེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ད་ལྟོ་ཨར་ཊིསཊ་གཞོནམ་དེ་ལས་ང་བཅས་ཀྱི་ཨེཇ་གི་ཨར་ཊིསཊ་ཚུ་who have been already into the business ཁོང་ཨ་ནཱ་ལུ་རེ་ཇིས་ཊར་འབདཝ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ཕྱི་རྒྱལ་ཁབ་ཀྱི་རོགས་ཨར་ཊིསཊ་ཨིན་ཊར་ནེ་ཤ་ནཱལ་ཨར་ཊིསཊ་ཚུ་གཅིག་ཁར་ལཱ་འབད་ནི་གི་གོ་སྐབས་ལེ་ཤ་ཅིག་ར་འདུག་ལགས། རིམ་ལུགས་དེ་ནང་ཐོ་བཀོད་འབད་ནི་དེ་ཤུལ་མའི་ཟླཝ་ཕྱེད་དེ་ཅིག་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་དཱ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐིམ་ཕུག་ལུ་ཡོད་པའི་NLD་སྦྱོང་བརྡར་སྤེལ་ཁང་དང་ཆ་མཉམ་འབྲེལ་འབད་དེ་འབྲུགཔ་བརྒྱ་ལས་བཅད་མི་ཚུ་ལུ་འབྲུག་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། རྩི་རང་ལུ་བདུན་ཕྲག་གཅིག་གི་སྦྱོང་བརྡར་འདི་ཁ་ཙ་མཇུག་བསྡུ་ཡོདཔ་ད་སྦྱོང་བརྡར་འདི་ཡང་བདེ་སྲུང་རིག་རྩལ་ལས་རིམ་དང་ཡོངས་གྲགས་ཅན་གྱི་ཟ་ཁང་ཅིག་ནང་བཞེས་སྒོ་འབད་དེ་ལོ་14་ལྷགཔ་ཅིག་གི་ཉམས་མྱོང་ཡོད་མི་ཚེ་རིང་སྒྲོལ་མ་གིས་འགོ་ཁྲིད་འབད་དེ་བྱིན་ནུག། ཁོང་ཆ་ཁྱབ་ཀྱིས་ཟ་ཁང་ནང་ལཱ་འབད་མི་དང་ནང་གི་ཨམ་སྲུ་དེ་ལས་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་ལུ་རྒྱལ་སྤྱི་དང་འབྲུག་པའི་བཞེས་སྒོ་ལྷམ་30་དེ་ཅིག་འབད་ཐངས་ཚུ་སྟོན་བྱིན་ཡོདཔ་ཨིན་མས། ད་རེས་ནངས་པ་ཨ་ནི་བཟུམ་རིག་རྩལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཤེས་ཡོན་མེད་དེ་གིས་ར་འབད་རུང་ང་བཅས་ར་འཛམ་གླིང་འདི་བཟུམ་ཅིག་ནང་ལྷོདཔ་ད་ང་བཅས་ར་མི་ཚེ་སྐྱོང་ཚུགསཔ་སྦེ་སྡོད་ཚུགས་ནི་ཨིན་མས་ལགས། ཟླཝ་གཉིས་གསུམ་དེ་ཅིག་རྒྱབ་ཁ་ལས་ཟ་ཁང་ཅིག་བཙུགས་ནི་སྦེ་འཆར་གཞི་ཅིག་ཡོད་ལགས། ཏེ་དེ་ཐོག་ཁར་ཨ་ནི་བཟུམ་ཅིག་ཊེ་ནིང་འདུག་ཟེར་སླབ་སྟེ་ཧིང་གིས་སྤྲོ་བ་ཅིག་སྐྱེས་སྦེ་ཏེ་གོ་སྐབས་ཅིག་ལེན་འོང་ཡི་ལགས། སོ་སོ་ཚོདམ་འདི་ཚུ་འདི་ད་ང་བཅས་ར་བྷུ་ཊཱན་བུ་ཌིསཊ་གི་ཌིཤ་འདི་ཤེས་པས་པ་ལགས། ཨ་ཙི་ད་པི་ཛ་ལོ་ཀེག་ལོ་ཨ་ནི་བཟུམ་འདི་ཚུ་ཨ་ཙི་མངམ་ཧ་གོ་ཡི་ལགས། དེ་བཟུམ་མའི་སྦྱོང་བརྡར་ཅིག་ཁ་ཙ་ཁ་ཉིནམ་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་ནུག། ཏེ་ནངས་པ་གནངས་ཚེ་མ་འོངས་པ་ནང་ཕྱི་རྒྱལ་གྱི་མི་ག་ཏེ་གུ་ཏེ་འཛམ་གླིང་ག་ཏེ་གི་མི་ནང་ལུ་འོང་ནི་ཨིན་ཟེར་བྱོན་ནི་ཨིན་ཟེར་ང་བཅས་ཀྱིས་ཤེས་ཅི་སྨོ་ལགས། ཨ་ནི་འབད་ནི་དེ་གིས་ད་ཕྱི་རྒྱལ་གྱི་མི་བྱོནམ་ད་ལུ་ནངས་པ་གནངས་ཚེ་ཏེ་ཨ་ནི་ང་བཅས་བྱོནམ་ད་ལུ་བཞེས་སྒོ་མ་འདྲཝ་མ་འདྲཝ་དྲང་ནི་གི་གོ་སྐབས་གནམ་མེད་ས་མེད་ཐོབ་ཅི་ལགས། ང་བཅས་མ་པ་དུམ་གྲ་རེ་འདི་ང་བཅས་ཀྱིས་ཤེས་པས་པ་ལགས། བཟོ་ཤེས་པས། ཨིན་དེ་གིས་འབད་རུང་ད་རུང་ཨ་ནི་ཁོང་ཨ་ནི་ཚོདམ་བཟོ་སྟེ་གིས་འབད་རུང་ལྟོ་བཟོ་སྟེ་གིས་འབད་རུང་ཕར་དྲང་ཐངས་ལས་འབད་རུང་རྒྱུ་འདི་ཚུ་དྲང་ཐངས་ལས་འབད་རུང་ད་ཨ་ཙི་ང་བཅས་ཀྱིས་ཨ་རྟག་འབད་མི་འདི་དང་ཁྱབ་ད་ལས་སོ་སོ་སྦེ་འདུག་པ་ལགས། དེ་ལས་ལྟོ་བཟོ་ནི་འབད་རུང་ཕར་ཚོདམ་ནང་ལུ་ག་ཅི་བླུག་དགོཔ་ཨིན་ན་དང་པ་ག་ཅི་འབད་དགོཔ་ཨིན་ན་གཉིས་པ་ག་ཅི་འབད་དགོཔ་ཨིན་ན་ཁོང་གོ་རིམ་སྦེ་འདུག་པ་ལགས། ང་བཅས་འབད་བ་ཅིན་ཨ་ནི་ལུ་ག་བླུག་བཏུབ་མི་ཅིག་ག་ར་ཡོད་མེདཔ་ག་ར་ཨ་ནི་བླུག་སྦེ་ང་བཅས་ཀྱིས་བཟོ་སྦེ་ཨ་ནི་སྦེ་དྲང་འདུག་པ་ལགས། སྦྱོང་བརྡར་བྱིན་མི་ཚེ་རིང་སྒྲོལ་མ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་མ་རྩ་བཙུགས་མི་ཚུ་འོང་མི་དང་བསྟུན་རྒྱལ་སྤྱིའི་བཞེས་སྒོ་ཚུ་མཁོ་འདོད་བསྐྱེད་མི་ཡང་མང་སུ་སྦེ་ཐོན་དོ་འོང་ཟེར་ཨིན་མས། དེ་འབདཝ་ལས་བཞེས་སྒོ་འབད་ཐངས་ཚུ་ལྷབ་པ་ཅིན་ཁོང་རའི་ཚོང་ལཱ་ལེགས་ཤོམ་འགྱོ་སྟེ་འོང་འབབ་ཡར་སེང་འབད་ནི་ལུ་ཕན་ཐོགས་ཟེར་བཤད་ཅི། བིཛ་ནེསི་ལུ་འདི་ཕན་ཐོགས་ར་ཐོགས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ང་གིས་ཨ་ནི་ཨེ་པི་ཊའི་ཛར་མེན་ཀོརསི་ཌི་ཛརཊ་ཟེར་དབྱེ་བ་གསུམ་ཡོད་པའི་ནང་ལས་འདི་ཚུ་ག་ར་ད་སུབ་དང་ས་ལཌ་འདི་བཟུམ་སྦེ་ཨ་ནི་མེན་ཀོརསི་འདི་ཚུ་དེ་ལས་ཌི་ཛརཊ་སླབ་པ་ཅིན་ཀེག་དང་ཀྲིམ་ཀེ་ར་མེལ་སླབ་པའི་ཌི་ཛརཊ་ལྷམ་པ་མ་འདྲཝ་ག་ར་བཙུགས་ད་ལུ་ད་ཨ་ནཱ་ལས་ཁོང་ར་ག་དེ་སྦེ་སརབ་འབད་དེ་འབད་རུང་སྟབས་བདེ་ཏོག་ཏོ། ཟ་ཁང་སྦོམ་ནང་བཙུགས་ཏེ་འབད་རུང་ཧོ་ཊེལ་སྦོམ་ནང་སརབ་འབད་དེ་འབད་རུང་ཟ་ཁང་ཆུང་ཀུ་བཙུགས་ཏེ་འབད་རུང་འདི་ག་ཅི་ཡང་འགྱོ་བཏུབ་ཨིན་ཟེར་ཞུ་ནི། དེ་བཟུམ་མའི་སྦྱོང་བརྡར་ཚུ་དགེ་ལེགས་ཕུག་དང་རྩི་རང་གིས་མ་དོ་བར་བུམ་ཐང་དང་བསམ་གྲུབ་ལྗོངས་མཁར་དེ་ལས་པདྨ་དགའ་ཚལ་དང་གཞལམ་སྒང་ལུ་ཡང་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཤུ་མར་རྒེད་འོག་གི་དགོན་སྤུངས་དང་དགའ་མོང་གཡུས་ཚན་ཚུ་ནང་ཉིནམ་ཨ་རྟག་ར་ཆུའི་དཀའ་ངལ་ཐོན་དོ་ཡོད་མི་དེ་སེལ་ཚུགས་ཏེ་ཡོདཔ་ཨིན་མས། ཏེ་དེ་ཡང་རྒྱལ་ཡོངས་ཆུའི་གཙོ་རིམ་ལས་རིམ་དང་འབྲེལ་ཏེ་ཆུའི་པམཔ་གི་ལས་འགུལ་གསརཔ་ཅིག་གྲུབ་ཡོདཔ་ལས་ཨིན་མས། ཤུ་མར་རྒེད་འོག་དགའ་མོང་དང་དགོན་སྤུངས་ཀྱི་མི་སེར་ཚུ་ཁོང་རའི་ཆུའི་པམཔ་གསརཔ་ཡོད་ས་ལུ་འཛོམས་ཡོདཔ་ད་དེ་ཁར་ལུ་རྒཔོ་དང་རྫོང་ཁག་གི་འགོ་དཔོན་ཚུ་གིས་པམཔ་དེ་ག་དེ་སྦེ་ལཱ་བཀོལ་དགོཔ་ཨིན་ན་འགྲེམས་སྟོན་འབད་ནུག། ཏེ་ཆུ་བསུབ་ཚུ་ཡང་བཏོན་ཏེ་ཡོདཔ་ད་ཆུ་བཀལ་ནི་དང་བཀྲམ་ནི་གི་ལཱ་ཚུ་འཛིན་སྐྱོང་འབད་ནིའི་དོན་ལུ་འཕྲུལ་ཆས་ཧེན་སེཊ་ཚུ་ཡང་བྱིན་ཡོདཔ་ཨིན་མས། ཆུ་གཉེར་པ་གསུམ་བཀལ་ཏེ་ཡོད་ཟེར་ཞུ་ནི་ལགས། ཨ་ནི་འདི་གིས་ཡང་བདུན་ཕྲག་གཅིག་ལུ་ཆུ་ཚར་རེ་རེ་སྦེ་བཏང་ནི་ཁས་བླངས་ཕུལ་དོ་ཟེར་ཞུ་ནི། ད་བདུན་ཕྲག་རེ་ལུ་ད་ཆུ་ཚར་རེ་གི་མི་སེར་འདི་ཚུ་དཀའ་ངལ་སེལ་མ་ཚུགས་པ་ཅིན་ཏེ་ཚར་གཉིས་གཉིས་ཨ་ནི་སྦེ་བཏང་ནི་གི་ད་ཁས་བླངས་ཕུལ་ཏེ་ཡོད་ཟེར་ཞུ་ནི་ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ལས་བརྟེན་ནོར་ཚུ་ལུ་ཆུ་ཡང་ལངམ་སྦེ་བྱིན་མི་ཚུགས་པས། དེ་མ་ཚད་ཚོད་བསྲེ་གི་ལཱ་ཡང་འབད་མི་ཚུགས་པས། ད་ལས་ཕར་ཁྱིམ་ཡང་གཙང་ཏོག་ཏོ་སྦེ་བཞག་ཚུགས་པའི་རེ་བ་ཡོད། ཆུ་ལངམ་སྦེ་འོང་ནི་ཨིནམ་ལས་ཚོད་བསྲེ་གི་ལཱ་ཡང་ཧེ་མ་བ་ལྷགཔ་སྦེ་འབད་ནི་གི་མནོ་བསམ་བཏང་དོ། ཏེ་ཆུའི་པམཔ་དེ་གིས་བདུན་ཕྲག་རེ་ནང་ཀ་ཁ་ལས་ཆུ་ཚར་རེ་འཐེན་ཏེ་ཆུ་མཛོད་ནང་བསྐྱལ་ནི་ཨིནམ་ད་དེ་ཁ་ལས་ཁྱིམ་ཚུ་ནང་བཀྲམ་ནི་ཨིན་མས། གི་པམཔ་སི་ཊེ་ཤཱན་གསུམ་དེ་ཅིག་ཀི་ལོ་མི་ཊར་འབད་བ་ཅིན་གཉིས་ལྷག་ཙམ་ཅིག་གི་ས་ཁོངས་ནང་ལུ་བཙུགས་ཏེ་གི་སྦེ་དཀའ་ངལ་འདི་ཚུ་ག་ར་སེལ་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ད་འཆམ་ཁྱིམ་འདི་ཚུ་གི་ཁོང་མི་སེར་འདི་ཚུ་གིས་ར་སྦེ་དེ་བ་སྦོམ་སྦེ་དཀའ་ངལ་ཐོན་པ་ཅིན་ང་བཅས་རྫོང་ཁག་དང་གཞུང་ལུ་ཞུ་ནི་གི་འཆར་གཞི་དང་སྲིད་བྱུས་འདི་ཚུ་ཨ་ནི་སྦེ་བརྩམས། ཏེ་མི་འདི་ཚུ་སྦེ་གོ་ཨ་ནི་སྦེ་སྤྲོད་སྦེ་ད་རེས་འདི་རྩིས་སྤྲོདཔ་ཨིན་ཟེར་ཞུ་ནི་ཨིན་ལགས། དངུལ་ཀྲམ་ས་ཡ་15ལྷགཔ་ཅིག་གནས་པའི་ལས་འགུལ་འདི་གིས་དགོན་སྤུངས་ཤ་ལི་སྤྱི་འོག་གི་ཁྱིམ་གུང་པ་100མ་ལངམ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཐོག་གསུམ་འབད་མི་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་ལཱ་འབད་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་ཁྲོམ་དེ་ཡང་སང་ཕོད་རྐྱབ་ཚར་བའི་རྩིས་ཨིན་མས། ད་རེས་བསམ་རྩེ་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ཁར་གཞི་རྟེན་མཐུན་རྐྱེན་ལེགས་ཤོམ་མེདཔ་ལས་ཚོད་བསྲེ་བཙོང་མི་ཚུ་འཚེབ་ཚ་སྟེ་ལཱ་ཁག་རྐྱབ་དོ་ཡོདཔ་མ་ཚད་ཨེབ་ད་རྐྱབ་སྟེ་སྡོད་ས་མཐོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སོ་ནམ་པ་ཚུ་ཡང་གཟའ་ཟླཝ་ཨ་རྟག་ར་ཐོན་སྐྱེད་ཚུ་སྒེར་གྱི་ས་ཆ་ནང་གུ་སྤུབས་ཏེ་བཙོང་དོ་ཡོདཔ་སྦེ་བཤད་ཅི། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་ཨིན་མས། དེ་ཡང་རྫོང་ཁག་གི་ཁྲོམ་གྱི་རྒྱབ་ལུ་ཡོད་པའི་ཚོད་བསྲེ་ཁྲོམ་རྙིངམ་གི་ས་གོ་ནང་ཟད་འགྲོ་དངུལ་ཀྲམ་ས་ཡ་45དེ་ཅིག་གནས་པའི་ཚོད་བསྲེ་ཁྲོམ་ཐོག་གསུམ་འབད་མི་ཅིག་རྐྱབ་པའི་བསྒང་ཡོདཔ་ལས་ཨིན་མས། ཏེ་ཁྲོམ་གསརཔ་འདི་ས་ཆ་ཨེ་ཀར་1ལྷགཔ་ཅིག་ནང་རྐྱབ་ནི་ཨིནམ་ད་དེ་གི་འོག་ཐོག་ལུ་ཚོད་བསྲེ་བཙོང་མི་60དང་70གི་བར་ན་ཤོངམ་ནི་ཨིན་མས། ད་རུང་ཐོག་རེ་ནང་ཚོད་བསྲེ་ཚུ་བཞག་སའི་མཛོད་ཁང་ཚུ་རྐྱབ་ནི་ཨིནམ་མ་ཚད་ཆབ་གསང་དང་ཆུའི་མཐུན་རྐྱེན་ཚུ་ཡང་བཙུགས་འོང་ཟེར་བཤད་ཅི། དེ་བཟུམ་སྦེ་ཤ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་སའི་ས་གོ་ཡང་སོ་སོ་སྦེ་བཟོ་ནིའི་ལཱ་འགོ་འདུག། ཏེ་ཚོད་བསྲེ་ཁྲོམ་གྱི་ཐོག་གསུམ་པ་འདི་སྟོངམ་སྦེ་བཞག་ཞིནམ་ལས་ཤུལ་ལས་དགོས་མཁོ་དང་འཁྲིལ་ལག་ལེན་འཐབ་ནིའི་འཆར་གཞི་ཨིནམ་ད་ཚོད་བསྲེ་ཁྲོམ་གྱི་ཕྱི་ཁ་ལུ་སྣུམ་འཁོར་60དེ་ཅིག་ཤོང་པའི་ས་གོ་ཅིག་བཟོ་ནི་ཨིན་ཟེར་བཤད་ཅི། ཚོད་བསྲེ་ཚོང་རྐྱབ་མི་ཚུ་གིས་སླབ་མིའི་ནང་ཁྲོམ་གསརཔ་འདི་གིས་ཁོང་ཆ་ཁྱབ་ལུ་ཕན་ཐོགས་ནི་ཨིནམ་མ་ཚད་ཚོད་བསྲེ་ཉོ་བར་འོང་མི་ཚུ་ཡང་སྟབས་བདེ་ཏོག་ཏོ་འོང་ཟེར་ཨིན་མས། ཏེ་ད་ཚོད་བསྲེ་བཙོང་ས་གོ་འདི་ད་རུང་ད་གཞོན་ཁ་བཟུམ་སྦེ་སྟབས་ཅིག་སྦེ་ཏེ་ནཱ་གསརཔ་ཅིག་ཏེ་རྐྱབ་ནི་གི་འགྱོ་ནི་གི་འཆར་གཞི་འདུག། ཏེ་ཉམས་སུ་ལེགས་ཤོམ་མས་ཟེར་ཞུ་ནི། ད་གཙོ་ཆེ་ད་ལོ་གསར་ཨ་ནི་ཚོད་བསྲེ་བཙོང་སྟེ་པུ་ར་སྟབས་ཅིག་སྦེ་ཚོད་བསྲེ་ཤིང་འབྲས་ཨ་ནི་ཚུ་ག་སྟབས་ཅིག་སྦེ་བཙོང་སའི་ས་གོ་འབད་བ་ཅིན་ཏེ་ག་ར་ལུ་སྟབས་བདེ་ཏོག་ཏོ་སྦེ་ཏེ་གོང་ཚད་ཀྱི་ཐད་ཁར་ཏེ་ད་ག་ཡང་འདྲ་མཉམ་མེད་ཅོག་ར་གཅིག་སྦེ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཡར་ཡར་མར་མར་འགྱོཝ་ལས་ཏེ་གོང་ཚད་ཕར་དང་ཚུར་སྦེ་སྟབས་མ་བདེ་ཁག་ཁ། བསམ་རྩེ་རྫོང་ཁག་བདག་སྐྱོང་དང་འཁྲིལཝ་ད་ད་རེས་སྒེར་གྱི་ས་ཆ་ཚོད་བསྲེ་བཙོང་སའི་ས་གོ་འདི་ནང་སྒྲིང་ཁྱིམ་ཚུ་རྐྱབ་ནི་གི་ལཱ་འགོ་ཡོདཔ་ལས་ཚོད་བསྲེ་ཁྲོམ་གསརཔ་རྐྱབ་ནིའི་ལཱ་ཚུ་དུས་ཚོད་ཁར་ཀྲིག་ཀྲི་འགོ་བཙུགས་ཡི་ཟེར་བཤད་ཅི། ཏེ་འགོ་དཔོན་ཚུ་གིས་ཧེ་མ་ཚར་གཅིག་ཚོད་བསྲེ་ཁྲོམ་གསརཔ་འདི་མཆོད་རྟེན་གྱི་ས་གནས་ནང་སྣུམ་འཁོར་བཞག་སའི་ས་གོ་ཅིག་ཡོད་མི་གི་རྩ་བར་རྐྱབ་ནི་སྦེ་ཁ་སླབ་ཡོད་རུང་དེ་ཁར་ས་ཆ་མ་ལང་པའི་དཀའ་ངལ་ལས་བརྟེན་ས་གོ་འདི་སོར་དགོཔ་ཐོན་ནུག། ཚོད་བསྲེ་ཁྲོམ་གསརཔ་རྐྱབ་ནི་གི་ལཱ་འདི་ཡང་ཧེ་མའི་ཟླཝ་ལས་འགོ་བཙུགས་ཡོདཔ་ད་ལཱ་འདི་མཇུག་བསྡུ་བའི་སྒང་ལས་བསམ་རྩེ་ལུ་ཚོད་བསྲེ་གི་ལཱ་འབད་མི་དང་ཚོང་ལཱ་འབད་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་གྱི་མ་ཧཱ་རི་ཤི་མར་ཀན་དེ་ཤྭ་ར་གཙུག་ལག་སློབ་སྡེ་ནང་གསོ་བའི་དཔེ་ཆ་ལྟ་མི་འབྲུག་པའི་སློབ་ཕྲུག་དན་ཇི་རྟ་མང་གིས་ལོ་གཅིག་གི་སློབ་ཕྲུག་དྲག་ཤོས་ཀྱི་རྟགས་མ་དང་གཅིག་ཁར་གསེར་གྱི་རྟགས་མ་10ཐོབ་ཡོདཔ་ཨིན་མས། ཏེ་དན་ཇིད་ཁོ་ར་བློ་ལྡན་གཞི་ཚོགས་ཀྱི་སློབ་གཉེར་གྲོགས་རམ་བརྒྱུད་དེ་སྦེ་ད་རེས་མཐོ་རིམ་ལོ་ངོ་གསུམ་པ་ནང་ལྷབ་པའི་བསྒང་ཨིན་མས། དན་ཇིད་ཀྱིས་རྟགས་མ་བསྡོམས་17དང་སློབ་ཕྲུག་དྲག་ཤོས་ཀྱི་རྟགས་མ་ཡང་ཐོབ་སྟེ་ཡོདཔ་ལས་གཙུག་ལག་སློབ་སྡེ་དེ་ནང་གི་མཐོ་རིམ་ལོ་ངོ་མཇུག་གི་སློབ་ཕྲུག་ཚུ་དང་ཕྱདཔ་ད་དྲག་ཤོས་ཀྱི་མིང་གཏམ་ཐོབ་མི་སྦེ་ཐོ་ནང་ཚུད་ཡོདཔ་ཨིན་མས། དེ་བཟུམ་མའི་རྟགས་མ་དང་དེ་ལས་ངོས་འཛིན་ཐོབ་སྦེ་ད་གནམ་མེད་ས་མེད་སེམས་དགའ་ཡི་ལགས། ད་དེ་སྦེ་ཐོབ་ཟེར་འདི་རེ་བ་འདི་མ་ཏེ། ད་ཨིན་དེ་འབད་ཟེར་ཅི་རུང་ད་ངེའི་ཕམ་དང་སྤུན་ཆ་དེ་ལས་མི་དབང་མངའ་བདག་རིན་པོ་ཆེ་དེ་ལས་བློ་ལྡན་ཕའུན་ཌེ་ཤཱན་དེ་ལས་འབྲུག་མི་ཡོངས་ག་ར་གིས་ད་ད་ལྟོ་ཚུན་གྱི་རིང་ང་བཅས་ད་སློབ་ཕྲུག་ནཱ་ཕྱི་རྒྱལ་ཁབ་དཔེ་ཆ་ལྷབ་སྡོད་མི་ཚུ་གི་དེ་ལས་ད་རྒྱབ་སྐྱོར་དང་དེ་ལས་ང་བཅས་ལུ་ལེགས་ཤོམ་སྦེ་ད་ལྟོ་ཚུན་བལྟ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཨེ་ཤི་ཡན་རྒྱལ་ཁབ་ཚུ་ནང་ཀྲི་ཀེཊ་ཡར་དྲག་གཏང་ནི་གི་དོན་ལུ་རྒྱལ་ཁབ་14ལས་ཀྲི་ཀེཊ་གི་སློབ་སྟོན་པ་ཚུ་གིས་རྒྱལ་སྤྱིའི་ཀྲི་ཀེཊ་ཚོགས་སྡེའི་གནས་རིམ་གསུམ་པའི་སྦྱོང་བརྡར་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་རྒྱལ་སྤྱིའི་ཀྲི་ཀེཊ་ཚོགས་སྡེ་དང་འཁྲིལཝ་ད་གནས་རིམ་གསུམ་པའི་གི་སྦྱོང་བརྡར་འདི་ཀྲི་ཀེཊ་གི་སློབ་སྟོན་པ་ཚུ་གི་དོན་ལུ་ཁྱད་ཚད་མཐོ་ཤོས་ཅིག་ཨིན་ཟེར་བཤད་ཅི། ཏེ་སྦྱོང་བརྡར་ལས་རིམ་དེ་ཡང་ཐིམ་ཕུག་ལུ་སྦེ་ད་རིས་ལས་འགོ་བཙུགས་ནུག། སློབ་སྟོན་ལས་རིམ་འདི་ནང་སྦྱོང་བརྡར་བྱིན་མི་བཞི་གིས་གྲལ་ཁར་གཏོགས་མི་21ལུ་ཁྱད་རིག་གི་རིག་རྩལ་དང་རྩེད་འགྲན་གྱི་ཐབས་བྱུས་དེ་ལས་རྩེད་འགྲན་པ་འཛིན་སྐྱོང་དང་འགོ་ཁྲིད་འབད་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་པས། ལས་རིམ་འདི་ནང་སྦྱོང་བརྡར་ལེན་མི་ཚུ་གི་གྲངས་སུ་སི་རི་ལང་ཀ་ལས་འཛམ་གླིང་རྒྱལ་རྟགས་8ཡོད་མི་ས་ནཱཐ་ཇ་ཡ་སུ་རི་ཡ་དང་པ་ཀི་སི་ཐཱན་ལས་ཨ་ཛར་ཨ་ལི་དང་མོ་ཧམ་མད་ཧ་ཕིཛ་ཚུ་ཨིན་པས། We have realized that we have to enhance the performance. So to ང་བཅས་ཀྱིས་སློབ་སྟོན་པ་ཚུ་གི་ཁྱད་ཚད་ཡར་དྲག་གཏང་དགོཔ་འདུག་ཟེར་མནོ་བསམ་བཏང་སྟེ་སྦྱོང་བརྡར་ལས་རིམ་འདི་འགོ་བཙུགས་ཅི། འབྲུག་གི་ཧོངས་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་ཏེ་ཡོདཔ་ལས་ང་བཅས་ཀྱིས་སྦྱོང་བརྡར་འདི་འབྲུག་ལུ་འགོ་འདྲེན་འཐབ་ནི་སྦེ་ཐག་བཅད་ཅི། With many areas, especially the grassroots cricket. འབྲུག་ཀྲི་ཀེཊ་ཚོགས་སྡེ་གི་བསྐྱེད་ཚོགས་དང་འཁྲིལཝ་ད་སྦྱོང་བརྡར་ལས་རིམ་འདི་འབྲུག་ལུ་ཀྲི་ཀེཊ་ཡར་རྒྱས་གཏང་ནི་གི་ལམ་བཟང་ཏོག་བཟུམ་ཅིག་ཨིན་ཟེར་བཤད་ཅི། ཀོ་ཅིང་ལེ་ཝེལ་ཅིག་གི་ལགས་ཨེཌ་ཝཱནསི་ཀོ་ཅིང་ལེ་ཝེལ་ཨིན་པས་ལགས། སོ་ཨ་ནི་འབདཝ་ད་ལུ་ཏེ་ཨ་ནི་གི་ཉམས་མྱོང་ཐོབ་སྦེ་ང་བཅས་ཀྱི་སློབ་ཕྲུག་ཚུ་ལུ་ད་ག་དེ་ཨེཌ་ཝཱནསི་སི་ཀིལ་ལགས་མེན་པ་ལགས། ཨེཌ་ཝཱནསི་སི་ཀིལ་ཨ་ནི་ཚུ་སྟོན་ཚུགས་ནི་མེན་པ་ལགས། ག་དེ་སྦེ་འབད་ཚུགས་ག། ད་ཧེ་མ་འབད་ས་འདི་ང་བཅས་ཀྱིས་ད་བེ་སིཀ་དང་གྲཱསི་རུཊ་ལེ་ཝེལ་ནང་རྐྱངམ་ཅིག་འབད། ཏེ་ང་བཅས་ཡང་ཉམས་མྱོང་ཨེམ་ཅིག་མེད། ད་ཨ་ནི་ཉིནམ་ལྔ་གི་རིང་ལུ་ཏེ་ད་ཨ་ནི་གི་ག་དེམ་ཅིག་ང་བཅས་ཨེཌ་ཝཱནསི་ནོ་ལེཇ་ཐོབ་ཨ་ནི་ཚུ་རོགས་ཨ་ལུ་ཚུ་ལུ་རོགས་ཨ་ནི་གོ་བ་དྲག་སྟེ་འབད་སྦེ་ད་ཨ་ཙི་ཅིག་གནམ་མེད་ས་མེད་ཕན་ཐོགས་ཟེར་ར་མནོཝ་མས་ལགས། ཏེ་སྦྱོང་བརྡར་ལས་རིམ་འདི་ཉིནམ་ལྔ་གི་རིང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་འོག་ཆུ་གི་རྩེད་ཐང་ནང་སྦེ་སྤ་རོ་ཨེཕ་སི་གིས་བསྟན་སྲུང་ཨེཕ་སི་ལས་རྒྱལ་ཡོདཔ་ཨིན་མས། ཏེ་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་རུང་བར་མཚམས་ཀྱི་ཤུལ་ལས་སྤ་རོ་ཨེཕ་སི་གིས་གོལ་གསུམ་བཙུགས་ཡོདཔ་ཨིན་མས། ཏེ་བསྟན་སྲུང་ཨེཕ་སི་གིས་རྩ་འགེངས་ཏེ་སྦེ་ཡོད་རུང་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཐའི་ལེནཌ་གི་མི་དབང་རྒྱལ་བཙུན་རྣམ་གཉིས་ཀྱི་དོན་ལུ་འབྲུག་པའི་རང་ལུགས་ཀྱི་སྐུ་རྩེད་གནང་ནིའི་ལས་རིམ་ཅིག་སྒྲིག་གནང་ནུག། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཨེན་ཨེལ་ཌི་སྦྱོང་བརྡར་སྤེལ་ཁང་དང་མཉམ་འབྲེལ་འབད་དེ་འབྲུག་བྱ་ལས་བྱེད་མི་ཚུ་ལུ་འབྲུག་པའི་བཞེས་སྒོ་དང་རྒྱལ་སྤྱིའི་བཞེས་སྒོ་འབད་ཐངས་ཀྱི་སྦྱོང་བརྡར་བྱིན་ཡོདཔ་ཨིན་མས། བསམ་རྩེ་ལུ་ཐོག་གསུམ་འབད་མི་ཚོད་བསྲེ་ཁྲོམ་ཅིག་རྐྱབ་དོ་ཡོདཔ་ལས་དེ་གིས་ཚོད་བསྲེ་གི་ལཱ་འབད་མི་དང་ཚོང་རྐྱབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཁབ་ཀྱི་ལྷོ་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་མནའམ་གཏོང་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་གཞན་ལྷ་གསོལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་2་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་རབ་གནས་འབད་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུའི་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་རང་རྒྱལ་འབྲུག་གཡུས་ཚན་ནང་ལུ་སྤྱི་ཟླ་4་པའི་གི་སྤྱི་ཚེས་25་ལུ་ཨེཕ་རི་ཀན་སུའིན་ཕི་བར་ཐོན་ཡོདཔ་ཨིན་པས། འབྲེལ་ཡོད་མི་སེར་འདི་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་འདི་ཚུ་ནང་འདྲེན་འབད་མི་རེ་མཐོང་བ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་འདི་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555་དང་1244་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩི་རང་རྫོང་ཁག་བིཇ་སྒང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་འབྱུང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་བཞི་པའི་སྤྱི་ཚེས་29དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ཝང་ཅ་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་12:30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་བཞི་པའི་སྤྱི་ཚེས་30ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790-8267། དེ་ལས་17438320ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་གྲས་ལས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་ཐུན་མོང་མ་ཡིན་པ་ཅིག་སྦེ་ཡོད་པའི་ཁར་རྒྱལ་ཁབ་གཉིས་ཀུ་རྒྱང་ཐག་རིངམོ་སྦེ་ཆགས་ཏེ་ཡོད་རུང་རྒྱལ་ཁབ་རང་སོའི་ལམ་སྲོལ་དང་སྲོལ་རྒྱུན་དེ་ལས་ནང་པའི་ཆོས་ལུགས་ཀྱི་ལྟ་བ་ཡང་གཅིག་མཚུངས་སྦེ་ཡོད་མི་ལས་བརྟེན་འབྲེལ་བ་ཚུ་ཡང་དམ་ཟབ་སྦེ་ཡོདཔ་ཨིན། རྒྱལ་རབས་ནང་ཚུད་པའི་གི་ཏེ་རྒྱལ་གཞིས་འཛིན་པའི་རྒྱལ་ཁབ་རྙིང་ཤོས་ཐའི་ལེནཌ་ཀྱི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་མཇལ་མི་འདི་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་ལུ་ཏེ་ནམ་ཡང་བརྗེད་མ་ཚུགས་པའི་གི་རྒྱལ་རབས་ནང་ཚུད་པའི་གི་ཏེ་ཉམས་མྱོང་དང་ཚོར་སྣང་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མ་འབད་བའི་ཧེ་མ་ལས་འབྲུག་དང་ཐའི་ལེནཌ་ཀྱི་མི་དབང་སྐུ་འཁོར་ཕན་ཚུན་གཉིས་ཀྱི་བར་ན་འབྲེལ་བ་ལེགས་ཤོམ་ཡོད་མི་དང་དེ་ལས་ལམ་སྲོལ་བརྗེ་སོར་ཐོག་ལས་མཛའ་བཤེས་ཀྱི་མཐུན་ལམ་ཚུ་སྒྲིང་སྒྲི་སྦེ་ ཡོད་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་ཚུ་ཡང་སྔོན་གོང་ལས་ར་ཞི་འཇམ་སྒྲིང་སྒྲི་སྦེ་ར་བཙུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1989སྤྱི་ཟླ་11པའི་སྤྱི་ཚེས་14ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་གཞུང་འབྲེལ་དུ་མཐུན་ལམ་གཞི་བཙུགས་མཛད་ཡོདཔ་ད། And most importantly, at the heart of these close bilateral relations is the strong bond of friendship between the royal families of our two countries. So the close bond between the two royal families is the cornerstone of Bhutan-Thailand relations. དེ་ལས་ཚུར་རྒྱལ་ཁབ་གཉིས་ཀྱི་བར་ན་དུས་སྐལ་གསརཔ་ཅིག་བྱུང་ཡོད་པའི་ཁར་མཉམ་འབྲེལ་དང་བརྩི་མཐོང་ཚུ་ཡང་གཞན་དང་མ་འདྲཝ་སྦེ་བསྐྱེད་དེ་ཡོདཔ་ཨིན། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཟབ་དྲགས་སྦེ་ཡོད་མི་དེ་ཡང་དང་པ་རྒྱལ་ཁབ་གཉིས་ཆ་ར་རྒྱལ་སྤྱི་གི་དབུ་བརྙེས་པའི་རྒྱལ་ཁབ་ཅིག་ཨིནམ་དང་གཉིས་པ་ནང་པའི་ཆོས་ལུགས་ལུ་ཡིད་ཆེས་ཡོདཔ་མ་ཚད་ལམ་སྲོལ་དང་སྲོལ་རྒྱུན་ཚུ་ཡང་གཅིག་མཚུངས་སྦེ་ཡོད་པའི་ཁར་མི་མང་སྤྱི་མཐུན་གྱིས་དེ་ལུ་ཡིད་ཆེས་བསྐྱེད་དེ་མཉམ་འབྲེལ་ལེགས་ཤོམ་སྦེ་གནས་མི་ལས་བརྟེན་ཏེ་ཨིན་མས། འབྲུག་རྒྱལ་ཁབ་དང་ཐའི་ལེནཌ་ཀྱི་རྒྱལ་ཁབ་འདི་རྒྱལ་རྒྱུད་ཀྱི་རྒྱལ་ཁབ་ཨིན། ཏེ་རྒྱལ་རྒྱུད་ཀྱི་རྒྱལ་ཁབ་འབདཝ་ལུ་བརྟེན་ཏེ་གིས་ཏེ་ང་བཅས་རའི་གི་ནཱ་རྒྱལ་ཁབ་གཉིས་ནང་གི་མི་སེར་འདི་ཚུ་གིས་ཏེ་རྒྱལ་རྒྱུད་ཀྱི་ལམ་ལུགས་ཏེ་ང་བཅས་རའི་གི་རྒྱལཔོ་རིམ་བྱོན་ལུ་ཏེ་གནམ་མེད་ས་མེད་ཀྱི་གུས་ཞབས་དང་ཏེ་འདི་ཚུ་ཡོད་ཟེར་ཞུ་ནི། ཏེ་རྒྱལ་རྒྱུད་ཀྱི་རྒྱལཔོ་ལུ་བརྟེན་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་འདི་གིས་སྦེ་ང་བཅས་རའི་གི་ནཱ་ལུ་མི་སེར་འདི་ཚུ་གཅིག་ཁར་བཞག་ནི། ལམ་ལུགས་འདི་ཚུ་བཟོ་ནི། ཏེ་ག་ར་ཨ་ནི་རྒྱལ་རྒྱུད་ཀྱི་ལམ་ལུགས་ལུ་བརྟེན་ཏེ་གིས་སྦེ་གནས་ཏེ་གིས་སྦེ་འདི་དང་པ་ཨིན་ཟེར་ཞུ་ནི། ད་གཉིས་པ་འདི་ཏེ་ང་བཅས་རའི་གི་རྒྱལ་རྒྱུད་ཀྱི་རྒྱལ་ཁབ་འབྲུག་རྒྱལ་ཁབ་དང་ཏེ་ཐའི་ལེནཌ་རྒྱལ་ཁབ་གཉིས་ཆ་ར་ང་བཅས་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་ཞུ་ནི། ད་གསུམ་པ་འདི་ང་བཅས་རའི་གི་རྒྱལ་ཁབ་གཉིས་ཐའི་ལེནཌ་དང་འབྲུག་རྒྱལ་ཁབ་འདི་ནམ་ཡང་ང་བཅས་ཀྱི་རྒྱལ་ཁབ་ག་གི་འོག་ལས་ཏེ་འཛུལ་སྡོད་པའི་གི་ཏེ་ལོ་རྒྱུས་མིན་འདུག་ཟེར་ཞུ་ནི། ང་བཅས་རྒྱལ་ཁབ་གཉིས་ཆ་ར་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་ནུག་ཟེར། ཏེ་རང་དབང་རང་བཙན་གྱི་རྒྱལ་ཁབ་སྦེ་སྡོད་པ་ལུ་བརྟེན་ཏེ་གིས་སྦེ་ད་ལྟོ་ང་བཅས་རའི་གི་རྒྱལ་ཁབ་ཀྱི་ངོ་རྟགས་ལམ་ལུགས་སྲོལ་བཟང་པོ་འདི་ཚུ་ག་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་གནས་ཏེ་གིས་རྒྱལ་ཁབ་གཉིས་ནང་ལུ་ཡོདཔ་ཨིན་ཟེར་ཞུ་ནི། ཏེ་སྤྱི་ལོ་1991སྤྱི་ཟླ་དྲུག་པའི་ནང་ཐའི་ལེནཌ་གྱི་རྒྱལཔོ་དེ་སྒང་རྒྱལ་སྲས་སྦེ་བཞུགས་པའི་སྒང་འབྲུག་ལུ་གཟིགས་སྐོར་འགོ་ཐོག་གནང་ཡོདཔ་ད་གཟིགས་སྐོར་གནང་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་འགྱོ་བའི་བརྡ་མཚོན་སྟོནམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འགྱུར་བ་མེད་པར་གནས་ནིའི་དུས་སྐལ་ཅིག་ཡང་ཤར་ཡོདཔ་ཨིན་མས། གཟིགས་སྐོར་གྱི་སྐབས་མི་དབང་མཆོག་གིས་དེ་སྒང་འབྲུག་རྒྱལ་ཁབ་ཀྱི་རྗེ་མཁན་ཁྲི་རབས་69པ་དང་གཅིག་ཁར་མཇལ་འཕྲད་གནང་ཡོདཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་ནང་ཆོས་ཀྱི་ཐད་ཁར་གསུང་གྲོས་ཚུ་ཡང་བྱུང་ཡོདཔ་ཨིན་མས། In 1991, His Majesty King Maha Vajiralongkorn, then as a Crown Prince, visited Bhutan, and also later Her Royal Highness Princess Mahachakri Sirindhorn made the first visit to Bhutan in 2016. So among many other visits, these are a few of the exchanges of royal visits that played a very crucial role in the history of Bhutan and Thailand relations. His Majesty the King, then as Trongsa Penlop, visited Thailand in 2006 to attend the 60th anniversary celebration of His Majesty the King of Thailand's accession to the throne. His Majesty the King and Her Majesty the Gyaltsuen visited Thailand in 2016 to pay respects to Thailand's late King Bhumibol Adulyadej, Rama IX, followed by another visit in 2017 to attend the royal cremation ceremony. འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་འཕྲལ་འཕྲལ་ར་མི་དབང་སྐུ་འཁོར་དང་ཆེ་མཐོའི་དཔོན་ཁག་ཚུ་རྒྱལ་ཁབ་ཕན་ཚུན་གཉིས་ནང་གཟིགས་སྐོར་དང་ལྟ་སྐོར་གནང་མི་ལས་བརྟེན་མཐུན་ལམ་དམ་ཟབ་འགྱོ་ཡོདཔ་མ་ཚད་དུས་ནམ་ར་འབད་རུང་རྒྱལ་ཁབ་གོང་འཕེལ་དང་གཞན་རྒྱབ་སྐྱོར་ཡོད་ལུགས་ཚུ་གི་ཐད་ཁར་ཡང་འགན་ལེན་དང་ངོས་ལེན་ཚུ་ལེགས་ཤོམ་སྦེ་ར་མཛད་དེ་ཡོདཔ་ཨིན། ཐའི་ལེནཌ་དང་འབྲུག་རྒྱལ་ཁབ་འདི་དང་པ་ནང་པ་ཆོས་ལྡན་གྱི་རྒྱལ་ཁབ། གཉིས་པ་དབུ་ཁྲིད་འདི་ཆོས་ཀྱི་རྒྱལ་པོ། གསུམ་པ་འབངས་མི་སེར་ཚུ་ག་ར་ཞི་བདེ་དང་དགའ་སྐྱིད་ལུ་གཙོ་བོ་བཏོན་མི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་ང་བཅས་ཀྱི་མཐུན་ལམ་གྱི་ཐད་ཁར་ལུ་ འདི་དང་ཕུ་ང་བཅས་རྒྱལ་བརྒྱུད་རིམ་བྱོན་ཚུ་གི་སྐབས་ལས་ར་མཐུན་ལམ་ཏེ་དམ་ཟབ་སྦེ་ཟབ་ཏོག་ཏོ་སྦེ་གཞི་བཙུགས་གནང་མི་གི་ཐོག་ཁ་ལུ་ད་རེས་ཁྲི་ཐོག་ཁར་བཞུགས་མི་ང་བཅས་མི་དབང་མངའ་བདག་རྒྱལཔོ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཏེ་མགྲོན་བརྡ་ཕུལ་བཞིན་དུ་ཏེ་ཐའི་ལེནཌ་གྱི་རྒྱལ་ཁབ་ཐའི་ལེནཌ་གྱི་རྒྱལཔོ་དང་རྒྱལ་འཛིན་ནང་བྱོནམ་ད་ལུ་ཏེ་ནཱ་ལས་ཕར་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་འབྲེལ་མཐུན་འབྲེལ་འདི་ཚུ་རྩ་བརྟན་ཡུན་བརྟན་འགྱོ་ནི་གི་ཁར་ལུ་ལྷག་པར་དུ་རྒྱལ་ཁབ་གཉིས་ཀྱི་ཡར་རྒྱས་གོང་འཕེལ་འབད་རུང་ག་ཅི་ར་འབད་རུང་གཞི་རྩ་འདི་ནང་པའི་ཆོས་ལུགས་ཡོད་པ་ལས་བརྟེན་ཏེ་ཏེ་ནཱ་ལས་ཕར་ནང་པའི་རྒྱལ་ཁབ་གཉིས་ཀྱི་བར་ན་ལུ་ནང་པའི་ཆོས་ཀྱི་ཉམས་ལེན་དང་ནང་པའི་ཆོས་ཀྱི་ཤེས་ཡོན་ཉམས་མྱོང་མཁས་རིག་སྦྱོང་བརྡར་འདི་ཚུ་ཏེ་སྤེལ་ནི་གི་གོ་སྐབས་བཟང་པོ་ཅིག་ད་རེས་མི་དབང་གིས་སྦེ་འབྲུག་ལུ་བྱོནམ་དང་གཅིག་ཁར་ལུ་གོ་སྐབས་བཟང་པོ་ཅིག་ཐོབ་ནི་མས། ཏེ་དེ་འབདཝ་ལས་བརྟེན་ད་རེས་སྒོམ་བསོད་ནམས་ཅན་ཏེ་སྒོམ་བསོད་ནམས་ཅན་རྒྱལ་བརྒྱུད་འཛིན་པའི་གི་རྒྱལ་ཁབ་རྙིང་ཤོས་ལས་མི་དབང་རྒྱལཔོ་དང་རྒྱལ་འཛིན་འབྲུག་ལུ་བྱོནམ་ད་ལུ་འབྲུག་རྒྱལ་ཁབ་ལུ་གོ་སྐབས་ཅིག་ནཱ་ལས་ཕར་འབྲུག་རྒྱལ་ཁབ་ཀྱིས་ཏེ་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་ཀྱི་ཞབས་ཏོག་ང་བཅས་ཀྱིས་ཧེང་སྐལ་ར་བྱིན་ཚུགས་ནི་གིས་མ་ཚད་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཕན་ཚུན་གྱི་མཉམ་འབྲེལ་འདི་ཚུ་ཡང་ད་རྩ་བརྟན་བཟོ་ནི་གི་གོ་སྐབས་བཟང་པོ་ཅིག་ཨིན་པ་ལས་བརྟེན་ཏེ་ང་བཅས་འབྲུག་མི་ག་ར་ད་རེས་རྒྱལཔོ་དང་རྒྱལ་འཛིན་འབྲུག་ལུ་བྱོནམ་དང་གཅིག་ཁར་ལུ་ང་བཅས་ཀྱིས་ཞལ་མཇལ་གསུང་ཐོས་ནི་གོ་སྐབས་ཐོབ་མི་འདི་ལུ་ང་བཅས་ཀྱིས་དགའ་བ་སྒོམ་དགོཔ་འདི་ཏེ་ག་ནི་བ་ཏེ་གོ་སྐབས་བཟང་པོ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་སྤྱི་ལོ་1989ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་ལས་བརྟེན་རྒྱལ་ཁབ་གཉིས་ཀྱི་བར་ན་འབྲེལ་བ་དང་མཐུན་འབྲེལ་འདི་སྔར་ལས་ལྷག་ལེགས་ཤོམ་སོང་ཡོད་པའི་ཁར་དེ་ལས་བརྟེན་རྒྱལ་ཁབ་ནང་ལུ་ཤེས་རིག་དང་གསོ་བ་དེ་ལས་ལམ་སྲོལ་བརྗེ་སོར་ཚུ་ལས་བརྟེན་མཛའ་བཤེས་ཀྱི་མཐུན་ལམ་དམ་ཟབ་འགྱོ་ནི་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན། ཏེ་རྒྱལ་ཁབ་གཞན་དང་མཐུན་ལམ་བཟོཝ་ད་ལུ་ཏེ་མཁའ་འགྲུལ་གྱི་ཞབས་ཏོག་འདི་ཏེ་མེད་ཐབས་མེདཔ་ཅིག་ཨིན་མས་ཟེར་ཞུ་མི། ད་ཨ་ནི་མེད་ཐབས་མེདཔ་ཅིག་སྦེ་འབད་ནི་འདི་གིས་ཏེ་དབྱིན་ལོ་1989གི་ལོ་ལུ་ཏེ་ང་བཅས་འབྲུག་དང་ཐའི་ལེནཌ་གྱི་བར་ན་ཏེ་མཁའ་འགྲུལ་གྱི་ཞབས་ཏོག་ཞུ་ནི་འགོ་བཙུགས་ཡི་ཟེར་ཞུ་ནི་ཨིན། ད་ཨ་ནི་ཞབས་ཏོག་འགོ་བཙུགས་ཞིནམ་ལས་ཏེ་སྔོན་མ་འདི་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་ལྟ་བཤལ་གྱི་དོན་ལས་འབད། ད་ནཱ་ལས་ཕར་ལཱ་འབད་འབད་འགྱོཝ་ད་ལུ་ཏེ་ལྟ་བཤལ་ཅིག་གིས་མེན་པར་ཏེ་ཚོང་འབྲེལ་གྱི་ཐོག་ལས་ཅིག་ཏེ་དེ་གིས་མ་ཚད་པར་ཏེ་དེ་ལས་ཤེས་རིག་ང་བཅས་ར་འབྲུག་པའི་གི་ཏེ་ན་གཞོན་མ་ལེ་ཤ་ཤེས་རིག་སྦྱང་མ་ཐའི་ལེནཌ་ལུ་འགྱོ་དོ། ཏེ་དེ་དོ་རུང་ཏེ་དེ་ནང་སྨན་བཅོས་ཀྱི་ཏེ་མ་ཐའི་ལེནཌ་གྱི་རྒྱལ་ཁབ་ནང་སྨན་བཅོས་ཀྱི་ཁྱད་ཆོས་ལེ་ཤ་ལེགས་ཤོམ་ཡོད་ནི་དེ་གིས་ཞབས་ཏོག་དང་ཁྱད་ཆོས་ལེགས་ཤོམ་ཡོད་ནི་དེ་གིས་ཏེ་འབྲུག་པའི་མི་མ་ལེ་ཤ་ཏེ་མ་སྨན་བཅོས་ཀྱི་ཞབས་ཏོག་ཞུ་བར་འགྱོ་དོ། ཏེ་དེ་གིས་མ་ཚད་པར་ཏེ་གཉིས་ཆ་ར་ཏེ་ང་བཅས་ནང་པའི་རྒྱལ་ཁབ་འབད་ནང་གི་ཆོས་ལྡན་གྱི་རྒྱལ་ཁབ་འབད་ནི་དེ་གིས་ཏེ་ད་རེས་ནངས་པ་གནས་སྐོར་གྱི་ཏེ་མར་ལས་ནཱ་གནས་སྐོར་འོང་མི་ལེ་ཤ་ཡོད། ནཱ་ལས་མར་གནས་སྐོར་འགྱོ་མི་ལེ་ཤ་ཡོད། ཏེ་ཨ་ནི་འབདཝ་ད་ཏེ་ཞབས་ཏོག་འདི་ཏེ་ཚོང་འབྲེལ་ཅིག་གིས་མེན་པར་ཏེ་མི་སེར་དང་མི་སེར་གྱི་བར་ན་གི་ཞབས་ཏོག་འདི་ང་བཅས་ཀྱིས་ལེ་ཤ་གིས་ཏེ་ཡར་རྒྱས་བཏང་ཚུགས་ཡི་ཟེར་ཞུ་ནི། ཁེ་ཕན་ཚུ་གི་གྲས་ལས་འབྲུག་ལུ་མི་སྟོབས་གོང་འཕེལ་དང་ཁྱད་རིག་ཡར་དྲག་གཏང་ནིའི་དོན་ལུ་ཐའི་ལེནཌ་གཞུང་གིས་ཁོང་རའི་གཙུག་སྡེ་དྲག་ཤོས་ཚུ་ནང་འབྲུག་མི་ཚུ་ལུ་ཤེས་ཡོན་སྦྱང་ནིའི་དོན་ལུ་སློབ་གཉེར་གྲོགས་རམ་གནང་སྟེ་སྦྱོང་བརྡར་ཚུ་ཡང་གནང་ཡོདཔ་ཨིན་མས། ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ད་ལྟོ་ཡོད་པའི་གི་མཐུན་འབྲེལ་སྦོམ་ཤོས་འདི་ར་ག་ཅི་ཨིན་མོ་ཟེར་བ་ཅིན་ངེ་གི་ལན་འདི་ཏེ་ང་བཅས་ཀྱི་མི་སྟོབས་དང་ཤེས་རིག་གི་འདི་ནང་ལུ་ཨིན་ཟེར་ཞུ་ནི། ད་འདི་ཨིན་མི་གི་རྒྱུ་མཚན་འདི་ཏེ་ནཱ་ཐའི་ལེནཌ་ལུ་ཏེ་གཙུག་ལག་གི་སློབ་གྲྭ་གནམ་མེད་ས་མེད་ལེགས་ཤོམ་འཛམ་བུ་གླིང་དང་གཅིག་ཁར་འགྲན་ཟླ་འབད་ཚུགས་པའི་གི་སྤུས་ཀྱི་གཙུག་ལག་སློབ་གྲྭ་ལེ་ཤ་ཅིག་ར་ཡོད། ཏེ་འདི་ཡོདཔ་ད་ལུ་ནཱ་གི་གཙུག་ལག་སློབ་གྲྭ་དང་ཐའི་ལེནཌ་གྱི་མི་སེར་འདི་ཚུ་གིས་ད་ཅི་གོང་ལུ་ང་གིས་ཞུ་དོ་བཟུམ་སྦེ་ང་བཅས་ཀྱི་མངའ་བདག་རིན་པོ་ཆེ་རྒྱལཔོ་འཇིགས་མེད་ཟེར་མི་འདི་ལུ་གནམ་མེད་ས་མེད་ཁོང་གིས་ཏེ་ཚོར་སྣང་དང་དག་སྣང་གུས་ཞབས་འདི་མ་འདྲཝ་ཅིག་ཡོདཔ་ལུ་བརྟེན་ཏེ་གིས་ཏེ་ཁོང་ཡུ་ནི་ཝར་སི་ཊི་གཙུག་ལག་སློབ་གྲྭ་དང་འདི་ཚུ་གིས་ང་བཅས་མངའ་བདག་རིན་པོ་ཆེ་ལུ་ཨ་ནི་ང་བཅས་འབྲུག་པའི་གི་ན་གཞོན་འདི་ཚུ་དཔེ་ཆ་ལྷབ་ནི་གི་དོན་ལུ་ཁོང་གིས་རྒྱབ་སྐྱོར་འདི་ཚུ་ཏེ་མངའ་བདག་རིན་པོ་ཆེ་ལུ་ཕུལ་ཏེ་ཡོད་ཟེར་ཞུ་ནི། ད་ད་རེས་ནངས་པ་འབད་བ་ཅིན་ བསྡོམས་ཀྱིས་ཡོདཔ་ཅིག་ང་བཅས་འབྲུག་པའི་གི་ན་གཞོན་300དེ་ཅིག་ཏེ་མངའ་བདག་རིན་པོ་ཆེ་གི་ལུ་ཕུལ་ཕུལ་གྱི་མངའ་འོག་ལུ་སྦེ་ཏེ་ཁོང་སི་ཀོ་ལར་ཤིབ་འདི་ཚུ་ཏེ་ལེན་ཏེ་གི་དེ་ཅིག་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གི་ད་ལྟོ་ཁོང་སློབ་ཕྲུག་300དེ་ཅིག་འདི་ནཱ་ཐའི་ལེནཌ་གྱི་གཙུག་ལག་སློབ་གྲྭ་ལེགས་ཤོམ་ཆ་མཉམ་ནང་ལུ་ཁོང་གིས་དཔེ་ཆ་ལྷབ་སྟེ་གི་སྦེ་ཡོད། ཏེ་ང་ར་ནཱ་གི་ཏེ་འབྲུག་གཞུང་གི་སྐུ་ཚབ་ཅིག་འབདཝ་ལུ་བརྟེན་ཏེ་གི་ང་ར་ལུ་སེམས་ནང་ལུ་དགའ་ཤོས་འདི་ར་ག་དེ་སྨོ་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་ཨ་ལུ་འདི་ཚུ་མངའ་བདག་རིན་པོ་ཆེ་གིས་འདི་བཟུམ་གྱི་གོ་སྐབས་གནང་ཚརཝ་ད་ལུ་ཁོང་གིས་ནཱ་གཙུག་ལག་སློབ་གྲྭ་འདི་ཚུ་ནང་ལུ་ཏེ་དཔེ་ཆ་ལས་འབད་རུང་ལམ་ལུགས་ལས་འབད་རུང་འབད་བཞག་ལས་འབད་རུང་འདི་ཚུ་གནམ་མེད་ས་མེད་མ་འདྲཝ་ཅིག་སྦེ་གནམ་མེད་ས་མེད་ལེགས་ཤོམ་སྦེ་འབདཝ་ལུ་བརྟེན་ཏེ་གི་འདི་ནང་ལུ་ང་ར་དཔའ་ཉམས་སྦོམ་སྦེ་ཡོད་ཟེར་ཞུ་ནི། ད་འདི་གི་ཤུལ་ལས་མ་འོངས་པ་གི་འདི་ཏེ་ང་བཅས་རའི་གི་ན་གཞོན་གྱི་ལག་པ་ལུ་ཨིན་ཟེར། ཏེ་ང་བཅས་རའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ཁོང་ན་གཞོན་འདི་ཚུ་གི་ར་ཏེ་ལག་པ་ལུ་ཨིན། ཏེ་འདི་ཨིནམ་ལུ་བརྟེན་ཏེ་གི་སྦེ་ཏེ་ཐའི་ལེནཌ་དང་བྷུ་ཊཱན་གྱི་མཐུན་འབྲེལ་འདི་ནང་ལུ་ང་ར་གིས་མཇལ་རོགས་ཅིག་འབད་བ་ཅིན་འདི་ཤུལ་ལས་ཀྱི་མ་འོངས་པ་ནང་ལས་གནམ་མེད་ས་མེད་གོ་སྐབས་སྦོམ་སྦེ་ར་མཇལ་འོང་པས། ཏེ་མཇལ་དགོ་མི་འདི་ད་ལྟོ་གི་ན་གཞོན་མཁས་མཆོག་འདི་ཚུ་ནཱ་གཙུག་ལག་སློབ་གྲྭ་ནང་ཡོད་མི་འདི་ཚུ་གིས་ནཱ་ལས་ཡོན་ཏན་འདི་ཚུ་སྦོམ་སྦེ་ལྷབ་འབད་ཞིནམ་ད་འབྲུག་ལུ་ལོག་བྱོན་ཏེ་གི་ལོག་འགྱོ་སྟེ་གི་སྦེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཕམ་སྤུན་ཆ་གི་སྐྱིད་སྡུག་ཁོང་རའི་གི་མི་སེར་སྐྱོང་ནི་འདི་ཚུ་ཏེ་འབྲུག་རྒྱལ་ཁབ་ནང་ལུ་འདི་སྐྱོང་པ་ཅིན་ཏེ་ལམ་ལུགས་དམིགས་དོན་སྦོམ་ཅིག་འདི་གིས་འགྲུབ་ཨིན་ཟེར། ཏེ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་མཐུན་འབྲེལ་འདི་དམ་ཟབ་ཡོད་མི་འདི་དུས་ཨ་རྟག་ར་གནས་ཚུགས་ནི་དང་མ་འོངས་ལུ་བརྟན་ཚུགས་པའི་རྗེས་སུ་སྤྱི་ལོ་2009གི་ལོ་འབྲུག་དང་ཐའི་ལེནཌ་མཛའ་འབྲེལ་གླིང་ག་ཅིག་ཡང་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་མི་ལོ་25འཁོར་བའི་དུས་སྟོན་དང་འབྲེལ་སྒོ་འབྱེད་མཛད་གནང་ནུག། This year is the 25th year of the establishment of the formal diplomatic relations. In recognition of that and in celebrating that happy occasion, the government of Bhutan has offered, for the first time ever in its history, a special Thailand-Bhutan friendship offer. སྤྱི་ལོ་2019གི་ལོ་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཛའ་བཤེས་ཀྱི་མཐུན་འབྲེལ་མི་ལོ་25འཁོར་བའི་དུས་སྟོན་ཡང་ཁྱད་དུ་འཕགས་པའི་སྒོ་ལས་བརྩི་སྲུང་ཞུ་ཡོདཔ་ད་ལྷག་པར་དུ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཚུ་ཡང་འགྱུར་བ་མེད་པར་དུས་ཨ་རྟག་ར་སྒྲིང་སྒྲི་སྦེ་གནས་ཚུགས་པའི་དུས་སྐལ་ཅིག་ཡང་ཤར་ཡོདཔ་ཨིན། Will you set up the market in Thailand? Not yet, but I think I would. In the near future, maybe. Yeah. All right. Thank you so much. Thank you very much. ขอเสียงปรบมือด้วยค่ะ Thank you very much, Miss Chandrika Tamangpong. ཐའི་རྒྱལཔོ་ནཱ་འབྲུག་ལུ་མར་བྱོན་ནི་གི་ཏེ་ཨ་ནི་གི་ས་ལང་འདི་ང་བཅས་རྒྱལ་ཁབ་ག་ར་རྒྱལ་ཁབ་ཀྱི་མི་སེར་ག་ར་ས་ལང་ཡོད་བཞིན་དུ་ང་བཅས་འབྲུག་མཁའ་འགྲུལ་ལས་འཛིན་ནང་འདི་ཏེ་ཧེང་སྐལ་ར་ས་ལང་འདི་ཡོད་ཟེར་ཞུ་ནི་ཨིན། ད་ཨ་ནི་ང་བཅས་ཀྱི་སྤ་རོ་གནམ་གྲུ་ཐང་འདི་ཏེ་ཡུལ་གྱི་འཛམ་གླིང་ནང་ལུ་ཏེ་གནམ་གྲུ་ཆགས་ཚུགས་པ་ཅིག་གནམ་མེད་ས་མེད་ལཱ་ཁག་ཡོད་པའི་གི་ཏེ་གནམ་གྲུ་ཐང་ཅིག་འབད་ནི་འདི་གིས་ཏེ་ང་བཅས་ཀྱིས་མར་ཐའི་གི་ཏེ་གནམ་གྲུ་བཏང་མི་པའི་ལོཊ་ཞབས་ལུ་ཏེ་ཁོང་སྦྱོང་བརྡར་དང་གའི་ཌེནསི་ཏེ་ནཱ་སྤ་རོ་ལུ་ག་དེ་འབད་ན་ཚར་ལེ་ཤ་འབད་ཚར་ཡི། ཏེ་ནཱ་ལས་ཕར་འབད་རུང་ཨ་ནི་འདི་ཏེ་ང་བཅས་ཀྱིས་འབད་དེ་ར་སྡོད་འོང་ཟེར་ཞུ་ནི་ཨིན། ཏེ་འདི་གིས་མ་ཚད་ཁོང་གི་ཐའི་གི་གནམ་གྲུ་ཏེ་ནཱ་འོངམ་ད་ལུ་ཏེ་ནཱ་གནམ་གྲུ་གི་ཆགས་ཚར་བའི་གི་མ་ཆགས་པའི་ནང་ལས་འགོ་བཙུགས་ཞིནམ་ལས་ཏེ་ལོག་མ་འཕུར་ཚུན་ཚོད་ཏེ་ག་ཅི་ཞབས་ཏོག་དགོ་རུང་ཏེ་ང་བཅས་འབྲུག་མཁའ་འགྲུལ་གྱི་ལས་འཛིན་གྱི་ཧོངས་ལས་ཏེ་འབད་ནི་སྦེ་ཏེ་གྲ་སྒྲིག་ཡོད་ཟེར་ཞུ་ནི་ཨིན། ཏེ་ནཱ་ལས་ཕར་ད་ལྟོ་ཚུན་ཚོད་འབད་དེ་ཡོད། ནཱ་ལས་ཕར་དེ་བ་དྲགཔ་ཅིག་འབད་ཚུགས་པའི་རེ་བ་ཡོད་ཟེར་ཞུ་ནི་ཨིན། དུས་ད་ལས་ཕར་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་འགྱུར་བ་མེད་པར་ཡར་དྲག་འགྱོ་དོ་ཡོད་པའི་ཁར་རྒྱལ་ཁབ་ཕན་ཚུན་གཉིས་ཀྱི་བར་ན་བློ་གཏད་དང་ཡིད་ཆེས་དེ་བཟུམ་སྦེ་ར་གུས་ཞབས་དང་བརྩི་བཀུར་གྱི་ཐོག་ལས་རྒྱབ་སྐྱོར་ཡོདཔ་མ་ཚད་བསྐལ་པ་མ་སྟོང་གི་བར་དུ་ཞི་བདེ་གནས་བཅུག་ཟེར་བའི་སྨོན་ལམ་ཕུལཝ་ཨིན། ཏེ་དེ་བཟུམ་གྱི་ང་བཅས་ལུ་ངོས་འཛིན་དང་ང་བཅས་ལུ་དེ་བཟུམ་ད་ལྟོ་རྒྱལཔོ་ཡར་བྱོན་ནི་སྦེ་གི་འབད་མི་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ང་བཅས་འབྲུག་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་དང་ནཱ་གི་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་འདི་ཚུ་མཐུན་ལམ་གནམ་མེད་ས་མེད་ད་ཅི་ང་གིས་ཞུ་དོ་བཟུམ་སྦེ་ཕམ་གཅིག་གི་བུ་ཚུ་གི་མཐོང་སྣང་ལུ་སྦེ་མཐུན་ལམ་འདི་ཚུ་ཡོདཔ་ལུ་བརྟེན་ཏེ་གིས་འདི་ལུ་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་རྒྱལ་ཁབ་འདི་ནང་ལུ་འགོ་དང་པ་ཐའི་ལེནཌ་གྱི་རྒྱལ་ཁབ་ཀྱི་རྒྱལཔོ་བྱོནམ་མ་ཚད་ཐའི་ལེནཌ་རྒྱལ་ཁབ་ཀྱི་རྒྱལཔོ་གིས་ཕྱིའི་རྒྱལ་ཁབ་ཀྱི་འགོ་དང་པ་འབྲུག་ལུ་རྩ་བཙུགས་འབད་མི་འདི་འདི་ཨིན་ཟེར་ཞུ་ནི། ད་འདི་ཨིནམ་ལུ་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་འདི་བཟུམ་གྱི་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་བཟོ། ང་བཅས་རའི་གི་འབྲུག་རྒྱལ་ཁབ་འདི་དང་ཐའི་ལེནཌ་འདི་ཐའི་ལེནཌ་འདི་ང་བཅས་འབྲུག་རྒྱལ་ཁབ་ལུ་ག་དེམ་ཅིག་ཁག་ཆེ་ཡོད་ནོ་འདི་ཏེ་ང་བཅས་ར་ག་གིས་ར་ཏེ་མཇལ་ས་ཡོད། ད་དཔེར་ན་ལུ་ཏེ་ཕྱིའི་རྒྱལ་ཁབ་ནང་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ ས་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ཨིན་རུང་ནམ་མཁའ་ལས་ཕར་སྦེ་འགྱོ་དགོ་པ་ཅིན་ཏེ་ཐའི་ལེནཌ་གྱི་རྒྱལ་ཁབ་འདི་ཨིན། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་གནམ་མེད་ས་མེད་ཁག་ཆེ་དྲགས་ཡོད། ཏེ་ཨ་ནི་མཐུན་ལམ་འདི་འགོ་འདི་དང་གཞི་འདི་མངའ་བདག་རིན་པོ་ཆེ་གིས་མཛད་དེ་གིས་སྦེ་ཡོད། ཏེ་ནཱ་ལས་ཕར་གྱི་འདི་ཏེ་ང་བཅས་ཕྱག་ཞུ་མི་ག་ར་འབྲུག་པའི་གི་མི་སེར་འབུམ་བདུན་དང་སྟོང་ཕྲག་50་དེ་ཅིག་འདུག། འདི་གི་འགན་ཁུར་ཨིན་ཟེར་ཞུ་ནི། But what about the people of Thailand? Who is going to invite the people of Thailand? I request you, all of you, not just our brand ambassador, I request all of you to get as many people, as many of your clients to visit Bhutan this year and in subsequent years. ཐའི་ལེནཌ་གྱི་མི་སེར་ཚུ་ག་ར་ཞི་འཇམ་པའི་རང་བཞིན་ལས་བརྟེན་ས་ཆ་གི་མིང་གི་རྣམ་གྲངས་ལུ་ཡང་འཛུམ་མདངས་ཀྱི་ཡུལ་ཡང་ན་ཨིང་སྐད་ནང་The Land of Smile ཟེར་གོཝ་ཨིན་མས། རྒྱལ་ཁབ་འདི་ནང་སྔར་གྱི་ལམ་སྲོལ་དང་དེང་སང་གི་ཡར་རྒྱས་གོང་འཕེལ་ཚུ་གི་བར་ན་འབྲེལ་བ་སྦོམ་སྦེ་ར་འདུག། ཐའི་ལེནཌ་གྱི་བྱུང་རབས་འདི་སྟོབས་ཤུགས་ཅན་གྱི་རྒྱལ་ཁབ་དང་ལམ་སྲོལ་བརྗེ་སོར་དེ་ལས་མི་སེར་ཚུ་ལུ་རང་དབང་གི་སེམས་ཤུགས་ཆེ་བའི་སྒོ་ནས་བྱུང་ཡོདཔ་ཨིན་མས། རྒྱལ་ཁབ་འདི་ད་རེས་ནངས་པ་དཔེ་སྟོན་བཏུབ་ཅིག་ལུ་ག་དེ་སྦེ་འགྱུར་ཡོདཔ་ཨིན་ན་ལས་རིམ་འདི་ནང་མཁྱེན་ཚུགས། ཝ་ར་ཝ་ཏི་དང་ཤྲི་བི་ཇ་རྒྱལ་ཁབ་བཟུམ་གྱི་ཡར་ཐོན་གནས་སྟངས་ཚུ་དུས་རབས་དྲུག་པ་ལས་13གྱི་བར་དར་ཁྱབ་འགྱོ་བའི་ཤུལ་ལུ་དེ་ནང་རྒྱ་གར་གྱི་ལམ་སྲོལ་ཤུགས་སྦེ་ར་དར་ཁྱབ་འགྱོ་སྟེ་མི་སྡེ་ནང་ནང་པའི་ཆོས་ལུགས་དང་ཧིན་དུའི་ཆོས་ལུགས་ལུ་དང་དུ་ལེན་ཏེ་ཐའི་ལེནཌ་རྒྱལ་ཁབ་ཀྱི་ངོ་རྟགས་ལུ་ཆོས་དང་འབྲེལ་བའི་ཞི་འཇམ་བཙུགས་ནུག། དེ་ལས་དུས་རབས་13པའི་ནང་སུ་ཁོ་ཐའི་རྒྱལ་ཁབ་འདི་ཡར་འཕེལ་འགྱོ་སྟེ་དུས་རབས་གསརཔ་ཅིག་འགོ་བཙུགས་ནུག། རྒྱལ་པོ་རམ་ཁམ་ཧེང་གི་མངའ་འོག་ལུ་སུ་ཁོ་ཐའི་རྒྱལ་ཁབ་དེ་གཅིག་སྒྲིལ་སྦེ་བཟོ་གནང་ནུག། དེ་སྒང་སྒྱུ་རྩལ་དང་གཞུང་སྐྱོང་དེ་ལས་ཆོས་ལུགས་ཚུ་གི་སྐལ་པ་བཟང་པའི་དུས་ཅིག་ཨིན་མས། དུས་ཚོད་དེ་སྒང་ཐའི་ཡི་གུ་བྱུངམ་ལས་ཐེ་ར་ཝ་ད་ནང་པའི་ཆོས་ལུགས་ཀྱི་རྩ་བ་བཙུགས་ཏེ་དུས་རབས་ལས་བཅད་དེ་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་ཚུ་བཟོ་སྟེ་ཡོདཔ་ཨིན་མས། ཕྱི་ལོ་1351ལུ་ཨ་ཡུ་ཐ་ཡ་རྒྱལ་ཁབ་འདི་ཤར་ལྷོ་ཨེ་ཤི་ཡ་ལུ་སྟོབས་ཤུགས་ཅན་གྱི་རྒྱལ་ཁབ་ཅིག་སྦེ་བྱུང་ནུག། ཚོང་འབྲེལ་བརྒྱུད་ལམ་དང་ཆགས་ཡོད་པའི་ཨ་ཡུ་ཐ་ཡ་རྒྱལ་ཁབ་འདི་རྒྱ་ནག་དང་རྒྱ་གར་དེ་མ་ཚད་ཡུ་རོབ་རྒྱལ་ཁབ་གསུམ་གྱི་ལམ་སྲོལ་རིགས་མ་འདྲཝ་ལེ་ཤ་ཅིག་བརྗེ་སོར་འབད་སའི་ས་གོ་ཅིག་ལུ་གྱུར་ནུག། དེ་སྒང་རྒྱལ་ཁབ་ཀྱི་རྒྱུ་ནོར་འདི་བཟོ་རིག་དང་ཡར་རྒྱས་འགྱོ་བའི་སྒྱུ་རྩལ་ཚུ་ནང་ལས་མཐོང་གསལ་བྱུང་ནུག། ཨིན་རུང་ཨ་ཡུ་ཐ་ཡ་གི་གོང་འཕེལ་འདི་ཚོང་འབྲེལ་ལས་ལྷག་སྟེ་ཁྱབ་སྤེལ་འགྱོ་ནུག། དེ་སྒང་ཁྲིམས་དང་གཞུང་སྐྱོང་དེ་ལས་ཕྱི་འབྲེལ་གྱི་ལམ་ལུགས་ཚུ་གཞི་བཙུགས་ཡོད་མི་དེ་གིས་ད་ལྟོ་ཐའི་ལེནཌ་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ལུ་ཕན་ཐོགས་བྱུང་ནུག། ཕྱི་ལོ་1782ལུ་ལྕགས་རི་རྒྱལ་བརྒྱུད་ཡར་འཕེལ་འགྱོ་བའི་སྐབས་རྒྱལ་པོ་རཱ་མ་དང་པ་གིས་བེང་ཀོག་འདི་རྒྱལ་ས་ལྟེ་བ་གསརཔ་སྦེ་གཞི་བཙུགས་མཛད་དེ་རྒྱལ་ཁབ་གོང་དུ་འཕེལ་བའི་རྟེན་འབྲེལ་དངོས་སུ་བྱུང་ནུག། ཡུ་རོ་པན་གྱི་དབང་ཤུགས་ལུ་གདོང་ལེན་འབད་བའི་སྐབས་ཐའི་ལེནཌ་གྱི་རྒྱལཔོ་ཚུ་གིས་རིག་རྩལ་ཆེ་བའི་སྒོ་ལས་རྒྱལ་ཁབ་སྲུང་སྐྱོབ་མཛད་ནུག། རྒྱལཔོ་མོང་ཀུད་ཀྱིས་རྒྱལ་ཁབ་འདི་ཕྱིའི་འཛམ་གླིང་ལུ་སྒོ་ཕྱེ་བའི་ཤུལ་ལས་ཁོ་གི་སྲས་ཅུ་ལ་ལོང་ཀོན་གྱིས་བྱ་རོག་རྒྱུག་ཆུ་ནི་རིམ་ལུགས་འདི་རྩ་མེད་བཏང་སྟེ་ཁྲིམས་དོན་ལམ་ལུགས་ཚུ་བསྐྱར་ཞིབ་མཛད་དེ་གཞན་ཁྱིམ་ཚང་རྒྱལ་ཁབ་ཚུ་ཕྱི་རྒྱལ་གྱི་དབང་དུ་ཚུད་པའི་སྐབས་ཐའི་ལེནཌ་འདི་རང་དབང་རང་བཙན་ཅན་ཅིག་སྦེ་བཞག་གནང་ནུག། སྤྱི་ལོ་1932ལུ་ཐའི་ལེནཌ་འདི་ཞི་བདེའི་སྒོ་ལས་རྩ་ཁྲིམས་ཆེན་མོའི་རྒྱལ་བརྒྱུད་རིང་ལུགས་ལུ་བསྒྱུར་བཅོས་མཛད་གནང་ནུག། དུས་རབས་21པའི་བར་ཁམས་ལུ་རྒྱལ་ཁབ་ནང་གདོང་ལེན་མང་རབས་ཅིག་བྱུང་ཡོད་རུང་རྒྱལ་པོ་བྷུ་མི་བོལ་ཨ་དུལ་ཡ་དེཇ་ཀྱིས་ལོ་ངོ་70གི་རིང་གཞུང་སྐྱོང་བའི་སྐབས་ཐའི་ལེནཌ་འདི་དེང་སང་གི་རྒྱལ་ཁབ་ཅིག་ལུ་བཟོ་གནང་ནུག། རྒྱལཔོ་བྷུ་མི་བོལ་གྱིས་གྲོང་གསེབ་ཡར་རྒྱས་དང་རྒྱལ་ཡོངས་སྤྱི་མཐུན་ལུ་བརྩོན་ཤུགས་བསྐྱེདཔ་ལས་བརྟེན་ཁོ་ལུ་ད་ལྟོའི་བར་ན་ཡང་གུས་ཞབས་སྦོམ་སྦེ་ར་བྱུང་སྟེ་འདུག། དེའི་སྐབས་ལམ་སྲོལ་གྱི་རྩ་བ་ལུ་འགྱུར་བ་མེད་པའི་སྒོ་ལས་རྒྱལ་ཁབ་འདི་དཔལ་འབྱོར་གྱི་སྟོབས་ཤུགས་ཅན་ཅིག་སྦེ་བཟོ་གནང་ཡོདཔ་ཨིན་མས། ད་རེས་ཐའི་ལེནཌ་འདི་རྒྱལཔོ་མ་ཧཱ་བཛྲ་ལོང་ཀོན་གྱི་མངའ་འོག་ལུ་རྩ་ཁྲིམས་ཆེན་མོའི་རྒྱལ་བརྒྱུད་ཅིག་སྦེ་ཡར་རྒྱས་འགྱོ་དོ་ཡོདཔ་ཨིན། དེ་མ་ཚད་རྒྱལ་ཁབ་འདི་ནང་ཁྲོམ་ཚོགས་དང་ལྷ་ཁང་རྩ་ཆེན་དེ་ལས་ཐའི་ལེནཌ་གྱི་སྒྲིག་ལམ་དང་སྟོབས་ཤུགས་མཚོན་པའི་དམག་རྩལ་མུའེ་ཐའི་གི་སྒྱུ་རྩལ་ཚུ་ཡོདཔ་ལས་བརྟེན་འཛམ་གླིང་ནང་ལྟ་བཤལ་ཚུ་གི་དོན་ལུ་ལྟ་སྐོར་གྱི་ཡུལ་ཅིག་ལུ་གྱུར་ཏེ་ཡོདཔ་ཨིན། ཐའི་ལེནཌ་ཀྱི་རྒྱལ་རབས་འདི་སྔོན་མའི་རྒྱལ་ཁབ་སུ་ཁོ་ཐའི་དང་ཨ་ཡུ་ཐའི་ལས་དེང་སང་གི་ཡར་རྒྱས་དང་གསར་གཏོད་ཀྱི་དུས་སྐབས་ཚུན་སེམས་ཤུགས་ཆེ་བའི་སྒོ་ལས་གྲུབ་ཡོད་པའི་བདེན་ཁུངས་ཅིག་སྟོནམ་ཨིན་མས། དེ་འབདཝ་ལས་ཐའི་ལེནཌ་རྒྱལ་ཁབ་འདི་མ་འོངས་པ་ལུ་ཡང་སྲོལ་རྒྱུན་ཉམས་སྲུང་འབད་བའི་ཐོག་ལས་གོང་འཕེལ་འགྱོ་ཚུགས་པའི་རྒྱལ་ཁབ་ཅིག་ལུ་ཆ་བཞག་སྟེ་བརྩི་སྲུང་འབདཝ་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། དེ་ཁ་གསལ་གྱི་དོན་ལུ་17621445དང་1790827། དེ་ལས་1743832ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་སྐྱོང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་11ལས་15་སྤྱི་ཟླ་5པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒྱལ་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་མི་དབང་སྒེར་འཛིན་མཆོག་གི་སྐྱབས་བཙན་གྱི་མངའ་འོག་ལུ་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་པ་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་བཞིན་དུ་ཞབས་དྲུང་སྐུ་ཕྱྭའི་གཟུངས་གསོལ་ཡོད་མི་དེ་དུས་ཅི་ཡང་རང་ཟླ་3པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཐིམ་ཕུག་བེ་བི་ན་སྒྲོལ་མའི་ལྷ་ཁང་ནང་ལུ་སྦེ་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་དབུ་བཞུགས་ཀྱི་ཐོག་ཞབས་དྲུང་སྐུ་ཕྱྭའི་གཟུངས་ནི་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་གི་སྐབས་ལུ་སྦྱིན་བདག་ཡོངས་ཀྱིས་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17837738དང་1799995959ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཐོག་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་བཅས་ཀྱི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ལོ་ངོ་6དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྐད་ཆ་གཙོ་འཛིན་འགོ་དཔོན་ལུ་སྤྱི་ཟླ་4པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་མ་ལས་ཞུ་ཡིག་བཙུགས་ཡོད་མི་ཚུ་གིས་ཡང་ཡིག་ཆ་དུས་མཐུན་འབད་དེ་ལོག་བཙུགས་དགོ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་8ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དེད་གཡོགཔ་གཅིག་དང་འཕྲུལ་རིགཔ་གཉིས་དེ་ལས་ཁག་འབག་གི་ཐོག་ESP གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/ གི་ནང་ལུ་སྤྱི་ཟླ་5པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་4གྱི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་སྡེ་དང་རྒྱབ་རྟེན་དེ་ལས་བོང་སྡེ་གི་ས་གནས་ས་ཁོངས་འཆར་གཞི་སྐོར་ལས་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱོད་ཀྱིས་འབྲེལ་གཏོགས་འབད་མི་དེ་གིས་རང་སོའི་བསམ་འཆར་ཚུ་བཀོད་དེ་སྤ་རོ་རྫོང་ཁག་ཡར་རྒྱས་གཏང་ནི་ལུ་ཁེ་ཕན་བྱུང་འོང་ཟེར་ཨིན་མས། དེ་ཡང་ཚོང་སྡེ་དང་རྒྱབ་རྟེན་གྱི་དོན་ལུ་འབད་བ་ཅིན་སྤྱི་ཟླ་4པའི་སྤྱི་ཚེས་29དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་ཝང་ཅ་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་དང་བོང་སྡེ་གི་དོན་ལུ་ཨིན་པ་ཅིན་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་གི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་ལྕམ་སོགས་ཀྱི་སྐུ་ཚེ་གི་བར་ཆད་བཟློག་ཅིང་ཐུགས་ཀྱི་བཞེད་དོན་ལྷུན་གྱིས་གྲུབ་སྟེ་སྐུ་ཚེ་ཞབས་པད་བརྟན་ནས་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་སོགས་བཟློག་པའི་གི་ཆེད་དུ་ལུ་དམིགས་ཏེ་བུམ་ཐང་ཆོས་སྡེ་སྤུངས་གྲྭ་ཚང་ནང་སྟག་རིན་པོ་ཆེ་མཆོག་གིས་གཙོས་བླ་སྤྲུལ་དགེ་འདུན་འདུས་པ་ཡོངས་ཀྱིས་རང་ཟླ་3པའི་གི་ཚེས་3ལས་10གྱི་བར་སྤྱི་ཟླ་4པའི་གི་སྤྱི་ཚེས་30ལས་སྤྱི་ཟླ་5པའི་གི་སྤྱི་ཚེས་7ཚུན་བདུད་འདུལ་ཕུར་པ་རྣམ་འཇོམས་སྤུ་གྲི་གི་སྒྲུབ་ཆེན་སྨན་སྒྲུབ་དང་བཅས་པ་གནང་ནི་ཨིནམ་ལས་རང་ཟླ་3པའི་གི་ཚེས་10ལུ་དངོས་གྲུབ་བླང་བ་དང་བཅས་ཏེ་གྲོལ་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་ས་ཐག་རིང་སར་བཞུགས་མི་འདི་ཚུ་གིས་རང་སོའི་ཚེ་འདིའི་རྐྱེན་ངན་བར་ཆད་བཟློག་སྟེ་བསམ་དོན་ཡིད་བཞིན་དུ་འགྲུབ་པའི་གི་ཆེད་དུ་ལུ་སྨོན་ལམ་བཏབ་གནང་ཟེར་ཞུ་བ་ཕུལཝ་ཨིན་མས། ཏེ་ཁ་གསལ་གྱི་དོན་ལུ་17621445 དང་17908967། དེ་ལས་1743832ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo and welcome to the English news of the BBS. I am Ishi Gyaltsen. In our top stories, Their Majesties the Druk Gyalpo and Gyaltsuen host special event featuring Bhutanese culture and traditional games for Their Majesties the King and Queen of Thailand. Hundreds of Bhutanese across six districts acquire continental culinary skills. And Samtse constructs new vegetable shed worth 45 million ngultrum to ease daily struggles of vendors. Now the details. Today, on their last day in the capital, Their Majesties the King and Queen of Thailand joined His Majesty the Druk Gyalpo and Her Majesty the Gyaltsuen for a vibrant celebration of Bhutanese culture. They enjoyed traditional games such as archery, Khuru and Soksum. Later in the afternoon, Their Majesties the King and Queen of Thailand visited a local art exhibition showcasing Bhutan's rich heritage and craftsmanship. Their Majesties the King and Queen of Thailand spent the day experiencing Bhutanese tradition and culture firsthand, together with His Majesty the Druk Gyalpo and Her Majesty the Gyaltsuen at the Lingkana Palace Garden. His Majesty the Druk Gyalpo and Her Majesty the Gyaltsuen hosted a special event featuring traditional Bhutanese games in honor of Their Majesties the King and Queen of Thailand. Together, Their Majesties the Druk Gyalpo and Gyaltsuen and Their Majesties the King and Queen of Thailand witnessed archery, Soksum, and Khuru games and tried their hands at archery. Following the games, Their Majesties the King and Queen of Thailand visited an art exhibition highlighting Bhutan's rich cultural heritage. The exhibition featured traditional crafts, artwork, and locally made products, celebrating the creativity and craftsmanship of Bhutanese artisans. In the afternoon, Their Majesties visited Kaja Trom, where they were received by Their Royal Highnesses Prince Jigyel Ugyen Wangchuck, Prince Jigme Dorji Wangchuck, and Prince Ugyen Jigme Wangchuck. Their Majesties the King and Queen of Thailand toured the market, exploring local produce, food items, and handmade products from farmers and artisans. Their Majesties also viewed an exhibition on the Desuung Skilling Program, which supports skills development among Bhutanese youth. A series of dance performances were also presented for Their Majesties at the Kaja Trom. Tomorrow, Their Majesties the King and Queen of Thailand will visit Dungkar Dzong before concluding the state visit at Paro International Airport. Karma Samten Wangda, BBS News. Every beat, every brushstroke, and every performance starts with a spark of creativity. This World Intellectual Property Day, Bhutan took a step closer to promoting that creative spark with the launch of the Artist Registration System, an initiative for Bhutanese artists designed to uplift the creative community. Celebrated under the theme Intellectual Property and Music, Feel the Beat of IP, the Artist Registration System is an initiative that offers a platform for global artists to network and connect with both local and global markets, while maintaining a comprehensive database of Bhutanese creative practitioners. According to officials, it will also promote creative programs and initiatives happening across the country. It's very important in this age of digital technology to have a comprehensive list of artists. Having this database would serve us many purposes. Firstly, to create a culture of database management. Secondly, we can reach out to them as and when we want without wasting time. Otherwise, we have to reach them through other people. Officials encouraged all artists to register on the platform to ensure they are part of the country's growing creative database. The registration is free of cost. Additionally, those who register early could benefit from capacity building workshops, funding opportunities, and possible collaborations. This launch will help a lot of our younger ones, especially the upcoming artists, and not just them. I think artists in our age also, they will reap the benefit. I think you will be having a lot of opportunities to explore, collaborate with a lot of young, talented, already established musicians from around the world. The registration process will open by mid of next month. For Kinley Bidha, Devika Pradhan for BBS News. Gone are the days when a college degree alone guaranteed a secure career. In today's global job markets, qualifications must be matched with practical skills. Recognizing this, the Bhutan Chamber of Commerce and Industry, or BCCI, in collaboration with Thimphu-based NLD Training Institute, has trained hundreds of Bhutanese in local and continental culinary arts. A team led by Tshering Dema, a seasoned chef with over 14 years of experience at a reputed resort, and the Desuung Skilling Program concluded the week-long training in Tsirang yesterday. They trained hotelier, restaurateur, housewives, and out-of-school youth to prepare around 30 continental and five Bhutanese dishes. Participants prepared a wide range of meals, from pastries to organic salad with Thai dressing. I think it's important to have both knowledge and skills to survive in this 21st century. Second of all, I'm quite interested in cooking and learning to, like, cook different culinary cuisines. ད་ནི་གསུམ་འདི་ཅིག་རྒྱབ་ཁ་ལས་ཟ་ཁང་ཅིག་བཙུགས་ནི་སྦེ་འཆར་གཞི་ཅིག་ཡོད་ལགས། I plan to open a hotel in the next 2 to 3 months, so I joined the training. I was already familiar with Bhutanese dishes, but I learned how to prepare pizzas and cakes. ད་པི་ཛ་ལོ་ཀེཀ་ལོ་ཨ་བཟུམ་འདི་ཚུ་ཨ་ཙི་མངམ་ཧ་གོ་ཡི་ལགས། The same training was also conducted in Gelephu. In future, investors from across the world will come here. This training has prepared me to serve them dishes they want to have. ང་བཅས་མ་པ་དུམ་གྲ་རེ་འདི་ང་བཅས་ཀྱིས་ཤེས་པས་ལགས་བཟོ་ཤེས་པས། ཨིན་དེ་གིས་འབད་རུང་། While we did have some basic understanding, the methods of preparation and presentation were quite different from what we know. Often we would simply use whatever ingredients were available without much focus on proper sequencing or technique. མི་ཅིག་ག་ར་ཡོད་མེད་ག་ར་ཨ་ནི་བླུགས་སྦེ་ང་བཅས་ཀྱིས་བཟོ་སྦེ་ཨ་ནི་སྦེ་བཏང་དོ་པ་ལགས། According to the lead trainer, demand for Western cuisine is expected to grow with the arrival of international investors for the Gelephu Mindfulness City project. Acquiring these culinary skills will help businesses grow and increase their earnings. བིཛ་ནེསི་ལུ་འདི་ཕན་ཐོགས་ར་ཐོགས་ཞུ་དོ་ལགས། The skills the participants acquired during the training will be very useful if they plan to start hotel and restaurant businesses. I have taught them how to prepare a variety of dishes served in high-end hotels and restaurants. ལོ་གསར་འབད་དེ་འབད་རུང་ཟ་ཁང་ཆུང་ཀུ་བཙུགས་ཏེ་འབད་རུང་འདི་ག་ཅི་ཡང་འགྱོ་བཏུབ་ཨིན་ཟེར་ཞུ་ནི། At the end, we want to see you as employers, smart entrepreneurs, you know, creating job, sustainable job to others. So together, you know, like, we have to begin somewhere. There's a tremendous scope for us to grow, expand, because tourism is also picking up. We have to really bring in innovative business ideas. Apart from Tsirang and Gelephu, similar trainings were conducted in Bumthang, Samdrup Jongkhar, Pemagatshel and Zhemgang. Participants were awarded certificates upon completion. For Pema Tshewang in Tsirang, this is Sangay Chezom for BBS News. The daily struggle of fetching water from limited and often unreliable sources will become a thing of the past for the residents of Gonpung and Gamung villages in Pema Gatshal's Shumar Gewog. A new water pump project constructed as part of the National Water Flagship Program will ensure a reliable water supply for them. Residents of Gamung and Gonpung villages in Shumar Gewog have gathered to visit the new water pump. The Gewog Gup and district officials demonstrated the pump operation. Caretakers have been appointed and given handsets to manage its operation and water distribution. We have appointed three caretakers. They will supply water from the source to the reservoir once a week. If once a week is not enough, we are committed to supplying it twice a week. We haven't been able to feed enough water to cattle because of the water shortage. We can't even grow enough vegetables for our families due to the shortage of water. We expect our homes to be cleaner now. With better access to drinking water, we are also thinking of growing more vegetables. Bylaws for water use have also been drafted. The pump will recharge water from the source to the reservoir once a week and distribute to the households. We have constructed three pump stations over a 2-kilometer stretch of water pipeline. We expect this to solve most of the issues. Minor problems can be managed by the community, but for major challenges, we will continue to seek support from the district and the government. We have explained this to the people, and today the project is officially handed over to them. The project, worth over 15 million ngultrum, will benefit nearly 100 households in Gonpung Shali Chiwog. It offers a sustainable solution that not only eases immediate hardships but also paves the way for better health, sanitation, and an improved quality of life for the communities. For Thinley Dorji in Pemagatshel, Phub Khyem for BBS News. Good news for vegetable vendors and shoppers in Samtse. The district will soon have a new three-story vegetable shed, a major upgrade from the old temporary market. Construction works are underway, expected to be completed by next year. Samtse town's vegetable vendors have long battled the heat, overcrowding, and the lack of basic facilities. With no permanent market, farmers were forced to sell the produce every Sunday under temporary tents on private land. But change is on the horizon. The district is constructing a new three-story vegetable shed worth 45 million ngultrum at the old vegetable shed area in Devithan behind the main town. Spanning 1.2 acre area, the shed will house between 60 to 70 stalls across its ground and first floors. Each floor will also provide storerooms for vendors to safely store their goods, along with toilet and water facilities. The market will also have dedicated spaces for setting up meat and dairy farm shops, making it a complete one-stop marketplace for fresh produce and farm products. The top floor or third floor and an additional hall above it will remain empty, for now reserved for future expansion as the town grows. Outside, the infrastructure plans include ample parking space, estimated to accommodate around 60 cars. The shed will also have road connectivity options directly linking it to Gurung Basti and the upper town areas, ensuring smooth access for vendors and shoppers. Vendors say the new market will not only provide them with a safer and more comfortable space but also benefit consumers. It is good that there are plans to construct a vegetable shed where all vendors can come together and sell. It will also help maintain standard prices for vegetables and fruits. Currently, the prices of vegetables and fruits differ. According to the Samtse District Administration, the new construction comes at a crucial time as the current market site, located on a private land, is slated for other building developments. Earlier, officials considered locations near the Chete parking area and between the Bhutan Food Production Office and the football ground. But due to land space challenges, they decided to rebuild at the old vegetable shed site. Construction began earlier this month with ground clearing and wall works already in progress. Once complete, vendors and shoppers alike can look forward to a better, more organized vegetable market in Samtse. For Pasang Dorji in Samtse, Devika Pradhan for BBS News. A Bhutanese student in India has set a new record at his university by winning a total of 17 awards and the Student of the Year award against final year students. A Loden scholar, Dhanjit Tamang, is currently in his third year pursuing a degree in physical medicine and medical rehabilitation at Maharishi Markandeshwar deemed to be university. It's an honor to receive such a prestigious award, and being the only first Bhutanese to receive it, I dedicate it to His Majesty the King, the country and the people of Bhutan. And I'm also grateful to Loden Foundation for giving me this opportunity, being a Loden scholar, and His Majesty the King for always being a support and always caring for all the youth students who are away from home. To strengthen the foundations of cricket across the continent, coaches from 14 Asian countries are undergoing the International Cricket Council or ICC Level 3 coaching course. ICC says the Level 3 coaching course is one of the highest qualifications for cricket coaches. The coaching program began today in Thimphu. Currently, four master educators are providing advanced training in technical skills, game strategy, player management, and leadership to 21 coaches. Among the participants are Sri Lanka's World Cup winning batsman Sanath Jayasuriya and Pakistani duo Azhar Ali and Muhammad Hafiz. We have realized that we have to enhance the performance. So to do that, ICC created a training and education program, and level 3 is the highest level of the coaches to learn about high performance coaching. We have chosen Bhutan because Bhutan has been very successful and very consistent with many areas, especially the grassroots cricket. Bhutan Cricket Council says the course represents a step forward for the country's ambition in cricket development. It shows how our Bhutan cricket is going, and it's gaining a popularity in international stage. So me being attendee of this course, so I feel that this 5 days of coaching course will help me enhance my coaching skills, which later I can pass it to my players and develop their skills and techniques and tactical part also. Throughout the 5-day course, participants will engage in both theoretical and practical sessions designed to raise the quality of cricket coaching. For Gelek Bida, this is Kinzang Lhaden, BBS News. In the ongoing BOB Bhutan Premier League, defending champions Paro FC secured a convincing 3-0 victory over Tensung FC at the Wochu Sports Arena today. After a goalless first half, Tsultrim Namgyal broke the deadlock in the 57th minute. Alessandro extended the lead with a powerful strike, and substitute Timothy added a third to seal the win for the home team. A reminder of the headlines. Their Majesties the Druk Gyalpo and Gyaltsuen host special event featuring Bhutanese culture and traditional games for Their Majesties the King and Queen of Thailand. Hundreds of Bhutanese across six districts acquire continental culinary skills. And Samtse constructs new vegetable shed worth 45 million ngultrum to ease daily struggles of vendors. In the weather forecast from the NCHM, mostly cloudy to cloudy weather conditions with light rain is expected across the country, while isolated places in the south can expect moderate rainfall during the next 3 days. Thunderstorms accompanied with gusty wind are very likely over isolated places of southern, western and northern parts of the country during this period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu flat deck and S-Cab. For flat deck, already giving in special discounted price, they are giving free accessories of rain guard and free Thimphu delivery charge. For S-Cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changning Mithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu and for Phuentsholing at 17980569 or email us at bhutanisuzu@gmail.com. The Ministry of Agriculture and Livestock informs the general public of a confirmed outbreak of African Swine Fever, ASF, in Rangetung village under Sampheling Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsongdu Gyepde Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsongdu Gyepde Local Area Plan, it will be held at Wangchang Gewog office on 29th of April from 9:30 a.m. to 12:30 p.m. For Bongde LAP, it will be held on 6th of May 2025 from 9:30 a.m. to 12:30 p.m. at Lungni Gewog office. Registration will start at 9 a.m. They look forward to an engaging public consultation meeting and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skills support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichgon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 PM in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. A very warm welcome to yet another edition of Bhutan This Week, our weekly news magazine program with me, Karma Samten Wangda. Our top stories this week: His Majesty the King visits Gelephu and Assam on royal tour. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. His Majesty the King visited Gelephu recently to meet with the people and reaffirm the shared vision for the region's future. In light of the upcoming Gelephu International Airport, His Majesty reassured the community that while change is inevitable, the interests of the people will always come first. His Majesty emphasized that no one will be left behind and that all decisions will be guided by fairness, with continued support and kidu to ensure the well-being of every family. While in Gelephu, His Majesty granted an audience to officials of Sarpang and Zhemgang districts. His Majesty also visited the under-construction International Multimodal Logistics Park in Jogighopa, Assam. Accompanied by Assam Minister Jayanta Malla Baruah, His Majesty toured the site and the nearby inland water transport. This evening, His Majesty visited the pedestrian terminal being built in Gelephu. This is Kipchu for BBS News. The Bhutan Medical Relief Team was warmly welcomed home after completing a vital humanitarian mission in earthquake-affected Myanmar. Deployed under the command of His Majesty the King, the team delivered emergency medical care and humanitarian support in one of the worst-hit regions of the country. The deployment came in response to the powerful earthquake that struck Myanmar on March 28. Operating from a fully equipped field hospital in Pyinmana Township, the team provided critical services from 1st April to 17th, working closely with the government of Myanmar to support relief efforts. The hospital, set up at Phuong Luang Stadium, featured outpatient clinics, X-ray and ultrasound facilities, laboratory services, a pharmacy, a 66-bed ward, and a level 2 operating theatre, enabling both emergency and extended care. The Bhutanese team included 11 doctors, 12 nurses, 19 allied health professionals, 27 Desuups and Gyalsuups, and 18 personnel from the Royal Bhutan Army and other agencies. This was also the first international deployment for Gyalsuups, with seven members from the Gyalsung 2024 batch. Dr. Tashi Tenzin, a neurosurgeon and the team's medical leader, shared that prior experience made a significant difference. མཱན་མཱར་ལུ་འགྱོ་མི་གི་སྡེ་ཚན་དང་པ་ལོག་ལྷོད་དེ་སྦེ་ང་བཅས་ར་གི་སེམས་ཁ་ལུ། We are happy to be back with a deep sense of fulfillment, having carried out His Majesty the King's command. Our mission went smoothly because we had members who had experience from previous relief efforts in Nepal. ཧེ་མ་གི་ཉམས་མྱོང་འདི་གིས་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི། As word of the team's presence spread, patients from across the region traveled to the camp. While initial cases were mostly trauma-related, the team soon began treating chronic conditions and people who had lost access to medication after their homes were destroyed. Dr. Jambay Choden, part of the medical team, spoke of the human connection forged during the mission. We had a very close bond with patients, even the public, and even their healthcare team as well. So not just a patient-doctor relationship, but we built a family, a friendship in between us. I think that was a very memorable time there in Myanmar. The team worked in three shifts a day to keep services running around the clock while avoiding staff exhaustion. Behind the scenes, Desuups and Gyalsuups ensured smooth camp operations, from sanitation to security to patient movement and logistics. For many Gyalsuups, this was their first time serving abroad. Damcho Lhendup, one of the youngest on the team, said the guidance from more experienced members made all the difference. ཐབས་དང་གནས་སྐབས་དེ་ལས་ཡོན་ཏན་འདི་ཚུ་ཏེ་ཉམས་མྱོང་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་ང་བཅས་རའི་འགོ་དཔོན། Though I'm young and inexperienced, we had mentors from health sectors, the army, and other professionals who guided us throughout. We carried out our duties with full commitment to His Majesty's vision. མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཨིན་ཟེར་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ཕྱག་ཕྱིད་དེ་སྦེ་ཞུ་ཡི་ཟེར་ཞུ་ནི། To ensure minimal burden on the host country, the Bhutanese team brought its own tents, medical supplies, and food rations. Only fresh produce was sourced locally. Myanmar authorities provided water, electricity, and basic sanitation support. With clear directive, vision, and guidance from His Majesty the King, support from the royal government, and the teamwork and dedication of each and every team member, we were able to accomplish the mission that was assigned. Over the course of 2 weeks, we treated over 3,600 patients in the Bhutan Field Hospital that was operated along with the Myanmar Ministry of Health, and we also conducted 75 surgeries. Local response was overwhelmingly warm. Residents expressed gratitude through small but heartfelt gestures, refusing payment at barber shops, offering discounts at hardware stores, and even sending food to the camp. While the team politely declined these offerings, the appreciation left a lasting impact. In addition to medical care, the Bhutan team installed three Sky Hydrant Max water filtration systems in communities where infrastructure was destroyed. Each unit produces 10,000 litres of clean water daily. The systems were handed over at three monastic institutions, where the team also provided emergency relief materials and on-site medical consultations. The Bhutan camp was visited by several international medical teams and local authorities who praised the team's preparedness and professionalism. A senior Myanmar official asked his team to study the Bhutanese model for future reference. The experience also strengthened Bhutan's own disaster response capabilities. By participating in international relief, the team gained insights and skills that will be valuable during future emergencies at home. As the final group returned today, the team concluded its mission with a deep sense of purpose, grateful for the chance to serve and proud to represent Bhutan on a global humanitarian stage. Kinzang Lhaden, BBS News. Bhutan National Digital Identity, NDI, has announced a new paid training program called the NDI Accelerator Program. The 1-month course is aimed at closing the country's digital skills gap by training young Bhutanese in blockchain-based digital identity technology. The program will begin on 8th of next month. It is open to fresh graduates and professionals with a background in ICT or related fields. 20 shortlisted candidates will receive a stipend of 12,000 ngultrum during the training. Trainees will learn about NDI's key products, including Ngota and verifiable credentials and how to use them. This project will require participants to build a small working product using the NDI wallet software. Bhutan NDI says the program is designed to reduce reliance on foreign IT experts and train a skilled local workforce in digital identity and blockchain. It is also for providing hands-on, job-ready experience and improving retention of IT professionals while strengthening the country's digital future. Bhutan made global headlines in 2023 by becoming the first country to roll out a national self-sovereign identity system. The NDI Accelerator Program aims to support that milestone by building local expertise and preparing more Bhutanese to take part in the country's digital transformation. Selected trainees may also be considered for jobs at Bhutan NDI after completing the program. Candidates can apply for the program through a link available on Bhutan NDI website and relevant social media accounts. Tshering Zam, BBS News. The country's foreign currency reserve stands at $860 million as of February this year, holding steady despite global uncertainties. The central bank attributes this to strong inflows from hydropower exports, loans and grants, and inward remittances from Bhutanese living abroad. The central bank stated that the current reserve level meets the constitutional requirement of covering at least 1 year's worth of essential imports. According to the central bank's monthly statistical bulletin for April 2025, the country's foreign currency reserve exceeded $850 million in the first 2 months this year. This is a significant increase of more than $230 million from the same period last year. In this first 2 months, the country generated more than 200 million ngultrum from hydropower, compared to just over 130 million ngultrum during the same period last year. Dagachhu Hydropower Project generated the highest revenue in the first 2 months this year, with almost 95 million ngultrum. The central bank also reported an increase in remittances from Bhutanese living abroad. The country received $36 million in remittances in the first 2 months this year, compared to less than $30 million in the same period last year. The highest remittances were received from Bhutanese living in Australia, with more than $23 million in the first 2 months this year. Last year, the country received more than $164 million in remittances from Bhutanese living abroad. Despite higher inflows, the central bank stated it remains committed to managing external reserves, as it is important for Bhutan's economic stability, especially during uncertain times. However, should economic risks arise, the central bank says it is prepared to take prompt measures such as mobilizing funds from external sources and improving foreign exchange management. Deki Lhazom for BBS News. Bhutan's debt to GDP ratio stayed at 93% in the first two quarters of the 2024-2025 financial year, down from about 100% in the previous financial year. This means the size of Bhutan's economy compared to its debt has slightly improved. By February, external debt was around 279 billion ngultrum. While still high, the drop suggests better economic and fiscal management. For the first time since at least the 2013-2014 financial year, the oldest available data on the Royal Monetary Authority or RMA's website, Bhutan's debt burden has fallen below the size of its economy. This was reflected in RMA's latest monthly statistical bulletin. In simple terms, a debt to GDP ratio over 100% is like someone owing more money than they earn in a year. It raises the risk of financial stress, such as struggling to repay loans or having to borrow even more. A major reason for Bhutan's high external debt is its investment in hydropower, supported by loans from India. In fact, around 68% of Bhutan's external debt is in Indian rupees. These projects, while expensive upfront, are long-term investments that generate revenue through electricity exports and domestic sales. This improved debt ratio comes with almost 5% economic growth in 2023. Key contributors to this growth include construction, trade, and public administration. The increase in GDP contributed to the improved ratio. Meanwhile, in the second quarter of this financial year, Bhutan spent almost 17 billion ngultrum more on imports and overseas payments than it earned from exports, resulting in a trade deficit. This gap highlights the country's continued reliance on foreign goods and services, which can strain the economy if not balanced by sufficient exports or inflows. However, despite the trade deficit, Bhutan's foreign currency reserve rose slightly to around 860 million US dollars in February this year, a positive sign for the country's ability to manage external debt and navigate global economic uncertainties. With camera person Phuntsho Wangdi, Karma Samten Wangda, BBS News. The European Union announced plans to host a business forum for Bhutan in Belgium's capital, Brussels, later this year. This comes after the EU identified renewable energy and cultural sectors as key areas of investment potential in Bhutan. The delegates said the forum will aim to connect European investors with local businesses and strengthen Bhutan's private sector. The European Union delegation made the announcement at a press conference today. The delegation is in the country as part of the 13th EU-Bhutan annual consultation. The team has been reviewing progress, discussing new areas of cooperation, and planning future development projects. And the business forum is one of the plans. This year marks the 40th anniversary of diplomatic relations between the two sides. Paola Pampaloni, the Deputy Managing Director for Asia Pacific at the European External Action Service in Brussels, said discussions are already underway with Bhutanese authorities to bring the idea to life. During this week, we discuss with the authorities the possibility to increase the number of European investors in Bhutan. And the agreement was to try to organize a business forum towards the end of this year in Brussels, and maybe we are trying to have it also in a couple of European capitals. We are still discussing the details with the authority. She hopes to attract investors to strengthen the private sector in Bhutan. Bhutan will present the country's investment policies and opportunities to small and medium-sized European enterprises in Brussels. We will invite a number of companies. We are still in the process of finalize the list and then see at the end of the day to encourage, to give them a platform to know each other, to discuss, and hopefully after the forum, there will be new opportunity for investor and good investors in the sector that are also a priority for the government of Bhutan and the interest of the people of Bhutan. The delegates from the EU said that the event will be another step towards long-term partnership and creating new opportunities that aligns with Bhutan's development goals. Karma Samten Wangda, BBS News. After much anticipation, mobile data charges will finally become cheaper by 50% starting July this year. According to the GovTech agency, the reduction will apply exclusively to Bhutan Telecom's mobile data packages, particularly the most commonly used prepaid plans priced between 99 and 499 ngultrum. However, this reduction will not extend to other services such as home broadband and leased lines at this stage. It is not yet clear whether the change will involve lowering the price or increasing the volume of data offered in each package. Bhutan Telecom officials said they have to discuss with the board on the matter. BBS contacted TashiCell, but they said they have not received any instructions from the government yet. Preparations are underway to ensure a smooth and timely implementation. Additionally, Bhutan Telecom has been asked to upgrade and optimize their network to ensure quality so that the reduction in price does not compromise the quality or speed of service. The initiative is expected to significantly benefit students, low-income families, and individuals who rely heavily on mobile data. While the price reduction may initially reduce operators' revenue, it is anticipated that these losses will be offset by increased data consumption, improved operational and network efficiency. To further support telecom operators, the government is also exploring complementary policies, including the promotion of fiber to the home technology to provide high-speed internet access and the reduction of international bandwidth costs. The Bhutan Infocomm and Media Authority, as the regulator, also played a crucial part in reviewing the proposed tariffs, ensuring that they meet regulatory standards and make the tariff reduction both feasible and sustainable. During the election period, the government pledged to reduce telecom charges, particularly data charges, by 50% or align them with rates in India. Following this pledge, on July 13 last year, the Prime Minister issued an executive order instructing the GovTech agency, BICMA, all telecom operators, and internet service providers to develop a strategy to implement the reduction by August 2024. The government's initiative to reduce data charges by 50% marks a significant step towards achieving digital inclusivity and accelerating national digital transformation. With camera person Chimi Rinzin, this is Sonam Yuden for BBS News. The Competition and Consumer Affairs Authority recommends that the government introduce standard terms and conditions for all private educational institutions. This is to safeguard consumer rights, especially families of students enrolled in private educational institutions. According to the authority, there is a prevalence of inconsistent and vague terms and conditions surrounding refund practices, cancellation policies, and the lack of adequate provisions to safeguard consumer rights in private educational institutions. The Competition and Consumer Affairs Authority, CCAA, selected 10 out of 62 private educational institutes in Thimphu for the evaluation. The report, titled Evaluating the Consumer Friendliness of Terms and Conditions of Private Educational Institutes, Identifying Interventions for Enhancing Consumer Protection, highlighted that while 70% of private educational institutes has clear refund policies, withdrawal conditions and payment schedules, the remaining institutions did not have clear details. Additionally, only 60% fully disclosed tuition fees, with 40% failing to include information about additional costs such as uniforms, textbooks, and extracurricular activities, leaving families to shoulder unexpected financial burdens. The study also found that payment flexibility varies. While some institutions offer installment options, others demand full upfront payment and enforce strict late penalties, which in some cases increase progressively, placing added financial pressure on students. Only 30% of the institutions allowed students to withdraw within a reasonable time frame without excessive penalties, while 80% denied this right or imposed harsh withdrawal conditions. It was also found that the majority do not notify students and parents in advance about changes to terms. The study found only 40% were providing such notifications. Registration fees also varied significantly, with some institutions charging non-refundable amounts as high as 10,000 ngultrum, while others kept it to a decent 2,000 ngultrum. Additionally, none of the institutions had student and parent data protection policies. The authority stated that by addressing these gaps, private educational institutions can foster a more equitable, transparent, and accountable environment for learners. For Namgay Wangdi, Deki Lhazom for BBS News. 10 schools across the country are set to become the first unified champion schools. These schools will introduce inclusive sports activities that engage students with intellectual disabilities. Sports instructors from the schools have undergone training on how to involve the whole school in inclusive practices. The program is designed to unite students with and without intellectual disabilities through sports, encouraging them to play, learn, and lead together. Organizers say the initiative aims to foster a sense of belonging and ensure that every student feels valued within their school community. We hope to create more inclusive environment in the schools where children with and without intellectual disabilities can play together. And we want to see more teams, a unified sports team coming up from the schools. The instructors learned the strategies to involve students with intellectual disabilities in school sports and how to implement and plan sustainable unified school programs. I plan to start by organizing small unified sport events and forming a student leadership group to promote inclusion. We will also run awareness campaign through art competition. They are able to run whole school engagement. They are able to run inclusive youth leadership, and they are able to run unified sports. So there's not much intervenence necessary from Special Olympics. Parents also welcomed the initiative. ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། According to Special Olympics Bhutan, there are plans to start two new inclusive swimming and dancing sports clubs in some schools, giving students even more opportunities to connect through the power of sports. For Jamyang Loday, this is Singye Dema for BBS News. That's all we have for this week. Join us again next time with yet another edition. Until then, this is Karma Samten Wangda saying goodbye. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu Flat Deck and S Cab. For Flat Deck, already giving in special discounted price, they are giving free accessories of rain guard and free Thimphu delivery charge. For S Cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changning Mithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569 or email us at bhutanisuzu@gmail.com. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555. Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsongdu Gyepde Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsongdu Gyepde Local Area Plan, it will be held at Wangchang Gewog office on 29th of April from 9:30 a.m. to 12:30 p.m. For Bonde LAP, it will be held on 6th of May 2025 from 9:30 a.m. to 12:30 p.m. at Lungni Gewog office. Registration will start at 9 a.m. They look forward to an engaging public consultation meeting and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02 322 600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichkon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 p.m. in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02-322-600 during office hours, or you may log on to www.bbs.bt. Kuzuzangpo and welcome to the English news of the BBS. I am Yeshi Gyaltsuen. In our top stories, Their Majesties the Druk Gyalpo and Gyaltsuen host a special event featuring Bhutanese culture and traditional games for Their Majesties the King and Queen of Thailand. Hundreds of Bhutanese across six districts acquire continental culinary skills. And Samtse constructs new vegetable shed worth 45 million ngultrum to ease daily struggles of vendors. Now the details. Today, on their last day in the capital, Their Majesties the King and Queen of Thailand joined His Majesty the Druk Gyalpo and Her Majesty the Gyaltsuen for a vibrant celebration of Bhutanese culture. They enjoyed traditional games such as archery, khuru and soksum. Later in the afternoon, Their Majesties the King and Queen of Thailand visited a local art exhibition showcasing Bhutan's rich heritage and craftsmanship. Their Majesties the King and Queen of Thailand spent the day experiencing Bhutanese tradition and culture firsthand, together with His Majesty the Druk Gyalpo and Her Majesty the Gyaltsuen at the Lingkana Palace Garden. His Majesty the Druk Gyalpo and Her Majesty the Gyaltsuen hosted a special event featuring traditional Bhutanese games in honor of Their Majesties the King and Queen of Thailand. Together, Their Majesties the Druk Gyalpo and Gyaltsuen and Their Majesties the King and Queen of Thailand witnessed archery, soksum, and khuru games and tried their hands at archery. Following the games, Their Majesties the King and Queen of Thailand visited an art exhibition highlighting Bhutan's rich cultural heritage. The exhibition featured traditional crafts, artwork, and locally made products, celebrating the creativity and craftsmanship of Bhutanese artisans. In the afternoon, Their Majesties visited Kaja Trom, where they were received by Their Royal Highnesses Prince Jigyel Ugyen Wangchuck, Prince Jigme Dorji Wangchuck, and Prince Ugyen Jigme Wangchuck. Their Majesties the King and Queen of Thailand toured the market, exploring local produce, food items, and handmade products from farmers and artisans. Their Majesties also viewed an exhibition on the Desuung Skilling Program, which supports skills development among Bhutanese youth. A series of dance performances were also presented for Their Majesties at the Kaja Trom. Tomorrow, Their Majesties the King and Queen of Thailand will visit Dungkar Dzong before concluding the state visit at Paro International Airport. Karma Samten Wangda, BBS News. Every beat, every brushstroke, and every performance starts with a spark of creativity. This World Intellectual Property Day, Bhutan took a step closer to promoting that creative spark with the launch of the Artist Registration System, an initiative for Bhutanese artists designed to uplift the creative community. Celebrated under the theme Intellectual Property and Music, Feel the Beat of IP, the Artist Registration System is an initiative that offers a platform for global artists to network and connect with both local and global markets, while maintaining a comprehensive database of Bhutanese creative practitioners. According to officials, it will also promote creative programs and initiatives happening across the country. It's very important in this age of digital technology to have a comprehensive list of artists. Having this database would serve us many purposes. Firstly, to create a culture of database management. Secondly, we can reach out to them as and when we want without wasting time. Otherwise, we have to reach them through other people. Officials encouraged all artists to register on the platform to ensure they are part of the country's growing creative database. The registration is free of cost. Additionally, those who register early could benefit from capacity building workshops, funding opportunities, and possible collaborations. This launch will help a lot of our younger ones, especially the upcoming artists, and not just them. I think artists in our age also, they will reap the benefit. I think you will be having a lot of opportunities to explore, collaborate with a lot of young, talented, already established musicians from around the world. The registration process will open by mid of next month. For Kinley Bidha, Devika Pradhan for BBS News. Gone are the days when a college degree alone guaranteed a secure career. In today's global job markets, qualifications must be matched with practical skills. Recognizing this, the Bhutan Chamber of Commerce and Industry, or BCCI, in collaboration with Thimphu-based NLG Training Institute, has trained hundreds of Bhutanese in local and continental culinary arts. A team led by Tshering Dema, a seasoned chef with over 14 years of experience at a reputed resort, and the Desuung Skilling Program concluded the week-long training in Tsirang yesterday. They trained hotelier, restaurateur, housewives, and out-of-school youth to prepare around 30 continental and five Bhutanese dishes. Participants prepared a wide range of meals, from pastries to organic salad with Thai dressing. I think it's important to have both knowledge and skills to survive in this 21st century. Second of all, I'm quite interested in cooking and learning to, like, cook different culinary cuisines. ཟླཝ་གཉིས་གསུམ་དེ་ཅིག་རྒྱབ་ཁ་ལས་ཟ་ཁང་ཅིག་བཙུགས་ནི་སྦེ་འཆར་གཞི་ཅིག་ཡོད་ལགས། I plan to open a hotel in the next 2 to 3 months, so I joined the training. I was already familiar with Bhutanese dishes, but I learned how to prepare pizzas and cakes. ད་པི་ཛ་ལོ་ཀེཀ་ལོ་ཨ་བཟུམ་འདི་ཚུ་ཨ་ཙི་མངམ་ཧ་གོ་ཡི་ལགས། The same training was also conducted in Gelephu. In future, investors from across the world will come here. This training has prepared me to serve them dishes they want to have. While we did have some basic understanding, the methods of preparation and presentation were quite different from what we know. Often we would simply use whatever ingredients were available without much focus on proper sequencing or technique. According to the lead trainer, demand for Western cuisine is expected to grow with the arrival of international investors for the Gelephu Mindfulness City project. Acquiring these culinary skills will help businesses grow and increase their earnings. བིཛ་ནེསི་ལུ་འདི་ཕན་ཐོགས་ར་ཐོགས་ཞུ་དོ་ལགས། ག་ཅི་སྦེ་The skills the participants acquired during the training will be very useful if they plan to start hotel and restaurant businesses. I have taught them how to prepare a variety of dishes served in high-end hotels and restaurants. At the end, we want to see you as employers, smart entrepreneurs, you know, creating job, sustainable job to others. So together, you know, like, we have to begin somewhere. There's a tremendous scope for us to grow, expand, because tourism is also picking up. We have to really bring in innovative business ideas. Apart from Tsirang and Gelephu, similar trainings were conducted in Bumthang, Samdrup Jongkhar, Pemagatshel and Zhemgang. Participants were awarded certificates upon completion. For Pema Tshewang in Tsirang, this is Sangay Chezom for BBS News. The daily struggle of fetching water from limited and often unreliable sources will become a thing of the past for the residents of Gonpung and Gamung villages in Pemagatshel Shumar Gewog. A new water pump project constructed as part of the National Water Flagship Program will ensure a reliable water supply for them. Residents of Gamung and Gonpung villages in Shumar Gewog have gathered to visit their new water pump. The Gewog Gup and district officials demonstrated the pump operation. Caretakers have been appointed and given handsets to manage its operation and water distribution. We have appointed three caretakers. They will supply water from the source to the reservoir once a week. If once a week is not enough, we are committed to supplying it twice a week. We haven't been able to feed enough water to cattle because of the water shortage. We can't even grow enough vegetables for our families due to the shortage of water. We expect our homes to be cleaner now. With better access to drinking water, we are also thinking of growing more vegetables. Bylaws for water use have also been drafted. The pump will recharge water from the source to the reservoir once a week and distribute to the households. We have constructed three pump stations over a 2-kilometer stretch of water pipeline. We expect this to solve most of the issues. Minor problems can be managed by the community, but for major challenges, we will continue to seek support from the district and the government. We have explained this to the people, and today the project is officially handed over to them. The project, worth over 15 million ngultrum, will benefit nearly 100 households in Gonpung Shali Chiwog. It offers a sustainable solution that not only eases immediate hardships but also paves the way for better health, sanitation, and an improved quality of life for the communities. For Thinley Dorji in Pemagatshel, Phub Khyem for BBS News. Good news for vegetable vendors and shoppers in Samtse. The district will soon have a new three-story vegetable shed, a major upgrade from the old temporary market. Construction works are underway, expected to be completed by next year. Samtse town's vegetable vendors have long battled the heat, overcrowding, and the lack of basic facilities. With no permanent market, farmers were forced to sell their produce every Sunday under temporary tents on private land. But change is on the horizon. The district is constructing a new three-story vegetable shed worth 45 million ngultrum at the old vegetable shed area in Devithan behind the main town. Spanning 1.2 acre area, the shed will house between 60 to 70 stalls across its ground and first floors. Each floor will also provide storerooms for vendors to safely store their goods, along with toilet and water facilities. The market will also have dedicated spaces for setting up meat and dairy farm shops, making it a complete one-stop marketplace for fresh produce and farm products. The top floor or third floor and an additional hall above it will remain empty, for now reserved for future expansion as the town grows. Outside, the infrastructure plans include ample parking space, estimated to accommodate around 60 cars. The shed will also have road connectivity options directly linking it to Gurung Basti and the upper town areas, ensuring smooth access for vendors and shoppers. Vendors say the new market will not only provide them with a safer and more comfortable space, but also benefit consumers. It is good that there are plans to construct a vegetable shed where all vendors can come together and sell. It will also help maintain standard prices for vegetables and fruits. Currently, the prices of vegetables and fruits differ. According to the Samtse District Administration, the new construction comes at a crucial time as the current market site, located on a private land, is slated for other building developments. Earlier, officials considered locations near the Chete parking area and between the Bhutan Food Production Office and the football ground. But due to land space challenges, they decided to rebuild at the old vegetable shed site. Construction began earlier this month with ground clearing and wall works already in progress. Once complete, vendors and shoppers alike can look forward to a better, more organized vegetable market in Samtse. For Pasang Dorji in Samtse, Devika Pradhan for BBS News. A Bhutanese student in India has set a new record at his university by winning a total of 17 awards and the Student of the Year award against final year students. A Loden scholar, Dhanjit Tamang, is currently in his third year pursuing a degree in physical medicine and medical rehabilitation at Maharishi Markandeshwar deemed to be university. It's an honor to receive such a prestigious award, and being the only first Bhutanese to receive it, I dedicate it to His Majesty the King, the country and the people of Bhutan. And I'm also grateful to Loden Foundation for giving me this opportunity, being a Loden scholar, and His Majesty the King for always being a support and always caring for all the youth students who are away from home. To strengthen the foundations of cricket across the continent, coaches from 14 Asian countries are undergoing the International Cricket Council or ICC Level 3 coaching course. ICC says the Level 3 coaching course is one of the highest qualifications for cricket coaches. The coaching program began today in Thimphu. Currently, four master educators are providing advanced training in technical skills, game strategy, player management, and leadership to 21 coaches. Among the participants are Sri Lanka's World Cup winning batsman Sanath Jayasuriya and Pakistani duo Azhar Ali and Muhammad Hafiz. We have realized that we have to enhance the performance. So to do that, ICC created a training and education program, and level 3 is the highest level of the coaches to learn about high performance coaching. We have chosen Bhutan because Bhutan has been very successful and very consistent with many areas, especially the grassroots cricket. Bhutan Cricket Council says the course represents a step forward for the country's ambition in cricket development. It shows how our Bhutan cricket is going, and it's gaining popularity in international stage. So me being attendee of this course, so I feel that this 5 days of coaching course will help me enhance my coaching skills, which later I can pass it to my players and develop their skills and techniques and tactical part also. Throughout the 5-day course, participants will engage in both theoretical and practical sessions designed to raise the quality of cricket coaching. For Gelek Bida, this is Kinzang Lhaden, BBS News. In the ongoing BOB Bhutan Premier League, defending champions Paro FC secured a convincing 3-0 victory over Tensung FC at the Wochu Sports Arena today. After a goalless first half, Tsultrim Namgyal broke the deadlock in the 57th minute. Alessandro extended the lead with a powerful strike, and substitute Timothy added a third to seal the win for the home team. A reminder of the headlines. Their Majesties the Druk Gyalpo and Gyaltsuen host special event featuring Bhutanese culture and traditional games for Their Majesties the King and Queen of Thailand. Hundreds of Bhutanese across six districts acquire continental culinary skills. And Samtse constructs new vegetable shed worth 45 million ngultrum to ease daily struggles of vendors. In the weather forecast from the NCHM, mostly cloudy to cloudy weather conditions with light rain is expected across the country, while isolated places in the south can expect moderate rainfall during the next 3 days. Thunderstorms accompanied with gusty wind are very likely over isolated places of southern, western and northern parts of the country during this period. Well, that's all from the newsroom. You can catch all our stories on our website and social media platforms. Thank you for joining us. Take care. The Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu Flat Deck and S-Cab. For Flat Deck, already giving in special discounted price, they are giving free accessories of rain guard and free Thimphu delivery charge. For S-Cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changning Mithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569, or email us at bhutanisuzu@gmail.com. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsongdu Gyepde Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsongdu Gyepde Local Area Plan, it will be held at Wangchang Gewog office on 29th of April from 9:30 a.m. to 12:30 p.m. For Bonde LAP, it will be held on 6th of May 2025 from 9:30 a.m. to 12:30 p.m. at Lungni Gewog office. Registration will start at 9 a.m. They look forward to an engaging public consultation meeting and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02-322-600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichkon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 PM in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02-322-600 during office hours, or you may log on to www.bbs.bt. In the heart of South Asia lays a unique tale of friendship between two nations, Bhutan, the land of the Thunder Dragon, and Thailand, the land of smiles. Thailand and Bhutan are strengthening cooperation in tourism, education, and multilateral frameworks through new agreements and strategic dialogue. The two leaders reaffirmed their commitment to strengthening cooperation across multiple sectors, including tourism, education, economic development, and multilateral engagement. The talks highlighted economic priorities, with both sides welcoming the rapid finalization of the Thailand-Bhutan Free Trade Agreement, or FTA. Thailand also expressed interest in Bhutan's tourism potential, smart city initiatives, and digital infrastructure. Additionally, Bhutan thanked Thailand for supporting the adaptation of the One Tambon, One Product model into the One Gewog, One Product initiative to elevate local economies. In tourism, both governments endorsed the Two Kingdoms, One Destination campaign to promote shared travel packages. Bhutan was invited to participate in the upcoming Thailand Travel Mart Plus event in Chiang Mai. In education, Thailand pledged to offer scholarships and exchange programs focused on high-tech fields, while continuing to support vocational training in hospitality, culinary arts, Through a rich cultural heritage, spiritual bonds, and the timeless teachings of Buddhism. On this historic event of their royal visit of Their Majesty the King and Queen of Thailand to Bhutan, it serves a very significant milestone in the Bhutanese history. In general, Thailand and Bhutan is a Buddhist nation, and particularly it is ruled by the Buddhist king, and the people in these two nations, they are peace-loving or peace-making people. They are the people who work or who contribute for the global peace and harmony. Long before the formal establishment of diplomatic relations, Bhutan and Thailand maintained strong ties to royal families and cultural exchanges. These early interactions sowed the seeds of friendship that would blossom into a formal partnership. And most importantly, at the heart of these close bilateral relations is the strong bond of friendship between the royal families of our two countries. So the close bond between the two royal families is the cornerstone of Bhutan-Thailand relations. On November 14, 1989, a momentous occasion marked the official establishment of diplomatic relations between Bhutan and Thailand. This landmark event heralded the beginning of an era characterized by mutual respect and cooperation. Anyway, when we talk about Bhutan and Thailand, I think it is very, very important to keep in mind the existing commonalities between the two countries. Both Bhutan and Thailand are kingdoms. As a kingdoms, there is a deep respect for the institution of monarchy, and both countries love their kings and royal family. The institution of monarchy also serves as a central pillar of governance, unity, stability, and wisdom. We were never under any colonial power in our history. So there's always this proud legacy of sovereign independence without any baggages. In June 1991, a significant event unfolded in the serene Kingdom of Bhutan. A visit of His Majesty the King of Thailand when he was a crown prince. The visit marked a pivotal moment in the growing friendship between nations that shared a unique historical perspective. His Majesty the Fourth King expressed his deep satisfaction with the steady growth of friendship and mutual understanding between Thailand and Bhutan. He also conveyed his profound admiration and high regard for the exemplary role played by His Majesty the King of Thailand and the Thai royal family in their unwavering dedication to the service of their people and nation. The Crown Prince also met with His Holiness the 69th Je Khenpo, discussing the role of Buddhism in both Thai and Bhutanese society and exploring potential exchanges between the clergy of the two kingdoms. In 1991, His Majesty King Maha Vajiralongkorn, then as a Crown Prince, visited Bhutan, and also later Her Royal Highness Princess Mahachakri Sirindhorn made the first visit to Bhutan in 2016. So among many other visits, these are a few of the exchanges of royal visits that played a very crucial role in the history of Bhutan and Thailand relations. His Majesty the King, then as Trongsa Penlop, visited Thailand in 2006 to attend the 60th anniversary celebration of His Majesty the King of Thailand's accession to the throne. His Majesty the King and Her Majesty the Gyaltsuen visited Thailand in 2016 to pay respects to Thailand's late King Bhumibol Adulyadej, Rama IX, followed by another visit in 2017 to attend the royal cremation ceremony. Buddhism acts as a unifying thread weaving together the cultures and traditions of both nations. With Buddhist majority populations and shared spiritual practices, Bhutan and Thailand find kinship amid their rich heritage, fostering understanding and collaboration. Thailand and Bhutan have ever enjoyed the strong relationship in terms of Buddhist relationship. And more accidentally from this royal visit, so Bhutan and Thailand is going to see more development or more stronger ties in terms of bilateral or in terms of Buddhist exchange program. Since Thailand and Bhutan shared a common aspiration towards building a happy and prosperous nation, and this, the guiding philosophy towards building peaceful and prosperous nation are all rooted on Buddhist principle, where the two nations cherish and value the rich culture and long-standing tradition. So I would say this, from this visit, on top of our ongoing effort of maintaining the high level or maintaining strong relationship, and hereafter we are optimistic and we see that we are going to take our bilateral relationship between two the higher levels, and also we are further going to strengthen the Buddhist relationship through many collaborations and through exchange programs that we are going to initiate hereafter. This historic visit of Their Majesty the King and Queen from Thailand is something that Bhutan and the Bhutanese people should rejoice and cherish. High-level interactions have been a cornerstone of this relationship, with members of the royal families from both nations engaging in various visits. For us, what could we learn from Bhutan, who has initiated the GNH? I don't know whether Bhutan can offer anything like that, but we can certainly learn from Thailand, because Thailand, for example, His Majesty's policy of self-sufficiency, sufficiency economy, resonates very well with GNH. It's a people-centered development policy or development philosophy. So we can learn a lot from. These exchanges deepen ties and reinforce the commitment to mutual growth and partnership. The introduction of Drukgyal flights in 1989 was a transformative step, enabling better connectivity between Bhutan and Thailand. Oh, there's the A380 time. Nice. Educational opportunities, medical treatments, and cultural exchanges flourished, enriching the lives of the people. Besides the diplomatic relationship between the countries, it is very important to establish connections. For a landlocked country, I think the necessity of the aviation industry in general and the role played by Druk Air in particular in bringing the two countries together has been immense. Since we started our operations to Bangkok in 1989, we have not only been able to increase the number of tourists coming from Thailand, but also have been able to improve the people-to-people relationship in terms of educational visits from Bhutan to Thailand, in terms of medical referrals from Bhutan to Thailand, and also now the growing trend in religious tourism between the two countries. So besides trade and diplomatic relations, the aviation industry has been able to play a very important role in building the people-to-people relationship between the two kingdoms. One of the foundations of cooperation has been human resource development. Thailand has generously offered training slots and scholarships, allowing Bhutanese students to pursue their higher education dreams in some of Thailand's finest institutions. The college I went to is known for being the best business college in Thailand. So it was really hard for me to adjust at first, but I got a lot of exposure, I got a lot of new insight, and it was like starting my own business in real life. Also, the people here in Thailand, mostly taxi drivers, when they ask where I'm from, and then when I tell them I am from Bhutan, they speak highly of His Majesty and they speak highly of our country. Most of them really, really want to go to Bhutan, and they tell us really good things about Bhutan. If I'm asked to point out one substantive area of cooperation, I'm saying existing currently between the two kingdoms, it is human resource development and education. This major cooperation existing between the two kingdoms is not because of our diplomatic initiatives or something extra special assignments carried out by this embassy. This substantive human resource development and education cooperation exists because of the love and regards by the universities of Thailand and the people of Thailand to His Majesty the King. Today, we have little over 300 Bhutanese students studying in various Thai universities, all prestigious universities. All these are offered as a scholarship to His Majesty the King. So all these scholars here are under King's Scholar and Trongsa Ponlop Scholarship. Now, the greatest satisfaction for me as an ambassador of the Kingdom of Bhutan to Thailand is to see our youths in a very prestigious universities doing so well and representing our country. When they are here, they should represent as an ambassador of Bhutan to the different universities. And when they go back, they should carry these fond memories and serve our king, country, and the people for the opportunities they were being given. Symbols of this enduring friendship are immortalized in places like the Bhutan-Thailand Friendship Park, inaugurated in 2019 to commemorate 20 years of diplomatic relations. Having a great opportunity to witness her work. ค่ะ ท่านผู้มีเกียรติทุกท่านคะ ขอต้อนรับทุกท่านนะคะ เข้าสู่แฟชั่นโชว์เคสอีกครั้งหนึ่งนะคะ ซึ่ง ณ บัดนี้นะคะ In 2019, Bhutan and Thailand celebrated the 30th anniversary of their diplomatic relations through a series of vibrant events. This year is the 25th year of the establishment of the formal diplomatic relations. In recognition of that and in celebrating that happy occasion, the government of Bhutan has offered, for the first time ever in its history, a special Thailand-Bhutan friendship offer. The Bhutan-Thailand Friendship Drive exemplified the spirit of togetherness, further solidifying the bonds of friendship. Will you take up the market in Thailand? Not yet, but I think I would. In the near future, maybe. Yeah. All right. Thank you so much. Thank you very much. ขอเสียงปรบมือด้วยค่ะ Thank you. Hi, my name is Paki and I'm studying in Chiang Mai. So, my decision to pursue my studies in Thailand was deeply influenced by several family members who had studied here before. Their stories of academic growth, cultural immersion, and different experiences was one of the things that inspired me the most. And so far, student life in Thailand has been both transformative and enriching. Not even a day goes by without getting the opportunity to learn something new or different. And as for my personal journey, I have now learned to come out of my comfort zone and try new things and become more independent. So overall, I think it has been a journey of self-discovery, resilience, and endless learning. We are very excited of the royal visit, coming royal visit, and Druki has been playing a key role in the preparation for the royal visit. Paro being one of the most challenging airports to land, we are providing trainings and guidance to the Thai pilots, as well as giving them trainings in the simulator courses. And all these initial flights which are coming here as a preparatory flight, we are providing, beside providing the guide pilots, we are also providing all the ground supports for, like, marshalling, deplaning, planing, cleaning, and also the catering services. So Druki is excited, and moving forward, we will be playing a lot of support role to make this royal visit a success. As we journey forward, the relationship between Bhutan and Thailand continues to flourish, grounded in mutual respect, shared values, and a commitment to collaboration. His Majesty the King Vajiralongkorn, commonly, we people refer him as King Rama X, he has not made any state visit so far in his reign. So the visit to Bhutan is not only the first state visit by the King of Thailand to Bhutan, but also the first ever state visit of King Rama X abroad. His Majesty the King of Thailand could choose any country for his first state visit. But I think the answer lies in itself. That is the bonds between our two kings. So the upcoming state visit by Their Majesty to Bhutan from April 25 to 28 is more than just diplomatic occasion or ceremonial exchanges. This is a historic moment of monumental proportion between the relations between two countries. So I think all these relations, all these diplomatic initiatives, all these cooperations in different areas, all this could be summed up by saying that the King Rama X makes his first ever state visit to the Kingdom of Bhutan. Together, we look towards a future of peace, prosperity, and everlasting friendship. But what about the people of Thailand? Who is going to invite the people of Thailand? I request you, all of you, not just our brand ambassador, I request all of you to get as many people, as many of your clients to visit Bhutan this year and in subsequent years. Bonds of harmony, a vibrant friendship that continues to blossom through time. Bhutan Isuzu Motors informs its esteemed customer that they are taking part in construction fair organized by Construction Association of Bhutan starting from 25 to 28 April 2025. During this time, currently they are giving special offer on Isuzu flat deck and S-cab. For flat deck, already giving in special discounted price, they are giving free accessories of rain guard and free Thimphu delivery charge. For S-cab, they are offering 1 year comprehensive insurance and giving free accessories of either soft lid canvas cover or fog light. Kindly visit Changlimithang parking area. Offer is valid from 25 to 28 April only. Hurry up and grab the opportunity before it's too late. For bookings, contact 17884057 or 77764602 for Thimphu, and for Phuentsholing at 17980569 or email us at bhutanisuzu@gmail.com. The Ministry of Agriculture and Livestock informs the general public of a confirmed outbreak of African swine fever, ASF, in Rangitung village under Samphel Gewog, Chhukha Dzongkhag. The outbreak, affecting one farm with 11 pigs, was confirmed through the RT-PCR test on the 25th of April 2025. The public is urged to report any suspicious pig deaths, whether domestic or wild, immediately to the nearest livestock extension center or via the toll-free number 1244, Department of Livestock. The ministry once again requests the general public and hoteliers to refrain from illegal importation of pork and pork products and to report any suspected illegal imports immediately through the toll-free number 1555, Bhutan Food and Drug Authority. Anyone found violating this notification will be dealt with firmly in accordance with the relevant laws of the country. The Bhutan Broadcasting Service is pleased to re-announce the vacancies for one Human Resource Officer on contract and one Internal Auditor or Audit Manager on regular appointment. For Senior Human Resource Officer, applicants must hold a minimum of a bachelor's degree in human resources, business administration, or a related field. Additionally, candidates should have at least 8 years of progressive experience in HR in a similar role. For Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 6 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 30th April 2025 before 5 p.m. For further details or to view the terms of reference, please call 02 322 600 during office hours or visit our website at www.bbs.bt. Applicants who have already applied before are requested to reapply with updated documents. The Dzongkhag Administration in Paro, in collaboration with the Department of Human Settlement under the Ministry of Infrastructure and Transport, invites all land owners and residents of Tsongdu Gepte Local Area Plan and Bonde Local Area Plan to attend a public consultation meeting. Primary objective of the consultation meeting is to present and discuss the LAP's objective, scope of the work, and to gain insights on the issues faced by the public. Your participation in this is of utmost importance as they are working together to shape the future of the development of Paro. By actively engaging in this event, you can voice your concern, express your views, and seek clarification on any pertinent issue. For Tsongdu Gepte Local Area Plan, it will be held at Wangchang Gewog office on 29th of April from 9:30 a.m. to 12:30 p.m. For Bonde LAP, it will be held on 6th of May 2025 from 9:30 a.m. to 12:30 p.m. at Lungni Gewog office. Registration will start at 9 a.m. They look forward to an engaging public consultation meeting and thank you for your continued support and cooperation in making Paro a better place for all. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322 600 during office hours. User Guide for Educare Skill. If you have received technical assistance from the Educare Skills support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Telecom Limited invites e-tenders from small class contractors for the construction of 35-meter tower foundation and fencing at Bichkon under Tsirang Dzongkhag. E-tenders must be submitted online on 9th of May 2025 before noon, and it will be opened on the same day at 2:30 PM in the Central Regional Office in Gelephu. For details, please visit www.tender.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 8th of May 2025 during office hours. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.